ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཚར་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བཀའ་དབང་ཚུ་གནང་ཡོདཔ་ཨིན། ཏེ་བཀའ་དབང་ཞུ་བར་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཁྲི་ཕྲག་ལས་བཅད་དེ་སྦེ་འཛོམས་ནུག། ཏེ་དེ་དང་གཅིག་ཁར་ནངས་པ་སྐྱབས་རྗེ་མཆོག་གིས་མགོན་པོའི་ཚོགས་འཁོར་བསྐོར་གནང་ནི་གི་ལས་རིམ་འདུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་བཞི་གི་རིང་ལུ་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་འདི་ཁ་ཙ་གྲོལ་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེ་གིས་ད་རིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་འདི་ནང་ལུ་ཆུམ་དང་ཚྭ་དེ་ལས་ཚོགས་ཏོག་མར་ཁུ་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་དང་གཙང་རས་ཚུ་བརྩིས་ཏེ་སྦེ་དགོས་མཁོ་བའི་ཅ་རྣམ་གྱི་རིགས་ལྔ་གུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་མ་ཕོགཔ་སྦེ་བཟོ་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་ཅ་ཆས་དེ་ཚུ་གུ་ཡང་ཁྲལ་བཀལ་དགོ་པའི་གི་གྲོས་འདེབས་ཕུལ་ཡོད་རུང་ཚོགས་ཁང་གིས་རྒྱལ་ཡོངས་ཚོགས་འདུ་གི་ཧོངས་ལས་ཁྲལ་མ་ཕོགཔ་སྦེ་བཟོ་ནི་གི་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དེ་གུ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལས་ཅ་ཆས་དང་ཞབས་ཏོག་ཁྲལ་གྱི་ཚད་གཞི་དེ་བརྒྱ་ཆ་7ལས་5གུ་མར་ཕབ་འབད་ནི་གི་གྲོས་འདེབས་དེ་ལུ་ཡང་རྒྱབ་སྐྱོར་ཕུལ་ཡི། ཏེ་དཔྱད་ཡིག་དེ་དང་གྲོས་འདེབས་ཚུ་བསྐྱར་གྲོས་ཀྱི་དོན་ལས་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིན་མས། ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་གི་ནང་དོན་ཚུ་ཁྱབ་སྤེལ་བཏང་པ་ཅིན་ཉེས་ཁྲིམས་དམ་དམ་སྦེ་ར་བཀལ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་འདུ་ནང་ལམ་གོང་ཝང་ཅག་གི་འཐུས་མི་གིས་རྒྱལ་ཁབ་ནང་ཡོངས་འབྲེལ་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་གནད་དོན་ཚུ་ལུ་བཟོད་བསྲན་མེད་པའི་སྲིད་བྱུས་ཅིག་བརྩམ་དགོ་པའི་གི་གྲོས་འདུན་ཕུལ་ཡོདཔ་ཨིན། ཏེ་འཐུས་མི་དེ་གིས་ཞུ་མི་ནང་དེ་བཟུམ་གྱི་ནང་དོན་ཚུ་གིས་འབྲུག་པའི་ལམ་སྲོལ་གྱི་བརྩི་མཐོང་དང་མི་སྡེའི་བདེ་སྐྱིད་དེ་ལས་ན་གཞོན་ཚུ་གི་ཕན་བདེ་ལུ་གནོད་པ་སྦོམ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་གྲོས་འདུན་དེ་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན། གྲོས་འདུན་ཕུལ་བའི་སྐབས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ཚུ་ནང་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་ནང་དོན་ཚུ་ཁྱབ་སྤེལ་དང་སྤྱོད་ནི་ལས་སྔོན་འགོག་འབད་ནི་གི་དོན་ལུ་ཚོགས་ཁང་གིས་གཞུང་ལུ་བཟོད་བསྲན་མེད་པའི་སྲིད་བྱུས་བརྩམས་ཏེ་མགྱོགས་སུ་ཅིག་སྦེ་བསྟར་སྤྱོད་འབད་དགོ་པའི་གྲོས་འདེབས་ཕུལ་ནུག། ད་རུང་གྲོས་འདེབས་དེ་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཁྲིམས་ལུགས་བསྟར་སྤྱོད་ཀྱི་ལྕོགས་གྲུབ་དང་ཐོན་ཁུངས་ཡར་དྲག་བཏང་ནི་དེ་ལས་རྒྱལ་ཡོངས་ཀྱི་གནས་ཚད་ཁར་འཕྲུལ་རིག་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དོན་ལས་དགོས་མཁོ་དང་འཁྲིལ་ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དེ་འཕྲི་སྣོན་འབད་དགོ་པའི་སྐོར་ལས་ཡང་འཁོད་དེ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་གཅིག་མཐུན་དང་ཞི་བདེ་དེ་ལས་མི་སྡེ་གཅིག་མཐུན་ལུ་ཉེན་ཁ་ཆེ་བའི་བརྡ་དོན་ཚུ་ཁྱབ་སྤེལ་འབད་ནི་ལས་སྔོན་འགོག་འབད་ནི་གི་དོན་ལུ་གཞུང་གིས་འབྲེལ་ཡོད་ལས་སྡེ་དང་ཁྲིམས་ལུགས་བསྟར་སྤྱོད་འབད་མི་ཚུ་མཉམ་འབྲེལ་འབད་དགོ་པའི་གྲོས་འདེབས་ཡང་ཕུལ་ནུག། ད་རེས་ནངས་པ་ང་བཅས་ར་ཨང་ཅན་གྱི་རིམ་ལུགས་དང་མི་སྡེ་བརྡ་བརྒྱུད་དེ་ལས་གློག་རྒྱུན་སི་ཊི་རི་མིང་ཚུ་གི་ཐོག་ལས་འབད་འབདཝ་ད་ལུ་འདོད་པའི་གི་པར་བརྙན་པོར་ནོ་གྲ་ཕིག་ཀོན་ཊེནཊསི་དེ་བཟུམ་སྦེ་རྩུབ་སྤྱོད་དང་དམའ་ཕབ་ལ་སོགས་པ་གི་འབད་བཞག་ང་བཅས་ར་ཨན་ཨེ་ཐི་ཀལ་བརྡ་དོན་འདི་ཚུ་ཏེ་ཚབས་ཆེན་སྦེ་ར་ཏེ་ཁྱབ་སྤེལ་འགྱོ་མི་འདི་གིས་ཏེ་འབྲུག་གི་ལམ་སྲོལ་དང་ཀུན་སྤྱོད་ལུ་ཏེ་ཐོ་སྦོམ་སྦེ་ར་ཕོགཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་གིས་འབད་འབདཝ་ད་ལུ་ང་བཅས་རའི་ན་གཞོན་དང་མི་སྡེ་གི་བདེ་སྐྱིད་ལུ་ཏེ་གནོད་པ་སྦོམ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ནང་དོན་གྱི་བཅའ་ཡིག་དང་སྒྲིག་གཞི་2019ཅན་མའི་དོན་ཚན་གཉིས་པའི་ཡན་ལག་དོན་ཚན་བཞི་པའི་གསུམ་པ་དང་བཞི་པའི་བཞི་པ་གིས་འདོད་སྤྱོད་ཀྱི་རིགས་དང་དམར་སྟོན་འཁྲབ་སྟོན་གྱི་མཐོང་སྣང་ཚུ་བཀག་དམ་འབདཝ་ཨིན་མས། དེ་མ་ཚད་སྒྲིག་གཞི་དེ་ལུ་མ་གནས་མི་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། ཨིན་རུང་སྒྲིག་གཞི་ཚུ་བསྟར་སྤྱོད་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་དང་གཅིག་ཁར་འཐུས་མི་མང་ཤོས་ཅིག་གིས་ར་གྲོས་དོན་དེ་ལུ་རྒྱབ་སྐྱོར་ཕུལ་ནུག། ང་ར་གཞུང་ནང་ཕྱག་ཞུ་བའི་སྐབས་སུ་ལུ་འབྲུག་བརྡ་དོན་དང་བརྒྱུད་འབྲེལ་གྱི་དབང་འཛིན་གྱི་བཀོད་ཁྱབ་ཀྱི་འཐུས་མི་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལག་ལེན་འཐབ་ད་ལུ་མི་རློབས་མ་ལང་མི་གི་དཀའ་ངལ་ལས་སྦོམ་སྦེ་ར་ཡོད་པའི་གི་ཁུངས་སྦེ་གནམ་མེད་ས་མེད་གསུང་གྲོས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་ར་ཁྲིམས་འདི་ཚུ་ས་གོ་ལེ་ཤ་ཅིག་ནང་ར་ཁྲིམས་ལེ་ཤ་ཅིག་ནང་ར་ཏེ་ཚུད་དེ་ཡོད། ཡོད་དེ་ར་འབད་རུང་ར་ང་བཅས་ར་གི་ལག་ལེན་འདི་ཚུལ་མཐུན་ཏོག་ཏོ་སྦེ་མཛད་མ་ཚུགསཔ་ལས་བརྟེན་ཏེ་སྦེ་ལུས་ཡར་སོ་ནུག། ཏེ་ནཱ་ལས་མར་ང་བཅས་ར་ད་རེས་ཀྱི་གྲོས་དོན་འདི་ལུ་ང་བཅས་ར་ཚོགས་མང་གིས་རྒྱབ་སྐྱོར་ཕུལ་བའི་གི་ཐོག་ཁ་ལུ་ཏེ་མི་མ་ལང་མི་གི་ས་གོ་ནང་མི་འདི་ཚུ་བཏང་སྦེ་ཏེ་ནི་སྒྲིང་སྒྲི་སྦེ་ར་ལག་ལེན་འཐབ་དགོཔ་འདི་ཁག་ཆེ་ནི་ཨིན་པས། ཏེ་ཨ་ནི་བཟུམ་ཀོན་ཊེནཊ་འདི་ཚུ་བལྟཝ་ད་ཏེ་ང་བཅས་སློབ་ཕྲུག་འདི་ཚུ་ལུ་ཉེན་ཁ་འདི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ད་རིས་ནངས་པ་ད་སེག་ཤུ་ཨལ་ཨ་བིའུསི་ཨོན་ལའིན་སྦེ་ར་སེག་ཤུ་ཨལ་ཨ་བིའུསི་འདི་ཚུ་གི་ད་ལྟོ་ཀེ་སེསི་འདི་ཚུ་ཐོན་ཏེ་འདུག། གཅིག་གཅིག་ལུ་ད་རུང་ཁོང་བེལེཀ་མེལ་འདི་ཚུ་འབདཝ་མས། ཏེ་ང་བཅས་མཇུག་མཐའ་མཇུག་ང་བཅས་ཨ་ལུ་འདི་ཚུ་ཏེ་ཁོང་བིག་ཊི་མའིཛ་འབད་འགྱོཝ་མས་ཟེར་ཞུ་ནི། ཏེ་འདི་གི་ཐོག་ལས་ད་རུང་ཁོང་ར་སེམས་ཁམས་ཀྱི་ནད་གཞི་འདི་ཚུ་ཡང་མ་འདྲཝ་རེ་ཐོབ་མི་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་པོར་ནོ་གྲ་ཕིག་གི་ཀོན་ཊེནཊ་འདི་བལྟཝ་འདྲཝ་ཅིག་འབད་བ་ཅིན་འདི་ག་ཏེ་ཐོབ་པས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ང་བཅས་རྒྱལ་ཁབ་འདི་རྐུབ་བཙུགས་པའི་གི་རྒྱལ་ཁབ་ཆུང་ཀུ་ཅིག་མས་ཏེ་ལགས། མི་འབད་བ་ཅིན་མི་ལུ་འབུམ་བདུན་ལྷགཔ་མིན་ནུག་ལགས། ཏེ་ཨ་ནི་ཚུ་འདི་ཏེ་སྒོ་ཊེབ་ཀྱི་ཧོང་ཏོ་ལས་ཏེ་ཆུ་རྐ་ལས་བཅད་དོ་བཟུམ་སྦེ་ར་བཅད་ད་པ་ཅིན་ཏེ་འདི་གིས་མི་ཕན་ག་ཟེར་ཞུ་ནི་ཨིན་ལགས། རང་ལུ་དལ་དབང་དང་ཐོབ་དབང་རང་ལུ་ཡོདཔ་བཟུམ་ཅིག་ཏེ་ད་རུང་མི་ངོམ་གཞན་མི་ཚུ་ལས་ཏེ་དེ་གི་དལ་དབང་དང་ཐོབ་དབང་ཡོད་ཟེར་ཞུ་ནི་ཨིན་ལགས། རང་གི་དལ་དབང་དང་ཐོབ་དབང་དེ་ལུ་བརྟེན་ཏེ་གིས་སྦེ་གཞན་གྱི་དལ་དབང་དང་ཐོབ་དབང་དེ་ལུ་ཏེ་ཐོ་རྐྱབ་ནི་མེདཔ་ཅིག། དེ་ལུ་གནོད་སྐྱོན་བྱུང་ནི་མེདཔ་ཅིག། ཏེ་རང་གི་དལ་དབང་ལ་ཐོབ་དབང་ལ་བརྟེན་ཏེ་གིས་སྦེ་ཏེ་མ་བདེན་པའི་གི་གཏམ་དེ་བཟུམ་སྦེ་མ་རུང་བའི་གི་བྱ་སྤྱོད་ཏེ་དེ་སྦེ་འབད་དེ་གིས་སྦེ་ཏེ་གཞན་མི་གི་དལ་དབང་ལུ་ཏེ་ཐོ་རྐྱབ་སྟེ་གིས་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་གིས་ཕར་ལོགས་མི་གི་དལ་དབང་དང་རང་དབང་དེ་མེདཔ་བཟོཝ་ཨིན་པས་ཟེར། ཏེ་ཚོགས་དཔོན་གྱིས་གཞུང་ལུ་གནད་དོན་འདི་གི་ཐད་ཁར་དང་ལེན་མགྱོགས་སུ་ཅིག་སྦེ་འབད་དེ་དེ་གི་གྲུབ་འབྲས་ཚུ་གནམ་དགུན་གྱི་ཚོགས་ཐེངས་ནང་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་བཞི་པ་མཇུག་བསྡུ་མི་དང་བསྟུན་ཏེ་སྦེ་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་སྡེ་ཚན་འདི་ཚར་གཅིག་ར་མ་ཕམ་པར་ཡོདཔ་ལས་གནས་རིམ་དང་པ་ནང་ཚུད་དེ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་ཏེ་སྦེ་ཐིམ་ཕུག་སི་ཊི་ཨེཕ་སི་འདི་གནས་རིམ་དང་པ་དང་དེ་གི་འོག་ལས་ར་སྤ་རོ་ཨེཕ་སི་ཡོདཔ་ཨིན་མས། Dawan Tsering with the first shot of the game and the first goal of the game. སྐོར་ཐེངས་བཞི་པའི་ནང་གཟའ་མིག་དམར་གྱི་ཚེ་ལྕང་གླིང་མའི་ཐང་ནང་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་བསམ་རྩེ་ཨེཕ་སི་འདི་གོལ་7དང་ཀླད་ཀོར་སྦེ་ཕམ་བཏང་ནུག། ཏེ་ཐིམ་ཕུག་སི་ཊི་ཨེཕ་སི་གིས་ད་ལྟོ་ཚུན་ཚོད་གོལ་13བཙུགས་ཡོད་རུང་ཁོང་ལུ་གོལ་གཅིག་ལས་བརྒལ་བཙུགས་མ་བཅུགཔ་ཨིན་མས། དེ་ལས་གཟའ་ཉིམ་གྱི་ཚེ་འོ་ཆུ་གི་རྩེད་ཐང་ནང་རྩེད་འགྲན་འབད་བའི་སྐབས་སྤ་རོ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་2སྦེ་རྒྱལ་ཡོདཔ་ཨིན་མས། ཏེ་སྤ་རོ་ཨེཕ་སི་གིས་ཡོངས་བསྡོམས་ལུ་གོལ་14བཙུགས་ཡོད་རུང་ཁོང་ལུ་གོལ་3བཙུགས་ཏེ་ཡོདཔ་ལས་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་བར་ན་གོལ་1 གི་ཁྱད་པར་ཡོདཔ་ཨིན་མས། དེ་དང་གཅིག་ཁར་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་འདི་གནས་རིམ་གསུམ་པའི་ནང་ཡོདཔ་ད་གཟའ་ཟླཝ་གི་ཚེ་ལྕང་གླིང་མའི་ཐང་ནང་རྩེད་འགྲན་འབད་བའི་སྐབས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་1 སྦེ་ཕམ་སོང་ནུག། ཨིན་རུང་ཁ་ཙ་སྐོར་ཐེངས་ལྔ་པའི་ནང་རྩི་རང་ཨེཕ་སི་དང་རྩེད་འགྲན་འབད་བའི་སྐབས་གོལ་4 དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་RTC་FC་གིས་RTC་གི་རྩེད་ཐང་ནང་བསྟན་སྲུང་FC་འདི་གོལ་3་དང་ཀླད་ཀོར་སྦེ་ཕམ་བཏང་བའི་ཤུལ་མ་སྐུགས་7་ཐོབ་སྟེ་གནས་རིམ་བཞི་པ་ནང་ཚུད་དེ་འདུག། དེ་བཟུམ་སྦེ་BFF་ཨེ་ཀེ་ཌེ་མི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་རྒྱལ་ཡོད་རུང་རྩེད་འགྲན་ཁག་གཉིས་འགྲན་གྲྭ་དང་གཅིག་ཕམ་པའི་ཤུལ་མ་སྐུགས་5་ཐོབ་སྟེ་གནས་རིམ་ལྔ་པའི་ནང་ཡོདཔ་ཨིན་མས། ཏེ་Southern City་FC་དང་བསམ་རྩེ་FC་གིས་སྐུགས་4་རེ་ཐོབ་སྟེ་ཡོད་རུང་བསམ་རྩེ་FC་ལུ་གོལ་14་བཙུགས་ཏེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ལས་རྩི་རང་FC་གིས་སྐུགས་2་ཐོབ་སྟེ་གནས་རིམ་བརྒྱད་པའི་ནང་ཡོདཔ་ད་ཨོ་རྒྱན་ཨེ་ཀེ་ཌེ་མི་FC་གིས་སྐུགས་1་ཐོབ་སྟེ་གནས་རིམ་དགུ་པའི་ནང་ཚུད་དེ་འདུག། ཏེ་བསྟན་སྲུང་FC་གིས་ད་ལྟོ་ཚུན་ཚོད་སྐུགས་1་ཡང་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་མགོན་པོའི་སྟོང་ཚོགས་ཕུལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་འབྲུ་ནོར་དང་ས་གཞི་ཕྱི་ཁར་འཚོང་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་ཤུན་པའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་ཇ་ཕུལ་ནི་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མའི་ཆུ་ཚོད་2་དང་སྐར་མ་25་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་4་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337་ཀླད་ཀོར་དང་343434 དེ་ལས་ཐད་ཀར་ཨང་50003 ནང་ལུ་འབྲེལ་བ་འཐབ་གནང་ཟེར་མས། BYD་Atto་3་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་173003697་དང་བདག་སྐྱོང་ལས་རོགསཔ་དང་གཅིག་ཁར་177553་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10་ལས་12་ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14་ལས་16་ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18་དང་19་ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23་དང་24་ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། མ་གཞི་ལས་རིམ་གཟིགས་མི་ཚུ་གིས་མ་གཞི་གསལ་བོ་སྦེ་ར་མཁྱེན་ལགས། ད་རེས་སྤྱི་ཚོགས་བཞི་པའི་གི་ཚོགས་བཞུགས་ཚོགས་པའི་སྒང་ར་ཡོད་ཟེར། ད་རྒྱལ་ཡོངས་ཚོགས་སྡེ་གི་ཨིན་པ་ཅིན་ཚོགས་ཐེངས་35་པ་འདི་ད་རེས་ཤུལ་ལང་པའི་སྒང་ར་ཡོད་ཟེར། དེ་ནང་ལུ་ང་བཅས་མི་སེར་ལུ་ཕན་ཐོགས་པའི་གི་གྲོས་གཞི་རྒྱལ་ཁབ་ལུ་ཕན་ཐོགས་པའི་གི་གྲོས་གཞི་ཁྲིམས་བཟོ་གི་དཔྱད་ཡིག་ཚུ་ལེ་ཤ་གསུང་གྲོས་གནང་བའི་གི་ནང་ལས་གཅིག་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་བསྐྱར་ཞིབ་ཀྱི་གནད་དོན་ཁག་བཞི་ཏེ་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། བསྐྱར་ཞིབ་ཚུ་མ་བཏུབ་བཏུབ་སྦེ་འབད། གྲོས་འདེབས་ཚུ་ཡང་མ་བཏུབ་བཏུབ་སྦེ་བཀོད་དེ་གིས་སྦེ་ཞིབ་ཆ་ར་གྲོས་ཆོད་བཏོན་ཏེ་གིས་སྦེ་ཡོད་ཟེར། ད་གྲོས་ཆོད་ཟེར་རུང་བཅུད་འདི་གྲོས་འདེབས་འདི་ཨིན་པས་ཟེར། དེ་བཞིན་ང་བཅས་ཀྱིས་གོ་སྐབས་ཅིག་ཐོབ་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ངོ་སྤྲོད་ཕུལ་བའི་ཉིནམ་ལས་གྲོས་བསྡུར་འབད་དགོཔ་ཅིག་ཨིན་ལགས། ཨིན་རུང་གྲོས་བསྡུར་འབད་བའི་གི་རང་དབང་མ་ཤར་ཟེར། ལམ་ལུགས་ཚུ་ཐེམ་ཐད་ཁར་ལས་ཕར་ཡོདཔ་ལས་བརྟེན་ཏེ་གིས་སྦེ་ལམ་ལུགས་ལུ་གནས་དགོཔ་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་གྲོས་ཆོད་གྲུབ་སྟེ་ཡོད་མི་གི་བསྐྱར་ཞིབ་ཀྱི་སྙན་ཞུ་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གྱི་གནས་སྟངས་གུ་བསྐྱར་ཞིབ་འབད་དེ་ཡོད་མི་འདི་ཨིན་པས་ཟེར། ད་བསྐྱར་ཞིབ་དེ་སྦེ་འབད་མི་འདི་ཨིན་པ་ཅིན་རྒྱལ་ཡོངས་ཚོགས་སྡེ་གི་གཞུང་དཔལ་འབྱོར་ལས་དོན་ཚོགས་ཆུང་གིས་གནང་གནངམ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གི་སྐུ་མགྲོན་ཡང་ནཱ་དཔལ་འབྱོར་ལས་དོན་ཚོགས་ཆུང་ནང་ལས་དང་པ་ར་ནཱ་ཁྲི་འཛིན་ནང་འཐུས་མི་གསུམ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ཁོང་ར་གསུམ་ད་ལྟོ་སྐབས་སུ་བབ་པ་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་ཨིན། ནཱ་ཁྲི་འཛིན་འདི་ཨིན་པ་ཅིན་ཁོ་ར་བསམ་གྲུབ་ལྗོངས་མཁར་གྱི་ཆེ་བསྟོད་ཅན་གྱི་འཐུས་མི་ཨིན་ཟེར། དེ་བཟུམ་སྦེ་ར་ཁྲི་འཛིན་ནང་ཨིན་པ་ཅིན་ ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་ཏེ་འཐུས་མི་ཨིན་པ་ཅིན་པདྨ་དགའ་ཚལ་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་གསུམ་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་སྤྱིར་བཏང་གི་དྲི་བ་རེ་རེ་འགོ་བཙུགས་པའི་ཤུལ་ད་རེས་ང་བཅས་མི་མང་ལུ་ཕན་ཐོགས་ཟེར་རུང་གྲོས་འདེབས་འདི་འོང་ནི་མས་ཟེར། གྲོས་འདེབས་འདི་ལག་ལེན་འཐབ་སྦེ་སྦེ་བསྟར་སྤྱོད་འབད་ཚུགསཔ་ཅིག་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཀྱིས་ང་བཅས་མི་སེར་ལུ་ཕན་ཐོགས་ནི་མས་ཟེར། སྤྱིར་བཏང་གི་གྲོས་འདེབས་གུ་མ་ཞུ་བའི་གི་ཧེ་མ་སྤྱིར་བཏང་གི་དྲི་བ་རེ་རེ་ཞུ་བའི་ཤུལ་དེ་སྦེ་འགོ་བཙུགས་གེ་ཟེར། དང་པ་ར་ནཱ་ཚོགས་ཆུང་གི་ཁྲི་འཛིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་ལོ་ལྔ་གི་འཆར་གཞི་ད་རེས་འབད་བ་ཅིན་འཆར་གཞི་13པ་འདི་ཨིན་ཟེར། ད་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་རེ་གནང་འབདཝ་ད་དང་པ་ར་གཞུང་གི་གཙོ་རིམ་ནང་ལུ་འཆར་གཞི་གི་རིམ་པ་ནང་ག་དེ་སྦེ་ཚུད་དེ་ཡོད་ག་ལུ་ཡང་རག་ལས་ནི་ཨིན་པས་ཟེར། དེ་གི་གྲུབ་འབྲས་ཐོན་དགོ། ཨ་ནི་འབདཝ་ད་འཆར་གཞི་13པའི་གི་ནང་འབད་རུང་འདྲ། ད་རེས་གཞུང་གི་ཞལ་བཞུགས་པའི་གཞུང་གི་ཁས་བླངས་ནང་འབད་རུང་འདྲ། ལྟ་བཤལ་གྱི་གཙོ་རིམ་ལྟ་བཤལ་གྱི་འཆར་གཞི་ལས་རིམ་ཚུ་ག་དེ་སྦེ་ར་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། འབྲུག་མི་ཡོངས་དང་ཏེ་ང་བཅས་མི་སེར་ད་འབྲུག་རྒྱལ་ཁབ་ནང་བཞུགས་མི་དང་ཕྱི་རྒྱལ་ལས་ཕར་བཞུགས་མི་ད་རེས་ཏེ་རྒྱང་བསྒྲགས་ལས་འཛིན་སྙན་གསན་གནང་མི་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལུ་ཕུན་ཚོགས་ཆེ་དྲགས་ཡང་ད་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རེས་ང་བཅས་གོ་སྐབས་ཨ་ནི་བཟུམ་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་ལྷག་པར་དུ་དམིགས་བསལ་དུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཚོགས་ཆུང་ལེ་ཤ་ཡོད་པས་ཟེར་ཞུ་ནི་ལགས། ཡོད་པའི་གི་ནང་ལས་ང་བཅས་དཔལ་འབྱོར་ལས་དོན་ཚོགས་ཆུང་ཟེར་དེ་ནང་ལུ་ང་བཅས་ཏེ་འཐུས་མི་དག་པ་ཅིག་དེ་སྦེ་ཡོད་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཁ་ཐུག་ལས་ཏེ་ནཱ་གིས་ཐད་ཀར་གསུངས་དོ་བཟུམ་སྦེ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལོ་ལྔའི་འཆར་གཞི་1961ལས་འགོ་བཙུགས་འབདཝ་ད་ལུ་ད་རེས་འབདཝ་ད་ལུ་འཆར་གཞི་13པ་ཏེ་ཨ་ནི་སྦེ་གནང་མི་ག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནང་བའི་གི་དུས་ནམ་ལུ་ཏེ་ང་བཅས་ཀྱི་ཏེ་ཚོགས་ཆུང་ཁ་ཐུག་ལས་འབད་རུང་ཏེ་ང་བཅས་ཏེ་འཐུས་མི་ཡོངས་ཀྱིས་ཏེ་ང་བཅས་ར་ཞལ་འཛོམས་ཚོགས་རྒྱལ་ཁབ་གནས་སྟངས་འདི་ཚུ་བསྐྱར་ཞིབ་འདི་ཚུ་ང་བཅས་ཚོགས་ཁང་གིས་འབད་དོ་ཨིན་ཟེར་ཞུ་ནི་ཨིན་ལགས། ཏེ་འབད་བའི་གི་དུས་ནམ་ལུ་ད་ལེ་ཤ་ཡོད་པའི་ནང་ལས་ཅིག་ད་རེས་ང་བཅས་ཁག་ཆེཝ་ཅིག་འདི་ཏེ་ལྟ་བཤལ་གྱི་གནས་སྟངས་འདི་ཏེ་བསྐྱར་ཞིབ་འདི་འབད་དགོཔ་འདི་ང་བཅས་ཐུགས་ཐག་དེ་སྦེ་བཅད་སོང་ཡི་ཟེར་ཞུ་ནི་ལགས། ཐུགས་ཐག་དེ་སྦེ་བཅད་སོང་བའི་གི་ཤུལ་ལུ་ཏེ་དམིགས་དོན་ངོ་མ་འདི་ར་ང་བཅས་ལྟ་བའི་སྒང་ལས་ཏེ་འཆར་གཞི་ཨམ་འདི་ལུ་ག་དེ་སྦེ་ཡོདཔ་ཨིན་ན་ཟེར་ད་ནཱ་ལས་ཕར་གྱི་ལོ་ལྔ་གི་ནང་འཁོད་ནང་ལུ་ཏེ་ད་རེས་ཀྱི་ད་རུང་ཏེ་ཁྱད་ཆོས་བཟང་པོ་ཅིག་ཏེ་ང་བཅས་ར་ད་འཆར་གཞི་13ནང་ལུ་ག་དེ་སྦེ་ཨིནམ་ཟེར་བ་ཅིན་འཆར་གཞི་13ཙམ་ཅིག་མེན་ལགས། ནཱ་ལས་ཕར་ད་ལོ་10གྱི་ནང་འཁོད་དུ་ག་ར་བཙུགས་ཏེ་ཡོད་པས་ཟེར་ཞུ་ནི་ལགས། ཨ་ནི་གི་ཁྱད་ཆོས་བཟང་མ་རབས་ཅིག་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལོ་ལྔའི་ནང་ལུ་ཚར་རེ་ཚར་རེ་ཙམ་ཅིག་འཆར་གཞི་བརྩམས། དེ་ལས་ཏེ་ལོ་ལྔ་མཇུག་བསྡུ་རནམ་ད་ལོ་བཞིའི་ནང་ལས་ཕར་འགོ་བཙུགས་སྦེ་ད་རུང་ཏེ་ཤུལ་མམ་གྱི་ལོ་ལྔའི་ནང་ལུ་འཆར་གཞི་དེ་སྦེ་བརྩམས་ཨིན་ལགས། ད་རེས་ཀྱི་ནང་སྦེ་ལོ་10ནང་ལུ་ཏེ་ཁལ་32ཚུན་ཚོད་ཀྱི་ནང་ལུ་དེ་སྦེ་འཆར་གཞི་ཡོད་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་དོན་ཚན་ནང་ལས་དོན་ཚན་ཁག་མ་འདྲཝ་ནང་ལུ་དཔལ་འབྱོར་གྱི་ཡུན་བརྟན་གོང་འཕེལ་བཏང་ཐབས་ལུ་ཏེ་གཅིག་འདི་ལྟ་བཤལ་འདི་ར་ངོས་འཛིན་འབད་དེ་གིས་ཏེ་འཆར་གཞི་13ནང་དེ་སྦེ་འདུག་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་ནང་ཡང་ང་བཅས་ཏེ་འཆར་གཞི་13གྱི་གསུང་གྲོས་ཕུལཝ་ད་ཡང་ཏེ་ང་བཅས་དཔལ་འབྱོར་ལས་དོན་ཚོགས་ཆུང་ར་ཕུལ་ཡར་ཕུལ་ཞུ་ནི་ལགས། ཕུལ་བའི་དུས་ནམ་ལུ་ང་ར་ཡང་ཁྲི་འཛིན་སྦེ་དེ་སྒང་ལུ་ཡོད་པ་ལས་བརྟེན་ཏེ་གིས་སྦེ་ད་ཁ་གསལ་ཧུན་གསལ་སྦེ་ང་བཅས་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་བལྟཝ་ད་ལུ་ལྟ་བཤལ་གྱི་གནས་སྟངས་འདི་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་སྦེ་ང་བཅས་ཁ་ཐུག་ལས་དེ་སྦེ་ཏེ་འབྲེལ་མཐུད་ང་བཅས་ཏེ་ཞལ་འཛོམས་ཚོགས་པའི་ཐོག་དེ་སྦེ་བྱུང་ཅི་ཟེར་ཞུ་ནི་ལགས། ཏེ་བྱུང་བའི་གི་ཤུལ་ལུ་ཏེ་ད་རེས་འབདཝ་ད་ལུ་ང་བཅས་ཏེ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཏེ་ལྷག་པར་དུ་ང་བཅས་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ད་རེས་ཀྱི་ཚོགས་ཐེངས་35པའི་ནང་ལུ་ཏེ་ཡོངས་རྫོགས་ཀྱི་བསྐྱར་ཞིབ་སྙན་ཞུ་འདི་ལྟ་བཤལ་གྱི་གནས་སྟངས་རྒྱལ་ཁབ་ནང་ལུ་ག་དེ་སྦེ་འདུག་ག་ཟེར་མི་འདི་ང་བཅས་ཡར་ཕུལ། ཏེ་ཕུལ་བའི་གི་དུས་ནམ་ལུ་ང་བཅས་ད་འབྲུག་རྒྱལ་བཞི་པ་གིས་ཏེ་གསལ་སྒྲོག་གི་ལས་གསུངས་དོ་བཟུམ་སྦེ་ར་ཏེ་ཕྱི་རུ་སྲིད་བྱུས་ངོ་མ་ངོ་མ་གཞི་རྩ་འདི་ཏེ་ཤིང་འབད་བ་ཅིན་ད་ཤིང་ཀ་ཆེན་སྦོམ་བཟུམ་སྦེ་ང་བཅས་ཁྱིམ་འབད་བ་ཅིན་ཀ་ཆེན་སྦོམ་བཟུམ་སྦེ་ཨ་ནི་དོན་གྱི་སྙིང་པོ་ནང་ན་གི་གཙོ་བོ་འདི་ར་ཏེ་ཨ་ནི་རིན་ཐང་ཆེ་བ་དང་གྱངས་ཁ་ཉུང་བ་ཟེར་སླབ་མི་ཨ་ནི་ཐོག་ཁ་ལས་སྦེ་ཡུན་བརྟན་གོང་འཕེལ་ལགས་གཏང་དགོ་པས་ཟེར་ང་བཅས་དེ་སྦེ་ཏེ་བཅའ་ཐོག་བྱུང་ཡི་ཟེར་ཞུ་ནི་ལགས། ཨ་ནི་བྱུང་མི་ཤུལ་ལས་ཡར་ལས་བཀའ་སློབ་གསེར་ཕྲེང་གི་གནང་མི་འདི་གནམ་མེད་ས་མེད་མ་འོངས་ངེས་འབྱུང་ཅན་གྱི་ཏེ་བཀའ་སློབ་འདི་ར་ཨིན་མས་ཟེར་ཐུགས་བསམ་བཞེས་སྦེ་ང་བཅས་དེ་སྦེ་ཏེ་གྲོས་ཐག་ཆོད་སྦེ་ང་བཅས་ཁ་ཐུག་ལས་དེ་སྦེ་ཏེ་ངོས་ལེན་འབད་དེ་གིས་སྦེ་ཏེ་ཐད་རི་བ་རི་ཨིན་མས་ཟེར་ཞུ། ང་བཅས་དེ་སྦེ་མནོ་བསམ་བཏང་། ཏེ་ནཱ་ལས་ཕར་ད་ང་བཅས་ཀྱིས་བསྐྱར་ཞིབ་འབད་བའི་དུས་ནམ་ལུ་ཡང་ཏེ་མ་པ་1974ལུ་ཏེ་ལྟ་བཤལ་འགོ་དང་པ་ང་བཅས་ནཱ་ལུ་ཏེ་མི་འབད་བ་ཅིན་ཏེ་གྱངས་ཁ་འབད་བ་ཅིན་ཏེ་སྤྱི་ལེ་283ནང་མཇལ་ནུག་ཟེར་ཞུ་ནི་ལགས། ཏེ་ད་རེས་ཀྱི་གནས་སྟངས་ད་ལྟོ་2024གི་ང་བཅས་རྩིས་ཁྲ་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་རྩིས་ཁྲ་དང་འཁྲིལ་འབདཝ་ད་ལུ་ཏེ་14565གུ་ཏེ་ལྷོད་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་དམིགས་གཏད་ཡང་ཏེ་འཆར་གཞི་13པ་ལས་ལེན་ཏེ་གིས་སྦེ་ཏེ་ནཱ་ལས་ཕར་ད་ང་བཅས་ད་ལྷན་ཁག་དང་ལས་སྡེ་ནང་ལུ་རོགས་ཕྱག་ལཱ་གནངམ་ད་གི་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ལྟ་བཤལ་གྱི་ནང་ལུ་ག་དེ་སྦེ་ར་འདི་རྐྱབ་ཚུགས་པས། ག་དེ་སྦེ་ར་ཏེ་ལེགས་བཅོས་འབད་དེ་གིས་ཡང་སྒྲིག་ཁམས་སྒྲིག་དོ་བཟུམ་སྦེ་འབད་ཚུགས་པས་ག། དེ་ཕར་བསྟར་སྤྱོད་འབདཝ་ད་ལུ་འདི་ཁེ་ཕན་འབྱུང་ནུག་ག་ཟེར་ཨ་ནི་འདི་ཚུ་བསྟར་སྤྱོད་འབདཝ་ཨིན་ལགས། དེ་རྐྱངམ་ཅིག་མེན་ལགས། དེ་ལས་ང་བཅས་ད་ལུང་ཕྱོགས་ནང་ལུ་ཏེ་འདྲ་མཉམ་འདི་ཚུ་ག་དེ་སྦེ་འདུག་ག། ལྟ་བཤལ་གྱི་ཁེ་ཕན་འདི་ཚུ་འབྱུང་སྟེ་འདུག་ག་མིན་འདུག་ག། ཏེ་ལཱ་གཡོག་གི་གནས་སྟངས་འདི་ཚུ་ག་དེ་སྦེ་འདུག་ག། འདི་ག་ར་ང་བཅས་བསྐྱར་ཞིབ་འབད་དེ་གིས་ད་རེས་ཚོགས་ཁང་ནང་ལུ་ཕུལ་ཡི་ཟེར་ཞུ་ནི་ལགས། ད་མ་འཕྲོ་མཐུད་དེ་གིས་སྦེ་ང་གྲོས་འདེབས་ནང་ལུ་གོ་སྐབས་ཕུལ་གེ་ཟེར། ད་ལྟོ་གི་ནཱ་ཁྲི་འཛིན་གྱི་འཕྲོ་ནེམ་འདི་གིས་སྦེ་ང་ཁྲི་འཛིན་འོགམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ཁྲི་འཛིན་གྱི་བཅུད་འདི་ ལྟ་བཤལ་གྱི་དམིགས་ཡུལ་ར་བཟང་སྟེ་གིས་དེ་དང་བསྟུན་ཏེ་སྦེ་གི་གོང་འཕེལ་འགྱུར་བ་ཚུ་ཡང་མ་བཏུབ་བཏུབ་སྦེ་ཐལ་ཏེ་གིས་སྦེ་འདུག་ཟེར་དེ་གསུངམ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་དུས་ནཱ་ལས་ཕར་འབད་རུང་དམིགས་ཡུལ་འདི་གཞན་དང་མ་འདྲཝ་ཅིག་འདུག་ཟེར། ལྟ་བཤལ་ལས་ཁུངས་ཀྱིས་འབད་རུང་ལོ་ངོ་10་ཐམ་གྱི་འཆར་གཞི་ཨམ་ཅིག་ཟིན་བྲིས་འཐབ་གནང་ཡི། འཆར་གཞི་བཅུ་གསུམ་པའི་གི་དམིགས་ཡུལ་གཞུང་གི་གཙོ་རིམ་ཚུ་ནང་ཡང་མ་བཏུབ་བཏུབ་སྦེ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཞུང་གི་གཙོ་རིམ་འཆར་གཞི་གི་དམིགས་ཡུལ་མི་ག་ཅི་ར་བཟང་སྟེ་གིས་སྦེ་འབད་རུང་རང་གིས་གནང་མི་གི་བསྐྱར་ཞིབ་ཀྱི་གྲུབ་འབྲས་ཅིག་ཐོན་དགོ། རང་གིས་གནང་མི་གི་བསྐྱར་ཞིབ་འདི་འཆར་གཞི་དང་གཙོ་རིམ་དང་འཁྲིལ་ཏེ་འགྱོ་ག་མ་འགྱོ་ག་ལུ་རག་ལས་ནི་ཨིན་པས་ཟེར། ད་རིས་གསུང་གྲོས་ཀྱི་རིམ་པ་ཚུ་མཇུག་བསྡུ་གྲོས་ཆོད་བཏོན་དགོཔ་བཏོན་སྦེ་གྲོས་འདེབས་ཁག་བདུན་སྦེ་ཏེ་མཐའ་དཔྱད་འདི་འདི་ཨིན་པས་ཟེར། ཨ་ནི་འབདཝ་ད་འདི་གྲོས་འདེབས་ཀྱི་བཅུད་ཐོན་ནི་གི་དོན་ལུ་ང་བཅས་ཀྱིས་ཕུལ་མི་གི་བསྐྱར་ཞིབ་ཀྱི་སྙན་ཞུ་འདི་གཙོ་རིམ་འཆར་གཞི་གི་རིམ་པ་ཚུ་དང་མཐུན་ཏོག་ཏོ་སྦེ་ཡོད་ཟེར་མི་ཅིག་ཁྲི་འཛིན་འོགམ་གིས་ག་ཅི་གསུང་ནི་ཡོད་ག་ཟེར། ལགས། བཀའ་དྲིན་ཆེ་ལགས། འགོ་དང་པ་ར་འབྲུག་རྒྱང་བསྒྲགས་ཀྱི་གོ་སྐབས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་འདི་ནང་དོན་ཉིད་ལས་དཔལ་འབྱོར་ལས་དོན་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ལྟ་བཤལ་གྱི་ཏེ་ད་ཞིབ་འཚོལ་འདི་ཚུ་འབད་འབདཝ་ད་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལན་མ་ཞུ་བའི་གི་སྔོན་མ་ད་ད་ལྟོ་ང་ར་གི་ནཱ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཁག་ཆེཝ་གནམ་མེད་ས་མེད་རྒྱལ་ཡོངས་ཀྱི་ཁག་ཆེཝ་ལུ་ཏེ་མཇལ་ཏེ་གིས་སྦེ་ཏེ་ང་བཅས་འདི་ནང་ལུ་ཏེ་ལོ་གཅིག་དེ་ཅིག་ཡར་སོང་ཡི་ལགས། དེ་གི་བསྐྱར་ཞིབ་འབད་དེ་གིས་སྦེ་ཏེ་ན་ཧིང་ལས་ར་ཏེ་ང་བཅས་ར་གི་ཚོགས་ཐེངས་34་པའི་གི་ནང་ལུ་ར་ཏེ་བར་མཚམས་ཀྱི་སྙན་ཞུ་ཅིག་ཞུ་སྦེ་ཏེ་ད་ལྟོ་གི་ཏེ་ཡོངས་རྫོགས་འདི་ད་ལྟོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཅིག་ང་བཅས་ར་གི་གྲོས་འདེབས་འདི་ཕུལ་བའི་གི་སྐབས་ལུ་ཏེ་དུས་ཚོད་འདི་གནམ་མེད་ས་མེད་འགོར་མས་ཟེར་ཞུ་ནི་ཨིན་ལགས། ད་ལོ་གཅིག་འགོར་མི་འདི་ང་བཅས་ར་གི་རྫོང་ཁག་ཐེམ་ཐད་ཁར་ལས་རྒེད་འོག་གི་མི་སེར་ཡོངས་དང་གཅིག་ཁར་ལུ་གསུང་གྲོས་ཕུལ་བསྟུན་གྲོས་འབད་བར་ན་བཙུགས་ཏེ་གིས་སྦེ་ལུང་ཕྱོགས་དབྱེ་བ་ཁག་ལས་ཕར་ག་དེ་སྦེ་སྟབས་བདེཝ་མ་བདེཝ་འདི་ཚུ་ཡོད་ག་ག་ར་ཁོང་དང་གཅིག་ཁར་བསྟུན་གྲོས་འབད་ནི་གི་ཏེ་གནམ་མེད་ས་མེད་ཁག་ཆེ་དྲགས། གྲོས་འདེབས་འདི་ཏེ་དག་པ་ཅིག་ཡོད་ལགས། ང་བཅས་ཨ་ནེམ་ཅིག་ཁར་ལུ་བཅུད་བསྡུ་སྟེ་གིས་ལྷོད་ཚུགསཔ་ད་ལུ་ཏེ་དུས་ཚོད་མང་རབས་ཅིག་འགོར་མས་ཟེར་ཁག་ཆེཝ་འདུག་ཟེར། ཨིན་དེ་གིས་ར་འབད་རུང་ཏེ་ང་བཅས་ཀྱིས་གཞི་འདི་ལུ་བཞག་དགོ་མི་འདི་དང་པ་དང་པ་ར་ང་བཅས་ནཱ་ད་ཅི་ཞུ་དོ་བཟུམ་སྦེ་ར་ལྟ་བཤལ་གྱི་ནང་ལུ་ད་སྲིད་བྱུས་ལམ་ལུགས་འདི་ཚུ་ཨ་ཙི་རེ་སོར་འབདཝ་ད་ལུ་ད་སྔོན་མ་ང་བཅས་ར་གི་ལྟ་བཤལ་གྱི་བསྡུ་ལེན་གྱི་ཁྲལ་འདུག། ཏེ་སྒྲིག་གཞི་འདི་ཚུ་འདུག། འདི་ནང་ལུ་མ་པ་རོགས་གཞུང་ག་བྱོན་ཏེ་གིས་ར་འབད་རུང་ལེགས་ཤོམ་སྦེ་གནང་སྟེ་གིས་ཨིན་པས། ཨིན་དེ་གིས་འབད་རུང་ལེགས་བཅོས་ཨ་ཙི་རེ་འབད་དགོ་པ་ཅིན་མི་སེར་གྱི་བསམ་འཆར་འདི་བསྡུ་ལེན་འབད་དེ་གིས་སྦེ་ཏེ་བར་ན་བཙུགས་ཏེ་གིས་སྦེ་ང་བཅས་གྲོས་བསྟུན་ཞལ་འཛོམས་མང་རབས་ཅིག་འབད་ཡི་ལགས། ཏེ་གྲོས་བསྟུན་ཞལ་འཛོམས་རྫོང་ཁག་འབད་བ་ཅིན་ཐེམ་ཐད་ཁར་ལས་ཤར་ཕྱོགས་དབུས་ཕྱོགས་ག་ཏེ་ཡང་འབད་ཡི་ཟེར་ཞུ་ནི་སྦེ། དེ་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་ད་ལྟོ་ནཱ་གིས་གསུངས་ཏེ་བཅུད་ཅིག་ངོ་མ་བསྡུ་སྟེ་གིས་སྦེ་ཏེ་ག་དེ་སྦེ་ཅིག་འཚམས་ག་ག་དེ་སྦེ་འབད་བ་ཅིན་དྲག་ག་དུས་ཀྱི་མཐར་ཕྱིན་སྦེ་འོང་ག་ཟེར་བའི་གི་ཚིག་བཟུམ་ཅིག་སྦེ་གསུངས་ཏེ། ད་ང་བཅས་ཀྱི་ཁ་ཐུག་ལས་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་ཁོང་ལུ་ལས་སྡེ་ལས་ཁུངས་ལྷན་ཁག་གཞུང་ལུ་ང་བཅས་ཀྱིས་སྤྲོད་པའི་གི་ནམ་དུས་ནང་ལུ་ཏེ་ཕར་ལས་ཚུར་དང་ལེན་སྙན་ཞུ་གི་ནང་ལུ་ང་བཅས་རེ་རེ་བཞིན་དུ་སྦེ་དམིགས་པ་འདི་དོན་དག་འདི་འགྲུབ་ཅི་ག་ཟེར། ཏེ་ཤུལ་མམ་གྱི་ཏེ་ཚོགས་ཐེངས་36་པ་གི་ནང་ལུ་ང་བཅས་ཀྱི་དང་ལེན་གྱི་སྙན་ཞུ་ནང་ལུ་གཞུང་ལས་རེ་རེ་བཞིན་དུ་སྦེ་ལེན་ནི་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བསྐྱར་ཞིབ་གནང་གནང་བའི་གི་གྲུབ་འབྲས་མ་བཏུབ་བཏུབ་སྦེ་ཡོད་ཟེར། འོང་ཡང་འོང་དགོ། འདི་ཡོངས་སུ་རྫོགས་པའི་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་མཉམ་འབྲེལ་འབད་བའི་གི་བསྐྱར་ཞིབ་སྙན་ཞུ་ཨིན། མི་སེར་དང་གྲོས་བསྟུན་འབད་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གོ་སྐབས་ད་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། གོ་སྐབས་ལས་ད་སོང་གནམ་མེད་ས་མེད་གོ་སྐབས་ཨིན་པས་ཟེར། ད་གོ་སྐབས་འདི་དང་བསྟུན་ཏེ་སྦེ་གི་ཉེན་ཁ་ཅིག་དོགས་པའི་རྩ་བ་ར་སྡོདཔ་ཨིན་པས་ཟེར། ད་བསྐྱར་ཞིབ་ཀྱི་རིམ་པ་རེ་གནང་འབདཝ་ད་མ་འོངས་ཡུན་བརྟན་གྱི་དོན་ལུ་མནོ་བསམ་བཏང་དགོ་པས་ལགས། དཔལ་འབྱོར་གོང་འཕེལ་གྱི་དོན་ལུ་གཞི་རྟེན་གཙོ་བོ་ཅིག་ཨིན་པས་ཟེར་ཁྲི་འཛིན་གྱིས་འདི་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་སྐབས་ལྟ་བའི་ཟེར་ཉེན་ཁ་ལྟ་མ་ཚུགས་པར་ལུས་སོཔ་འདྲཝ་ཅིག་འབད་བ་ཅིན་ཉེན་ཁ་ལས་བརྟེན་ཏེ་གིས་སྦེ་ད་ལྟོ་ཡོད་མི་གི་གོ་སྐབས་ཚུ་མེདཔ་ཐལ་ནི་གི་ཉེན་ཁ་རེ་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་ཚོགས་ཆུང་གིས་སྤྱིར་བཏང་གི་བསྐྱར་ཞིབ་གནང་འབདཝ་ད་ཞིབ་རྟོག་ཅིག་ག་དེ་སྦེ་བྱུང་ཡི་ག་ཟེར། ལྟ་བཤལ་གོང་འཕེལ་གྱི་མདུན་ལམ་རྐྱངམ་ཅིག་བཟང་ནི་མེན་པར་གཏིང་དང་འོང་མི་གི་ཉེན་ཁ་ཚུ་ཡང་ག་ཅི་ར་གཟིགས་ཅི་ག་ཟེར་མི་ཅིག། ལགས། ད་དང་པ་ར་སློབ་དཔོན་ཕུན་ཚོགས་ཁྱོད་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལས་རིམ་འདི་བཟུམ་ཅིག་འགོ་འདྲེན་འཐབ་པའི་ལུ། ཐུགས་བདེན་ལགས། ང་བཅས་ར་གི་གོ་སྐབས་དང་གདོང་ལེན་ཉེན་ཁ་འདི་ཚུ་གཅིག་ཁར་འོང་ཟེར་ཞུ་ནི་ལགས། ཨིན་རུང་ལྟ་བཤལ་གྱི་ལས་སྡེ་བཟུམ་ཅིག་ཨིན་པ་ཅིན་འདི་ཞབས་ཏོག་གི་ལས་སྡེ་ཨིན་ལགས། སར་བིསི་ཨིན་ཌསི་ཊི་ཟེར་སླབ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འདི་ཚུ་འགོ་བཙུགསཔ་ད་ཡང་མཐུན་རྐྱེན་འདི་ཚུ་བཟོཝ་ད་ཡང་ང་བཅས་ར་གི་སར་བིསི་གི་ཁ་ཐུག་ལས་ཞབས་ཏོག་གི་ཁ་ཐུག་ལས་སྦེ་ར་བཟོ་ཡི་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་ལུ་འབབ་ཁུངས་ངོ་མ་ཨང་དང་པ་འདི་ཆུ་བརྟེན་གློག་མེ་ཨིན་མས་ལགས། ཆུ་བརྟེན་གློག་མེ་ཨིན་པ་ཅིན་གནམ་མེད་ས་མེད་ཀྱི་ཏི་རུ་བཙུགས་དགོ་ལགས། མ་རྩ་འདི་ཚུ་ལགས། ལྟ་བཤལ་ནང་ཨིན་པ་ཅིན་འདི་ཆུ་བརྟེན་གློག་མེ་ནང་བཙུགས་དོ་བཟུམ་ཅིག་བཙུགས་མི་དགོ་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཀྱི་མཛེས་ཆ་དང་ལྡན་པའི་གི་རྒྱལ་ཁབ་ཨིན། སྐྱེ་ལྡན་གྱི་རིགས་སྣ་འདི་ཚུ་ཕྱུག་པའི་གི་རྒྱལ་ཁབ་ཨིན། ལམ་སྲོལ་ཕྱུག་པའི་གི་རྒྱལ་ཁབ་ཨིན་ལགས། འདི་ནང་ལུ་མ་རྩ་གི་ཁ་ཐུག་ལས་བལྟ་བ་ཅིན་འདི་གནམ་མེད་ས་མེད་ཉུང་ཉུང་སུ་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་མ་རྩ་མི་བཙུགས་ཟེརཝ་ད་ལུ་མི་བཙུགས་ཟེར་མེན་ལགས། གཞི་རྟེན་མཁོ་ཆས་འདི་ཚུ་འདི་སྒྲིང་སྒྲིང་བཟོ་དགོ་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་ནཱ་ཐད་ཀར་དུ་ལན་ཞུ་བ་ཅིན་འདི་གོ་སྐབས་འདི་གི་སྐོར་ལས་འདི་གསུངས་ཚར་ཡི་ལགས། ནཱ་འབྲུག་གི་མི་སེར་ཡོངས་ཀྱིས་ཡང་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི། གོ་སྐབས་ཀྱི་ཐད་ཁར་ལུ་ཉེན་ཁ་གི་ཐད་ཁར་ལུ་ཉེན་ཁ་ཡོད་ཟེར་ཞུ་ནི་ལགས། ཉེན་ཁ་ཡོད་མི་འདི་དམ་ཅིག་ར་ང་བཅས་ར་གི་ལྟ་བཤལ་གྱི་འོང་མི་གི་གྱངས་ཁ་འདི་ཚུ་ག་དེམ་ཅིག་གིས་མང་ག་དེམ་ཅིག་འདི་ཉུང་ཟེར་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཤེས་དགོ་ཟེར་ཞུ་ནི་ལགས། ང་བཅས་ར་གི་ལྕོགས་གྲུབ་དང་འཁྲིལ་འཁྲིལ་བའི་གི་ལྟ་བཤལཔ་ནང་ན་བཙུགས་དགོ་ཟེར་ཞུ་ནི་ལགས། འདི་ལྕོགས་གྲུབ་དང་འཁྲིལ་འཁྲིལ་བའི་གི་ང་བཅས་ར་གི་གཞི་རྟེན་མཁོ་ཆས་དང་འཁྲིལ་འཁྲིལ་བའི་གི་ཏེ་ལྟ་བཤལ་གྱི་གྱངས་ཁ་འདི་མང་པ་ཅིན་འདི་དང་མ་འཁྲིལ་བ་ཅིན་འདི་ཉེན་ཁ་ཡོད་ཟེར་ཞུ་ནི་ལགས། འདི་གིས་ལམ་སྲོལ་ལུ་ཉེན་ཁ་ཡོད། འདི་གིས་ང་བཅས་ར་གི་རང་བཞིན་གྱི་གནས་སྟངས་ལུ་ཉེན་ཁ་ཡོད། འདི་གིས་ང་བཅས་ར་གི་ཚོང་ལཱ་ལུ་ཉེན་ཁ་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ག་ར་གིས་ཤེས་ལགས། གསང་སྔགས་རྡོ་རྗེ་ཐེག་པའི་གི་ཆོས་བརྒྱུད་འབད་མི་ང་བཅས་འབྲུག་དང་མོང་གོལ་ཡ་མས་ལགས། ད་ཨ་ནི་གི་ཆོས་དང་ལམ་སྲོལ་ལུ་ཡང་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་ར་གི་ད་ཨ་ནི་འབད་ནི་འདི་གིས་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གི་དགོངས་བཞེད་རིན་ཐང་ཆེ་བ་གྱངས་ཁ་ཉུང་བ་ཟེར་བཞག་དགོ་མི་ར་འདི་ཨིན་ལགས། ལགས། ང་བཅས་ར་གི་ག་མནོ་མནོ་རྒྱལ་ཁབ་ལས་ཏེ་མི་འོང་ནི་གི་འདི་ང་བཅས་ཀྱི་དམིགས་ཡུལ་མེན་ཟེར་ཞུ་ནི། ང་བཅས་ར་གི་བརྩི་མཐོང་ཡོད་མི་མ་དངུལ་ལེགས་ཤོམ་ཡོད་མི་ཡོན་ཏན་སྦོམ་ཡོད་མི་གི་གནམ་མེད་ས་མེད་ཀྱི་ཁྱད་ཆོས་བཟང་པོ་ཡོད་མི་གི་མགྱོནམ་འདི་ཚུ་ནཱ་འབོ་སྟེ་གིས་སྦེ་ཏེ་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་དེ་སྦེ་གོང་འཕེལ་བཏང་ནི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། གཞི་རྩ་མ་བཏུབ་བཏུབ་སྦེ་ཡོད། གཞི་རྩ་དང་འཁྲིལ་ཏེ་གིས་སྦེ་ར་ལག་ལེན་འཐབ་ཚུགས་པ་ཅིན་གོ་སྐབས་ཡང་སྦོམ་ཡོད། དེ་དང་འཁྲིལ་ཏེ་ལག་ལེན་འཐབ་མ་ཚུགས་པ་ཅིན་ཉེན་ཁ་ཡང་ཐོན་འོང་ཟེར་བཅུད་འདི་འདི་ཨིན་པས། བཀའ་དྲིན་ཆེ་ལགས། ད་ད་རེས་སྐུ་མགྲོན་ཡང་གསུམ་ཡོདཔ་ད་ལུ་གནམ་མེད་ས་མེད་ཕར་དང་ཚུར་འཇིགས་མ་སྡོད་པར་ཞིན་ན་ཕྲང་ཕྲང་ར་མར་མགྲོན་འདེབས་འགོ་འཛུགས་པ་ཅིན་ནཱ་ཁྲི་འཛིན་ལས་སྦེ་འགོ་བཙུགས་གེ་ཟེར། ད་མགྲོན་འདེབས་འདི་མ་པ་རིམ་སྦེ་ར་འདུག། ཁྱབ་ཁོངས་ཚུ་ཡང་མ་བཏུབ་བཏུབ་སྦེ་བཀོད་ནུག་ལགས། ཨིན་རུང་ཡང་མགྲོན་འདེབས་དང་པ་གི་བཅུད་འདི་ཨིན་པ་ཅིན་སྲིད་བྱུས་བརྩམ་དེ་ལས་ལྟ་བཤལ་གྱི་སྲིད་བྱུས་ཚུ་ལག་ལེན་འཐབ་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་གཅིག་ཁར་མཉམ་འབྲེལ་མ་བཏུབ་བཏུབ་སྦེ་ཡར་དྲག་བཏང་སྟེ་གིས་སྦེ་དེ་ལུ་བརྩོན་ཤུགས་བསྐྱེད་དགོ་པའི་གི་ཏེ་མགྲོན་འདེབས་ཅིག་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ནང་ན་ལུ་ལྟ་བཤལ་ལས་སྡེ་ནང་ལྟ་བཤལ་གོང་འཕེལ་གྱི་དོན་ལུ་མཉམ་འབྲེལ་མེད་པའི་གི་སྐྱོན་ཅིག་ག་ཅི་ཐོན་ཏེ་གིས་སྦེ་འདུག་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་མགྲོན་འདེབས་བདུན་ཡོད་པའི་ནང་ལས་དང་པ་ར་འདི་བཙུགས་དགོ་པའི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་ཟེར་བ་ཅིན་ད་ཁག་ཆེ་ཤོས་ཟེར་སླབ་མི་འདི་ཡང་ད་ང་བཅས་ར་ད་ལྟ་བཤལ་གྱི་གནས་སྟངས་མ་པ་ད་ཅི་ད་འདི་ཡར་རྒྱས་གོང་འཕེལ་ཡུན་བརྟན་གོང་འཕེལ་གྱི་དོན་ལུ་གནམ་མེད་ས་མེད་ཁག་ཆེཝ་ཅིག་འདི་ང་བཅས་ལྟ་བཤལ་འདི་ར་ཨིན་མས་ཟེར་ལགས། ད་འདི་དང་འཁྲིལ་ཏེ་གིས་སྦེ་ད་ག་དེམ་ཅིག་སྦེ་ཡར་རྒྱས་གོང་འཕེལ་གྱི་ནང་ལུ་མ་འགྱོ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་འདུག་ཟེར་ད་ཅི་གསུངས་གནང་སྟེ། སྤྱིར་བཏང་གི་ང་བཅས་ད་འབྲུག་རྒྱལ་ཁབ་རྐྱངམ་ཅིག་མེན། སྤྱིར་འཛམ་བུ་གླིང་ནང་ལུ་ད་དཔལ་འབྱོར་གྱི་སྲུང་སྐྱོབ་འདི་ཁག་ཆེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། ང་བཅས་ཏེ་བཤད་དོ་གི་དེ་སྦེ་བྱུང་ཡི་ལགས། ད་ས་མཚམས་རྡོ་མཚམས་བཙུགས་ཏེ་གི་སྲུང་སྐྱོབ་འདི་ཁག་ཆེ། དེ་འབདཝ་ད་དཔལ་འབྱོར་གྱི་སྲུང་སྐྱོབ་འདི་ཁག་ཆེ། ཡར་རྒྱས་གོང་འཕེལ་གོམ་པ་མདུན་དུ་སྤོ་ཡར་སོང་པ་ཅིན་དཔལ་འབྱོར་སྲུང་སྐྱོབ་སྒྲིང་སྒྲིང་འགྱོ་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འབྲེལ་བ་ཡོད་པའི་ལས་སྡེ་དང་ལྷན་ཁག་འདི་ཚུ་གིས་ད་ལྟོ་ཚུན་ཚོད་ཕྱག་ལཱ་གནངམ་ད་ལུ་མ་གནངམ་མེན་པས་ཟེར་ཞུ་ནི་ལགས། 1971ལས་རོགས་ལྟ་བཤལ་གྱི་འདི་ནང་ལུ་ད་ཚོགས་སྡེ་ཅིག་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་1989ནང་ལུ་དེ་ལས་ཁོང་དེ་ལས་འཛིན་སྦེ་ཡར་སོང་ནུག་ལགས། དེ་ལས་2008ཨ་ནེམ་ཅིག་ནང་ལུ་ཁོ་ད་རུང་ཏེ་བཀོད་འཛིན་སྦེ་བཟོ་བཀོད་ཚོགས་སྦེ་བཟོ། དེ་ལས་2022དེམ་ཅིག་ནང་ལུ་ད་རུང་ར་ཏེ་ལས་ཁུངས་སྦེ་ཏེ་ད་རེས་ད་ཚོང་བཟོ་གྲྭ་དང་ལཱ་གཡོག་ལྷན་ཁག་ནང་ལུ་ལྟ་བཤལ་ལས་ཁུངས་སྦེ་ཡར་སོང་ཟེར་ཞུ་ནི་ལགས། ད་ལྟ་བཤལ་ལས་སྡེ་འདི་ཚུ་གིས་ཧེ་མ་ཕྱག་ལཱ་གནང་མི་ཚུ་མ་བཏུབ་བཏུབ་སྦེ་མཛད་གནང་ནུག་ལགས། ད་རེས་ད་ཅི་གོང་ལུ་ཞུ་དོ་བཟུམ་སྦེ་283ལས་ཕྱི་གླིངཔ་ད་རེས་1,00,00,045དེམ་ཅིག་ཡར་སོང་མི་འདི་ཏེ་ཁོང་གིས་ལཱ་ཕྱག་ལཱ་ལེགས་ཤོམ་གནང་བ་ལས་བརྟེན་ཏེ་ཨིན་ལགས། ཨིན་རུང་ར་འཕྲལ་འཕྲལ་སྐབས་ཏེ་ཕྱག་ལཱ་ལེགས་ཤོམ་གནང་འདུག་ཟེར་ཨིན་རུང་ར་ཏེ་ར་འཕྲལ་འཕྲལ་སྐབས་ཏེ་བརྒྱ་ལམ་རེ་ཏེ་ཉམས་བཅོས་ཅན་ས་རུ་ཅན་བྱ་ཁྲུ་ཚར་ཨ་ཙི་རེ་ཏེ་འདི་ནང་ལུ་འཐུས་ཤོར་ཐང་ཏེ་ཆ་སོང་བའི་གི་ཏེ་ཨ་ཙི་རེ་ཐོནམ་མས་ལགས། ཕྱག་ལཱ་མ་མེད་ག་ལས། ད་ཨ་ནི་འབདཝ་ད་ལུ་ཏེ་ལྟ་བཤལ་ནང་ལུ་ལྟ་བཤལ་གྱི་ནང་ལུ་རྒྱལ་ཡོངས་འདི་ནང་ལུ་ཏེ་ང་བཅས་ལྷན་ཁག་གི་འོག་ལས་ཏེ་ཕྱག་ཞུ་མི་གི་ད་ལས་ཁུངས་རྐྱངམ་ཅིག་མེན་པས་ཞུ་ནི་ལགས། འདི་ནང་ལུ་འབྲེལ་གཏོགས་འབད་མི་གི་ལས་སྡེ་གཞན་སྒེར་དང་གཞུང་མིན་གྱི་ལེ་ཤ་འདུག་ལགས། ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་འཛིན་སྐྱོང་འཐབ་མི་གི་རོགས་ཊུར་ཨོ་པ་རེ་ཊར་ཟེར་འདུག་ཟེར་ཞུ་ནི་ལགས། མེན། དེ་ལས་འདི་དང་གཅིག་ཁར་ཅོག་ར་འཐདཔ་སྦེ་ང་བཅས་མཁའ་འགྲུལ་གྱི་ལས་སྡེ་འདི་ཚུ་འདུག་ལགས། དེ་ལས་དེ་ཅོག་ར་འཐདཔ་སྦེ་དེ་ལས་ང་བཅས་ད་འདི་ནང་ལུ་ང་བཅས་ད་མགྱོནམ་འདི་ཚུ་ཕར་ཚུར་འགྲོ་འགྲུལ་སྦེ་སྐྱེལ་མི་གི་རོགས་ཏེ་གླ་འཁོར་གྱི་ཚོགས་པ་འདི་ཚུ་འདུག་ལགས། དེ་ལས་མགྱོནམ་བཞུགས་ས་གི་ཟ་ཁང་གི་རོགས་ཚོགས་པ་སྦེ་དེ་སྦེ་འདུག། ཨ་ནི་ག་ར་མཉམ་འབྲེལ་གྱི་ཐོག་ཁར་ལཱ་འདི་ཧེ་མ་ལས་འབད་ནུག། ཨིན་རུང་ར་ད་རེས་འབདཝ་ད་ལུ་ཏེ་ང་བཅས་ཀྱིས་ད་ཤེས་རྟོགས་བྱུང་མི་ནང་ཅིག་ད་རྒྱལ་ཡོངས་ཀྱི་གནས་ཚུལ་ནང་ད་ཨ་ཙི་རེ་ཞུ་དོ་ཅིག་འབད་བ་ཅིན་འཆར་གཞི་དང་ལས་རིམ་འདི་ཚུ་བརྩམས་འབདཝ་ད་ལུ་འཕྲལ་འཕྲལ་སྐབས་ ཏེ་ཨ་ནཱ་ལུ་འབྲེལ་བ་ཡོད་པའི་ལས་སྡེ་འདི་ཚུ་གཅིག་ཁར་གསུང་གྲོས་མ་གནངམ་བཟུམ་ཅིག་སྦེ་ང་བཅས་དེ་སྦེ་མཇལ་ཡི་ལགས། གནང་ནི་འདི་གནང་ནུག། དེ་སྦེ་རྒྱ་ཆེ་ལས་འབདཝ་ད་ཨ་ཙི་རེ་འདི་ནང་ལུ་དེ་རོགས་དུས་ཚོད་དང་བསྟུན་ཡང་དུས་ཚོད་ཐོན་མ་བཏུབ་ཡང་མ་དངུལ་ལུ་མེདཔ་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ང་བཅས་ཨིན་ཅི་མིན་ཅི་འདི་ནང་ལུ་ཏེ་ང་བཅས་ཁ་ཐུག་འབད་བ་ཅིན་འབྲེལ་གཏོགས་སྦེ་དེ་ལས་ཏེ་འབྲེལ་བ་ཡོད་པའི་ལས་སྡེ་དང་ལས་སྡེ་ཚུ་ཁར་མཉམ་འབྲེལ་གྱི་ཐོག་ཁ་ལས་དེ་ལས་རྒྱུས་ནུས་ཀྱི་ཐོག་ཁ་ལས་ so coordination, collaboration དེ་ལས་ཀོ་མིའུ་ནི་ཀེ་ཤཱན་ཟེར་ང་བཅས་གསུམ་སི་གསུམ་ཟེར་ཕར་བཙུགས་ཏེ་ཡོད་པས་ལགས། ཏེ་ཨ་ནི་ཐོག་ཁ་ལས་ཕྱག་ལཱ་གནང་ཚུགས་པ་ཅིན་ཟེར་ཏེ་ང་བཅས་གྲོས་འདེབས་ནང་དུས་རེ་རེ་སྦེ་ནང་ཏེ་གནམ་མེད་ས་མེད་ང་བཅས་ད་ཚོགས་ཆུང་ཁ་ཐུག་ལས་ལེགས་ཤོམ་སྦེ་སྒྲིག་སྒྲིག་སྦེ་ནང་བཙུགས་ཏེ་ཡོད་ཟེར་ཞུ་ནི། ལགས་སོ། མ་གནངམ་མེན་པས། མཉམ་འབྲེལ་མ་བཏུབ་བཏུབ་སྦེ་གནང་ནུག་ཟེར། གྲུབ་འབྲས་ཐོན་ནུག། དེ་བ་ལྷག་པའི་གི་གྲུབ་འབྲས་དགོ་དུས་ནང་ལས་ཕར་འདི་ཨ་ནི་ལག་ཆ་གསུམ་འདི་ལག་ལེན་འཐབ་སྟེ་གིས་སྦེ་མཉམ་འབྲེལ་ག་དེ་དྲག་དྲག་མཛད་དགོཔ་ཨིན་མས། བཀའ་དྲིན་ཆེ་ཟེར། ད་གཉིས་པ་འདི་གུ་འགྱོ་དགོ་ནི་མས། གཉིས་པ་འདི་ང་ནཱ་ཚོགས་ཆུང་གི་ཁྲི་འཛིན་ནང་ལུ་ཞུ་དགོ་ནི་མས། ད་བཅུད་འདི་ལྟ་བཤལ་གྱི་ཐོན་སྐྱེད་དང་ཞབས་ཏོག་ཡར་དྲག་གཏང་དགོཔ་འདི་ཨིན་པས་ཟེར། ཨ་ནི་འབདཝ་ད་ལུ་ད་ཐོན་སྐྱེད་མ་འདྲཝ་ལེ་ཤ་འདུག་ལགས། ང་བཅས་རའི་གི་རྒྱལ་ཁབ་ནང་ལུ་ལྟ་བཤལ་གྱི་ཐོན་སྐྱེད་ཟེརཝ་ད་ད་ཅི་ཕར་ཚོགས་ཆུང་གི་འཐུས་མི་གིས་ཞུ་དོ་བཟུམ་སྦེ་ཨིན་པས་ལགས། རང་གི་ལམ་སྲོལ་མཐའ་འཁོར་གནས་སྟངས་སྐྱེ་ལྡན་རིགས་སྣ་ཏེ་འབྲུག་པའི་གི་ཁྱད་ཆོས་སྒྲིག་ལམ་རྣམས་སྒྲིག་ལམ་ཆོས་གསུམ་འདི་ཚུ་ཨིན་པས་ཟེར། ད་འདི་ནང་ལུ་ལོགས་སུ་ཅིག་སྦེ་བཀོད་འབདཝ་ད་ཐོན་སྐྱེད་དང་ཞབས་ཏོག་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་མི་གིས་ཨ་ནི་མནོ་བསམ་བཏང་ནི་མས་པ་ལགས། འདི་ནང་ལུ་རྡོག་རྡོག་རིལ་རིལ་སྦེ་ཚུད་ཚུདཔ་མེད་ནི་འདི་གིས་ཚོགས་ཆུང་གི་ཁ་ཐུག་ལས་དུམ་གྲ་ཅིག་ཁ་གསལ་རྐྱབ་ཚུགས་པ་ཅིན་ལགས། ཐོན་སྐྱེད་དང་ཞབས་ཏོག་ག་ཅི་དེ་ཡར་དྲག་གཏང་དགོཔ་སྨོ་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་གྲོས་འདེབས་བདུན་པ་གི་ནང་ལས་གཉིས་པ་གི་ནང་ལུ་ཐོན་སྐྱེད་ཞབས་ཏོག་འདི་ཚུ་ད་ང་བཅས་ར་གི་ད་ལྟོ་ཡོད་པའི་གི་ནང་ལས་རྒྱལ་སྤྱི་གི་གནས་ཚད་དང་དེ་འདྲ་སྦེ་བཟོ་དགོ་པའི་གི་འཛམ་བུ་གླིང་ལུ་དཔེ་སྟོན་བཞག་བཏུབ་པའི་གི་ཡོད་ནི་འདི་འདུག་ལགས། ད་ལྟོ་འབྲུག་རྒྱལ་ཁབ་ནང་ལུ། ཨིན་དེ་གིས་ར་འབད་རུང་ང་ཏེ་ད་ལྟོ་དེམ་ཅིག་སྦེ་བཞག་དགོ་མི་འདི་ང་བཅས་རྒྱལ་ཡོངས་ཚོགས་སྡེ་གི་གཞུང་ལུ་གྲོས་འདེབས་ཕུལ་བའི་གི་སྐབས་ལུ་སྤྱིར་བཏང་སྦེ་བཞག་དགོ་མི་གི་གནས་ཚད་འདི་མ་གཞི་གི་ཐོ་བཀོད་རྐྱབ་པ་ཅིན་འདི་ཏེ་བརྒྱ་བརྒྱ་སྦེ་ར་ཐོན་ནི་ཨིན་པས་ཟེར་ཞུ་ནི་ཨིན། དཔྱེ་བཟུམ་འབད་བ་ཅིན་ང་བཅས་ར་གི་གཞལམ་སྒང་གི་བཀྲ་ཤིས་སྒང་གི་གཡང་རྩེ་གི་རང་རང་སོ་སོ་གི་ཐོན་སྐྱེད་མ་འདྲཝ་མ་འདྲཝ་འདུག་ཟེར་ཞུ་ནི་ཨིན། ད་ལྟོ་ག་ར་གཅིག་མཐུན་སྦེ་ཏེ་ད་བསམ་གྲུབ་ལྗོངས་མཁར་གྱི་འཆམ་འདི་ཚུ་ཨིན་པ་ཅིན་ད་སྤུ་ན་ཁ་ལུ་ར་རྐྱབ་ཨིན་པས། ཐེ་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 ཀྲོང་གསར་ལུ་རྐྱབ་ཨིན་པས། ད་འབྱུང་ས་འདི་ག་ཏེ་ལས་ཨིན་ན་ཏེ་རོགས་ལྟ་བཤལ་པ་འདི་ཚུ་གིས་ཐེ་ཐེ་མི་མཁྱེན་པས་ཟེར་ཞུ་ནི་ཨིན་ལགས། ཏེ་ཐོན་ཁུངས་འདི་ཚུ་ཐེ་ཐེ་དག་པ་བཟུམ་ཨིན་པ་ཅིན་བཀྲ་ཤིས་གཡང་རྩེ་ལས་ཐོནམ་ཨིན་པས། བཙོང་ནི་གི་ས་གོ་ཐིམ་ཕུག་ལུ་ཨིན་པས་ཟེར། ད་རོགས་ལྟ་བཤལ་པ་འདི་ཚུ་གིས་ནཱ་ཐིམ་ཕུག་ལས་ར་ཐོནམ་ཨིན་པས་ཟེར་བའི་གི་དེ་བཟུམ་མའི་གི་དོགས་པ་ཟ་ནི་མས་ཟེར། ང་བཅས་ཀྱིས་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཞབས་ཏོག་རྒྱལ་སྤྱི་གི་གནས་ཚད་ནང་ལུ་བཟོ་སྟེ་གིས་སྦེ་ད་མ་པ་འདི་རོགས་ད་ལྟོ་ཚུན་ཚོད་འདི་གནང་སྟེ་གིས་ར་འདུག། ཨིན་དེ་གིས་ཨ་ཙི་ཅིག་ཏེ་མ་འདྲཝ་མ་འདྲཝ་རྫོང་ཁག་20་གི་ནང་ལུ་ཏེ་20་གིས་མི་དོ་ཟེར་ཞུ་ནི་ཨིན་ལགས། རྣམ་པ་སྣ་ཚོགས་སྦེ་ར་འདུག། ང་བཅས་དེ་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྫོང་ཁག་ཐེམ་ཐེ་ཁ་ལས་ཕར་དེ་སྦེ་མི་ཚུ་དེ་ཚུ་ཡོད་ཅེས་འབདཝ་ད་ལུ་ཏེ་མ་འདྲཝ་ལེ་ཤ་ར་འདུག་ལགས། དེ་ཚུ་རོགས་ཏེ་ལྟ་བཤལ་གྱི་ཡིག་ཚང་གི་ཁ་ཐུག་ལས་མང་རབས་ཅིག་ཏེ་ཁོང་ར་གིས་ཕར་འགྱོ་འབད་དགོ་པའི་གི་གནས་སྟངས་ལེ་ཤ་ར་འདུག་ཟེར། ཏེ་ཁོང་ར་གིས་ད་ལྟོ་ལྟ་བཤལ་འདི་ཚུ་ཏེ་200་ལས་ཏེ་གནམ་ལོ་1970 80་200་ལྷོད་པའི་ལས་ད་ལྟོ་100,040,000་ལྷགཔ་ཅིག་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་མང་རབས་ཅིག་ཏེ་མཐུན་རྐྱེན་དང་ཞབས་ཏོག་འདི་ཚུ་ལུ་ཏེ་གཙོ་བོ་བཏོན་ཏེ་གིས་འབད་དགོ་པའི་གནས་སྟངས་འདུག་ཟེར། ཏེ་ད་ལྟོ་སྤྱིར་བཏང་སྦེ་བཤད་དགོ་མི་འདི་མ་པ་གི་ཐོག་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན། འབྲུག་པའི་ཁྱད་ཆོས་ཡོད་མི་ལུ་རྐྱངམ་ཅིག་མེན་པར་དུས་ཚོད་དང་བསྟུན་ལས་སྣ་འདྲཝ་མ་འདྲཝ་ལེ་ཤ་བརྩམ་དགོཔ་ཨིན་མས་ཟེར། བཀའ་དྲིན་ཆེ་ལགས། ད་ཅོག་ར་འཐདཔ་སྦེ་ར་ཕུལ་དགོ་ནི་མས་ཟེར། གྲོས་འདེབས་ཁག་གསུམ་པ་འདི་ང་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ལྟ་བཤལ་གྱི་དུས་ཡུན་ལུ་གཞི་བཞག་སྦེ་ཞིནམ་ཨ་ནི་ཡུན་བརྟན་གོང་འཕེལ་གྱི་འཐུས་འདི་ཕབ་ཆག་གནང་ཐབས་ཅིག་ཟེར། གཅིག་འདི་ཨ་ནི་འདི་ཨིན་པས་ཟེར། ད་ཚོགས་ཆུང་གི་ཁ་ཐུག་ལས་ཚོགས་སྡེ་གི་ཁ་ཐུག་ལས་གསུང་གྲོས་མ་བཏུབ་བཏུབ་སྦེ་གནང་། ཚོགས་ཆུང་གིས་བསྐྱར་ཞིབ་མ་བཏུབ་བཏུབ་སྦེ་གནང་། གྲོས་ཆོད་མ་བཏུབ་བཏུབ་གྲོས་འདེབས་ཕུལ་བ་ཧ་ཟེར་རྒྱུ་མིན་འདུག་ཟེར། ད་ཕབ་ཆག་འདི་གནང་ཚུགས་ག་མི་ཚུགས་ག་འདི་སྲིད་བྱུས་ལག་ལེན་འཐབ་མི་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ཕབ་ཆག་ཡུན་བརྟན་གོང་འཕེལ་གྱི་འཐུས་དུས་ཚོད་དང་བསྟུན་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་ཕབ་ཆག་འབད་ཚུགས་པའི་གི་ས་གོ་ཅིག་ཚོགས་ཆུང་གིས་ག་དེ་སྦེ་གཟིགས་ཅི་ག་ཟེར། བཀའ་དྲིན་ཆེ་ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཆ་རྐྱེན་ཅིག་ཨིན་ཟེར་ཞུ་ནི། ང་བཅས་ཀྱི་གྲོས་འདེབས་ཀྱི་ནང་ལས་ལགས། དང་པ་ཟེརཝ་ད་ར་ང་བཅས་ར་གི་ལྟ་བཤལ་འོང་ཐངས་ཀྱི་གནས་སྟངས་བལྟ་བ་ཅིན་ཏེ་འོང་ས་གི་ས་གོ་ཅིག་ང་བཅས་ར་གི་སྤ་རོ་གི་གནམ་གྲུ་ཐང་ནང་ལས་ཨིན་ཟེར་ཞུ་ནི་ལགས། རྒྱལ་སྤྱིའི་གནམ་གྲུ་ཐང་ནང་ལས། གཅིག་ཕུན་ཚོགས་གླིང་ལས་ཨིན་ལགས། ལྟ་བཤལ་100,040་འོང་པའི་གི་ནང་ལས་ལགས། བརྒྱ་ཆ་90་མས་ལགས། བརྒྱ་ཆ་90་ག་ར་སྤ་རོ་ཐིམ་ཕུག་སྤུ་ན་ཁ་དབང་འདུས་ཕོ་བྲང་ཨ་ནེམ་ཅིག་ལུ་སྡོད་ནུག་ཟེར་ཞུ་ནི་ལགས། ཏེ་བུམ་ཐང་ཡ་ཚི་ཅིག་ཐོབ་ནུག་ལགས། ད་ཤར་ཕྱོགས་ཁ་ཐུག་ལུ་མིན་འདུག། ད་ལྷོ་ཕྱོགས་ཁ་ཐུག་ལུ་མིན་འདུག་ལགས། དང་པ་ཅིག་ར་ཨ་ནི་མཁྱེན་དགོ་ལགས། གནམ་མེད་ས་མེད་ཉུངམ་ཨིན་མས་ལགས། གྱངས་ཁ་ཉུང་། ཕར་ལས་ཕར་འགྱོ་མི་ཤར་ཕྱོགས་དབུས་ཕྱོགས་ལྷོ་ཕྱོགས་ནང་ལས་ཕར། དང་པ་འདི་ཨ་ནི་མཁྱེན་དགོ་ལགས། གཞི་རྩ་ངོ་མ་འདི། ད་ཨ་ནི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་འདི་དང་པ་ཅིག་མ་པ་ འོང་ས་གི་ས་གོ་ར་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ཡོད་ནི་འདི་གིས་མས་པ་ལགས། ཏེ་འོངམ་ཅིག་སྤ་རོ་རྫོགསཔ་ཅིག་ཏེ་ཐིམ་ཕུག་འགྱོཝ་མས་ལགས། ད་ཨ་ནི་ལུ་ང་བཅས་ཀྱིས་ནཱ་ལས་ཚོགས་ཆུང་གི་གྲོས་འདེབས་ཡུན་བརྟན་གོང་འཕེལ་གྱི་འདི་འཐུས་འདི་མར་ཕབ་ཟེར་མེན་ལགས། ཡུན་བརྟན་གོང་འཕེལ་གྱི་འཐུས་འདི་བཀལ་ཏེ་ར་མ་བཞག་ཟེར་ཨིན་ལགས། ལྟ་བཤལ་པ་འོང་མི་འདི་ཚུ་ལུ་ལགས། བཀལ་ནི་མ་གཞི་ཡང་ཉིནམ་གསུམ་ཡང་ཉིནམ་བདུན་ཡང་ཉིནམ་10གྱི་རྒྱབ་ཁ་ལས་ཉིནམ་འདི་ཡང་ང་བཅས་ཀྱིས་བཀལ་ཏེ་མེད་ལགས། འདི་རོགས་ཕྱག་ལཱ་གནང་མི་འདི་གིས་ར་ལེགས་ཤོམ་སྦེ་མཁྱེན་ལགས། ཡང་ཉིནམ་བདུན་གྱི་རྒྱབ་ཁ་ལས་ལགས། མ་པ་ལས་མ་ཕབ་སྦེ་བཞག་པ་ཅིན་དཔེར་ན་ང་བཅས་ར་གི་ཨ་མི་རི་ཀ་ལས་ལྟ་བཤལཔ་ཅིག་ནཱ་འབྲུག་ལུ་འོང་། སྤུ་ན་ཁ་དབང་འདུས་ཚུན་ཚོད་བུམ་ཐང་ཚུན་ཚོད་བཤལ་བར་འགྱོ་དོ་ལགས། ཧ་ལམ་ཉིནམ་བཞི་ལྔ་དེ་ཅིག་གིས་བཤལ་དགོ་པས་ལགས། ཨ་ནི་གི་ཤུལ་ལས་ཁོང་མི་ཕོག་ཟེར། ཉིནམ་ལྔ་གི་ཤུལ་ལས་མི་ཕོག། ཉིནམ་བདུན་གྱི་ཤུལ་ལས་མི་ཕོག་ཟེར་བ་ཅིན་འདི་ད་མོང་སྒར་བཀྲ་ཤིས་སྒང་འགྱོ་ནི་གི་གོ་སྐབས་མར་ལྷོ་མཚམས་ཁ་ཐུག་འགྱོ་ནི་གི་གོ་སྐབས་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྲིད་བྱུས་ལུ་ཡང་མངམ་ཐོ་མ་ཕོགཔ་སྦེ་རྒྱལ་སྤྱི་གི་གནས་སྟངས་ལུ་ཡང་ཏེ་མགུ་མ་འཐོམ་སྦེ་ང་བཅས་ཀྱི་བར་ན་ཁམས་ཅིག་ཁར་ཨ་ནི་ཨིང་སྐད་ནང་འབད་བ་ཅིན་ཌུ་རེ་ཤཱན་ཌིསི་ཀའུནཊ་ཟེར་སླབ་མས་པ་ལགས། ལགས། ཨ་ནི་ཅིག་འབད་གནང་ཟེར་སླབ་སླབ་ཨིན། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། འཕྲོ་མཐུད་དེ་གིས་སྦེ་ར་གོ་སྐབས་ནཱ་ལུ་ཕུལ་གེ་ཟེར། ད་ཉིནམ་ལྔ་ཉིནམ་10སྡོད་མི་གི་ལྟ་བཤལཔ་ཅིག་འབད་བ་ཅིན་ཉིནམ་ལྔ་སྡོདཔ་ད་ལུ་ཁོ་གི་ཉིནམ་ལྔ་གི་ལྟ་བཤལ་གྱི་ལས་རིམ་འདི་བུམ་ཐང་ལས་མཇུག་བསྡུ། དེ་གི་ཉིནམ་ལྔ་འདི་ཁོ་ལུ་འཐུས་འདི་མ་ཕོགཔ་སྦེ་བཞག་པ་ཅིན་ཁོ་བཀྲ་ཤིས་སྒང་མོང་སྒར་ལས་ཕར་བཤལ་བར་ལྷོད་ནི་ཨིན་པས་ཟེར། ཁེ་ཕན་འདི་འདི་ཅིག་ར་ཨིན་པས་ག་ཟེར། ཏེ་ཕབ་ཆག་གནང་སྟེ་གིས་སྦེ་ལྟ་བཤལ་གྱི་དུས་ཚོད་མངམ་སྡོད་པ་ཅིན་ལྟ་བཤལ་ལས་བརྟེན་པའི་གི་ལས་སྡེ་ལེ་ཤ་ཡོདཔ་སྨོ་ལགས། ད་ཅི་ནཱ་ལས་གསུངས་གནང་མི་ཨིན་པས། ཨ་ནི་འབདཝ་ད་ལས་སྡེ་གཞན་མི་ལུ་ཡང་དེ་ལས་བརྟེན་ཁེ་ཕན་ཅིག་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། དེ་ད་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལཔ་གི་ཏི་རུ་འབག་འོང་རྒྱལ་ཁབ་ནང་ལུ་ཡུན་རིངམོ་སྦེ་སྡོད་པ་ཅིན་འདི་ཏེ་ཁེ་ཕན་ག་ཅི་མི་འོང་ནི་ལགས། ཏེ་ཁེ་ཕན་འདི་ཏེ་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འབད་མི་རྐྱངམ་ཅིག་མེན་ལགས། དེ་གིས་རྒྱལ་ཁབ་ནང་ལུ་དཔེ་འབད་བ་ཅིན་འདི་ཉིནམ་ལྔ་ལུ་བུམ་ཐང་ལུ་མཇུག་བསྡུ་བ་ཅིན་འདི་དེ་གི་ཤུལ་ལས་ཏེ་བུམ་ཐང་ར་སྡོད་ནི་ཨིན་ན་མོང་སྒར་ལས་ཕར་འགྱོ་ནི་ཨིན་ན་གི་འདི་གོ་སྐབས་ཁོ་ར་ལུ་འདུག་པ་ལགས། ལགས་སོ། ཨིན་དེ་གིས་འབད་རུང་ང་བཅས་ཀྱི་ཚོང་ལཱ་འབད་མི་ལུ་ཁེ་ཕན་ཡོད་ལགས། ཕྱི་ཁ་ལས་འོང་མི་གི་མི་ཏི་རུ་ཡོད་མི་གི་མི་ང་བཅས་རྒྱལ་ཁབ་འདི་མི་རློབས་ཉུངམ་ཨིན་ལགས། ང་བཅས་ར་གི་ཚོང་ལཱ་ལེགས་ཤོམ་འགྱོ་བ་ཅིན་མི་རློབས་ར་དགོ་ནི་མས་པ་ལགས། ཁོང་གིས་མངམ་སྡོད་པ་ཅིན་འདི་ཏེ་ཁེ་ཕན་འདི་ལྟ་བཤལ་གྱི་ཚོང་ལཱ་རྐྱངམ་ཅིག་ལུ་མེན་ལགས། གཞན་ཁ་ལས་ཕར་ང་བཅས་ར་གི་ཞབས་ཏོག་གི་ལས་སྡེ་དང་སྣུམ་འཁོར་བཏང་མི་འདི་ཚུ་གི་ལས་ཁེ་ཕན་འདུག། དེ་ལས་ང་བཅས་ར་གི་གྲོང་གསེབ་གཡུས་སྒོ་ནང་ལས་ཕར་ཧོམ་སི་ཊེ་ཟེར་བཟོ་མི་འདི་ཚུ་ལུ་ཁེ་ཕན་འོང་། ང་བཅས་ར་གི་ལམ་བདའ་སྟེ་ཡོད་མི་ཚོང་ཁང་ཆང་ཁང་ཆུང་ཀུ་འདི་ཚུ་ལས་ཁེ་ཕན་འོང་ལགས། ལགས་སོ། ཁེ་ཕན་དེ་ལས་བརྟེན་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་ཚོགས་ཆུང་གི་ཁྲི་འཛིན་ལུ་ད་ལྟོ་མཇུག་གི་གོ་སྐབས་འདི་ང་ནཱ་ལུ་ཕུལ་ནི་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་ལམ་སྲོལ་རང་བཞིན་གནས་སྟངས་སྐྱེ་ལྡན་རིགས་སྣ་ཚུ་འབད་བ་ཅིན་རྫོང་ཁག་ཐེམ་ཐེ་ཁ་ལས་ཕར་གཡུས་སྒོ་གི་ཁྱད་ཆོས་ལམ་ལུགས་སྲོལ་མ་འདྲཝ་ལུང་ཕྱོགས་ཀྱི་ཁྱད་ཆོས་ལེ་ཤ་འདུག་ཟེར། ཨ་ནི་འབདཝ་ད་ལུ་ཁྱད་ཆོས་འདི་ཚུ་ཡོད་པ་གིས་མི་བཏུབ་པས་ལགས། ལྟ་བཤལ་འགྱོཝ་ད་འདི་དང་བསྟུན་ཏེ་སྦེ་གི་མཐུན་རྐྱེན་རོགས་སྡོད་ས་གི་ཟ་ཁང་སྦོམ་དགོ་པས་ཟེར། ང་བཅས་ཀྱིས་ཨ་ནི་སྦེ་མཇལཝ་ད་ས་གོ་ལ་ལུ་ཅིག་ནང་འདི་ལྟ་བཤལཔ་སྡོད་བཏུབ་པའི་གི་ཟ་ཁང་ཡང་མེད། ལྟ་བཤལ་འགྱོ་བཏུབ་པའི་གི་ལམ་གྱི་ཨ་ནི་གཞི་རྟེན་ཚུ་ཡང་སྒྲིང་སྒྲིང་སྦེ་མེདཔ་འདྲཝ་ཅིག་འབད་བ་ཅིན་ཕབ་ཆག་གནང་གནང་བ་གིས་འདི་འདི་ཚུ་ལུ་འདི་མི་ཕན་ནི་འདྲས་ཟེར། མཐུན་རྐྱེན་ར་མེད་པ་ཅིན་ལྟ་བཤལ་ཆེམ་ཅིག་མི་ལྷོད་ནི་མས་མེན་ན་ཟེར་མི་ཅིག། ལགས་སོ་ལགས། མ་པ་ནཱ་གིས་གསུངས་མི་བདེན་ལགས། ག་དེམ་ཅིག་སྦེ་གཞི་རྟེན་མཁོ་ཆས་ནང་མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ལྟ་བཤལ་འདི་ཚུ་ད་གནས་ཚུལ་མི་ལེ་ཤ་ཕབ་ཙམ་ཅིག་གིས་ཏེ་ག་དེ་སྦེ་འོང་པ་ལགས། ཨིན་རུང་ར་ང་བཅས་ད་རུང་གྲོས་འདེབས་ནང་ར་ཡོད་པས་ལགས་མ་ལས་མ། འདི་ནང་ལུ་ག་དེ་སྦེ་ཨིནམ་ཟེར་བ་ཅིན་ད་མཐུན་རྐྱེན་འདི་ཚུ་མ་ལམ་ལམ་སྦེ་ང་བཅས་ནཱ་བཟོ་དགོ་ཟེར། སྣུམ་འཁོར་གྱི་ལམ་འདི་ཚུ་སྒྲིང་སྒྲིང་བཟོ་དགོ་ཟེར། དེ་ལས་ཕར་ལྟ་བཤལ་གྱི་ཕར་རོགས་ཡོད་མི་ང་བཅས་ས་གོ་འདི་ཚུ་ཞབས་ཏོག་འདི་ཚུ་ཕུལཝ་ད་ལུ་ཞབས་ཏོག་ནང་ཕུལཝ་ད་ལུ་འདི་ནང་ལུ་ཡང་ང་བཅས་ཁྱད་ཆོས་ཚངམ་སྦེ་ར་ཕུལ་དགོ་པས། དེ་ལས་སྡོད་ས་གི་སྡོད་གནས་འདི་ཚུ་ཡང་འདི་མ་པ་རོགས་ཕྱི་ལྟ་བཤལ་པ་ང་བཅས་མནོ་བསམ་དེ་སྦེ་བཏང་དོ་ལགས། ལྟ་བཤལ་འདི་ཚུ་གིས་ཏེ་ག་དེ་སྦེ་ཨིནམ་ཟེར་བ་ཅིན་ང་ར་ཡང་དེ་སྦེ་མནོ་བསམ་བཏང་དོ་ལགས་ཅིག། ཏེ་ང་བཅས་ནཱ་ཕོ་མོ་འདྲ་མཉམ་མི་སེར་འདི་ཚུ་དེ་སྦེ་ར་འོང་ལགས། ལྟ་བཤལ་འདི་ཚུ་རོགས་རྡོག་རྡོག་རི་རི་སྦེ་ནཱ་ལས་ཕར་འགྱོ་སྟེ་འབག་དགོ་འབག་ནི་ག་ནི་ཡང་མིན་འདུག་པ་ལགས། ང་བཅས་ནཱ་ལག་བཟོ་ཨ་ཙི་རེ་ཏེ་ཉོ་འབག་ནི་མ་ཤེས། སྐུ་ཐང་འདི་ཚུ་ཉོ་འབག་ནི་མ་ཤེས། གཙོ་བོ་ར་ལྟ་བཤལ་འདི་ཚུ་ནང་ན་ལུ་སེམས་ཁ་ལུ་འཆར་སྣང་ཅིག་ཚོར་སྣང་ཅིག་འབག་འགྱོ་དགོ་པས་ཕར་ད་ལགས། ད་དགའ་ཏོག་ཏོ་རྒྱལ་ཁབ་འབྲུག་རྒྱལ་ཁབ་ནང་འགྱོ་སྦེ་ང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་སྦེ་མི་རྒྱལ་ཁབ་ཨ་ནི་སྦེ་འདུག་མས་ཞིང་ཁམས་བཟུམ་སྦེ། ཨ་ནི་ཚོར་སྣང་འདི་ཕར་འབག་འགྱོ་དགོ་པས། ཏེ་ད་རུང་ད་འབག་འགྱོ་ཞིནམ་ལས་ཕར་འགྱོ་ད་རེས་ཚར་གཅིག་མམ་འདི་ལགས། ཏེ་ཨ་ནི་ལེགས་ཤོམ་སྦེ་ཏེ་ཞིང་ཁམས་ཨིན་པ་ཅིན་དེ་སྦེ་དགའ་ཏོག་ཏོ་འདུག་ཟེར་མི་འདི་ཚུ་ག་ར་དེ་སྦེ་ཨིན་མས་ཟེར་ཏེ་ད་ནི་དེ་ལས་ལམ་སྲོལ་ལེགས་ཤོམ་འདུག་ཟེར་ཏེ་ཨ་ནི་འདི་ཚུ་ག་ར་ཏེ་ཚོར་སྣང་འདི་ཚུ་ལེགས་ཤོམ་འགྱོཝ་མས། ད་རུང་ལོག་འོང་ནི་གི་གོ་སྐབས་འདུག་པ་ཞུ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་མ་པ་ལྟ་བཤལ་འདི་ཚུ་ང་བཅས་ཏེ་མནོ་བསམ་དེ་སྦེ་བཏང་དོ། ཏེ་ད་ཞུ་དོ་བཟུམ་སྦེ་ལགས་འཕྲོ་མཐུད་དེ་གིས་ད་རུང་ཏེ་བིལ་ཌིང་སླབ་མི་སྨོ་ལགས། ཁྱིམ་ཐོག་འདི་ཁང་ཁྱིམ་ཏེ་ཐོག་100འདི་ཚུ་ནང་ལས་ཁོ་མ་པ་ལས་ཕར་འདུག་ལགས། ནཱ་སྡོད་དགོཔ་མིན་ནུག། ཨ་ནི་འབད་ནི་གི་ཧོམ་སི་ཊེ་བཟུམ་སྦེ་ཡང་ང་བཅས་ཀྱི་རང་ལུགས་ཀྱི་ནང་ལུ་ཡོད་མི་འདི་ཚུ་ཧེ་མ་གི་འདི་ཚུ་ལེགས་བཅོས་འབད་ཞིནམ་ལས་ཏེ་ཨ་ནི་མཐུན་རྐྱེན་འདི་ཚུ་འགོ་བཙུགསཔ་ད་ལུ་ཏེ་ཨ་ནི་ཅིག་འབད་ད་པ་ཅིན་ཏེ་ལུང་ཕྱོགས་ཀྱི་འདྲ་མཉམ་ དེ་ལས་ཏེ་ང་བཅས་ཧེ་མ་ར་ཏེ་ཡུན་བརྟན་གོང་འཕེལ་ལཱ་འཐུས་ཏེ་ཨ་ཙི་ཙི་དེ་སྦེ་ཡང་སོ་ཅིག་གནང་། ཏེ་མཐུན་རྐྱེན་འདི་ཚུ་ག་ར་ཚང་ལམ་སྦེ་འོང་པ་ཏེ་གཅིག་ཁར་སྦེ་ཏེ་བདེ་སྒྲིག་སྦེ་ཡར་སོང་པ་ཅིན་འདི་གིས་གནམ་མེད་ས་མེད་ཁེ་ཕན་འབྱུང་ནི་མས། སེམས་ཤུགས་ཀྱི་མཐུན་རྐྱེན་གནང་པ་ཅིན་ལྟ་བཤལ་པའི་གི་དམིགས་ཡུལ་ལ་འབྲུག་པའི་གི་ཁྱད་ཆོས་འབྲུག་པའི་གི་ལམ་ལུགས་སྲོལ་དེ་ཚུ་གི་ཚོར་བ་ཚུ་ཁོང་མྱོང་ནི་གི་དོན་ལུ་འོངམ་ལས་བརྟེན་ཏེ་གིས་སྦེ་གཞི་རྟེན་མཐུན་རྐྱེན་ར་འདི་གནམ་མེད་ས་མེད་ཚ་གྱང་མེད་ཟེར་ཨིན་རུང་འུ་ལས་མར་རྒྱས་ཤིང་རྒྱས་སྦེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལྟོ་གི་ནཱ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་འཕྲོ་མཐུད་དེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ནཱ་གྲོས་འདེབས་ཁག་བདུན་འབདཝ་ད་ལུ་གསུམ་པ་གིས་མཇུག་མ་བསྡུ་ལགས། བཞི་གུ་ལྟ་མ་ལོག་སྟེ་ར་འཕྲོ་མཐུད་དེ་གིས་སྦེ་མི་མང་ལུ་གོ་བརྡ་གི་ལས་རིམ་ཕུལ་འོང་ཟེར། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་ཐབ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csd.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་173379697དང་བདག་སྐྱོང་ལས་རོགསཔ་དང་གཅིག་ཁར་17755313ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀླད་ཀོར་དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་173003697དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337-3433434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། བི་ཝའི་ཌི་ཨེ་ཊོ་ཐི་རི་འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་འབུང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བཀའ་དབང་ཚུ་གནང་ཡི། རྒྱལ་ཡོངས་ཚོགས་འདུ་གིས་སློབ་རིམ་10པའི་སྐོར་གྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཡི། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བཀའ་དབང་ཚུ་གནང་ཡོདཔ་ཨིན། ཏེ་བཀའ་དབང་ཞུ་བར་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཁྲི་ཕྲག་ལས་བཅད་དེ་སྦེ་འཛོམས་ནུག། དེ་དང་གཅིག་ཁར་ནངས་པ་སྐྱབས་རྗེ་མཆོག་གིས་མགོན་པོའི་ཚོགས་འཁོར་བསྐོར་གནང་ནི་གི་ལས་རིམ་འདུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་བཞི་གི་རིང་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་དེ་ཁ་ཙ་གྲོལ་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་གསར་སྒྲུབ་ཀྱི་མ་དངུལ་ཚུ་ཡོངས་རྫོགས་སྦེ་སྤྱོད་མ་ཚུགས་པའི་གནད་དོན་ཚུ་ཐོན་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་ཡི། ཏེ་དེ་ཡང་འཐུས་མི་ཚུ་གིས་ཞུ་མི་ནང་ལོ་ཨ་རྟག་ར་གསར་སྒྲུབ་ཀྱི་མ་དངུལ་ཚུ་ཡར་སེང་འབད་དོ་ཡོད་རུང་རྩིས་ལོ་མཇུག་བསྡུ་བའི་སྒང་ལས་མ་དངུལ་ལེ་ཤ་ཅིག་ར་ལག་ལེན་འཐབ་མ་ཚར་བར་འོངམ་མས་ཟེར་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་བརྒྱ་ཆ་60དེ་ཅིག་ལས་བརྒལ་ཏེ་ལག་ལེན་འཐབ་མ་ཚར་བས་ཟེར་ཨིན་མས། ཏེ་དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་འདི་བདེན་ཟེར་ཨིནམ་ད་དཀའ་ངལ་འདི་སེལ་ནི་གི་དོན་ལས་ལཱ་གི་འཆར་གཞི་ཚུ་བརྩིས་ཏེ་སྦེ་ཐབས་ལམ་ཚུ་གསལ་ཞུ་ཕུལ་ཡོདཔ་ཨིན། བློན་ཆེན་ཡིག་ཚང་དང་གཅིག་ཁར་གྲོས་འཆམ་ཐོག་ལས་གྲུབ་འབྲས་གཙོ་བོ་ཟེར་Key Deliverables དང་པ་དང་པ་ར་ང་བཅས་Key Deliverables འཆར་གཞི་13པ་གི་ནང་རང་སོའི་ལས་སྡེ་འདི་ཚུ་གིས་ལཱ་འབད་ནི་ཡོད། ཨ་ནི་གི་ནང་ལས་ལོ་ངོ་གཉིས་པ་ནང་ལུ་ཨ་ནི་ལོ་ནང་ལུ་ཁྱོད་ཀྱིས་ཨ་ནི་Key Deliverables ཟེར་གྲུབ་འབྲས་གཙོ་བོ་ག་ཅི་སྟོན་ནི་སྨོ། ཨ་ནི་ཅིག་བློན་ཆེན་ཡིག་ཚང་གཅིག་ཁར་ཁོང་གིས་ཧེ་མ་ར་འབྲེལ་མཐུད་འབད་དེ་གིས་སྦེ་ཨ་ནི་ཞལ་འཆམ་འབྱུང་དགོ་པས། དང་པ་ཨ་ནི་ལགས། ཨ་ནི་ལུ་བརྟེན་ཏེ་གིས་སྦེ་ལོ་བསྟར་གྱི་ལཱ་གི་འཆར་གཞི་Annual Work Plan ཨ་ནི་བཟོ་དགོ་པས། ཏེ་ང་བཅས་དངུལ་རྩིས་ལྷན་ཁག་གིས་ཨ་ནི་སྦེ་བཟོ་ཡི་ཞུ་ནི་ལགས། ཨ་ནི་གཉིས་ཏེ་ལེགས་ཤོམ་སྦེ་གྲུབ་འབྲས་བྱུང་པ་ཅིན་ཏེ་ཨ་ནི་ཚུ་ཨ་ཙི་ཅིག་མར་ཕབ་བྱུང་ནི་གི་ཏེ་གོ་སྐབས་འདུག་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་དེ་ནང་ལུ་ཆུམ་དང་ཚྭ་དང་ཚོགས་གཏོགས་མར་ཁུ་དེ་ལས་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་དང་གཙང་རས་ཚུ་བརྩིས་ཏེ་དགོས་མཁོ་བའི་ཅ་རྣམ་གྱི་རིགས་ལྔ་གུ་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་མར་ཕབ་སྦེ་བཟོ་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་ཅ་ཆས་དེ་ཚུ་གུ་ཡང་ཁྲལ་བཀལ་དགོ་པའི་གྲོས་འདེབས་ཕུལ་ཡོད་རུང་ཚོགས་ཁང་གིས་རྒྱལ་ཡོངས་ཚོགས་འདུ་གི་ཧོངས་ལས་ཁྲལ་མར་ཕབ་སྦེ་བཟོ་ནི་གི་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། ཏེ་དེ་གུ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལས་ཅ་ཆས་དང་ཞབས་ཏོག་ཁྲལ་གྱི་ཚད་གཞི་དེ་བརྒྱ་ཆ་7ལས་5 གུ་མར་ཕབ་འབད་ནི་གི་གྲོས་འདེབས་ཕུལ་མི་དེ་ལུ་ཡང་རྒྱབ་སྐྱོར་ཕུལ་ཡི། ཏེ་དཔྱད་ཡིག་དེ་དང་གྲོས་འདེབས་ཚུ་བསྐྱར་གྲོས་ཀྱི་དོན་ལས་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིན་མས། ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་ནང་དོན་ཚུ་ཁྱབ་སྤེལ་བཏང་པ་ཅིན་ཉེས་ཁྲིམས་དམ་དམ་སྦེ་ར་བཀལ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་རྒྱལ་ཁབ་ནང་ཡོངས་འབྲེལ་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་གནད་དོན་ཚུ་ལུ་བཟོད་བསྲན་མེད་པའི་སྲིད་བྱུས་ཅིག་བརྩམ་དགོ་པའི་གྲོས་འདུན་ཕུལ་ཡོདཔ་ཨིན། འཐུས་མི་གིས་ཞུ་མི་ནང་དེ་བཟུམ་གྱི་ནང་དོན་ཚུ་གིས་འབྲུག་པའི་ལམ་སྲོལ་གྱི་བརྩི་མཐོང་དང་མི་སྡེའི་བདེ་སྐྱིད་དེ་ལས་ན་གཞོན་ཚུ་གི་ཕན་བདེ་ལུ་གནོད་པ་སྦོམ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་གྲོས་འདུན་འདི་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན། གྲོས་འདུན་ཕུལ་བའི་སྐབས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ཚུ་ནང་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་ནང་དོན་ཚུ་ཁྱབ་སྤེལ་དང་སྤྱོད་ནི་ལས་སྔོན་འགོག་འབད་ནི་གི་དོན་ལུ་ཚོགས་ཁང་གིས་གཞུང་ལུ་བཟོད་བསྲན་མེད་པའི་སྲིད་བྱུས་བརྩམས་ཏེ་མགྱོགས་སུ་ཅིག་སྦེ་བསྟར་སྤྱོད་འབད་དགོ་པའི་གྲོས་འདེབས་ཕུལ་ནུག། ད་རུང་གྲོས་འདེབས་དེ་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཁྲིམས་ལུགས་བསྟར་སྤྱོད་ཀྱི་ལྕོགས་གྲུབ་དང་ཐོན་ཁུངས་ཡར་དྲག་གཏང་ནི་དེ་ལས་རྒྱལ་ཡོངས་ཀྱི་གནས་ཚད་ཁར་འཕྲུལ་རིག་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དོན་ལས་དགོས་མཁོ་དང་འཁྲིལ་ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དེ་འཕྲི་སྣོན་འབད་དགོ་པའི་སྐོར་ལས་ཡང་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་གཅིག་མཐུན་དང་ཞི་བདེ་དེ་ལས་མི་སྡེ་གཅིག་མཐུན་ལུ་ཉེན་ཁ་ཆེ་བའི་བརྡ་དོན་ཚུ་ཁྱབ་སྤེལ་འབད་ནི་ལས་སྔོན་འགོག་འབད་ནི་གི་དོན་ལུ་གཞུང་གིས་འབྲེལ་ཡོད་ལས་སྡེ་དང་ཁྲིམས་ལུགས་བསྟར་སྤྱོད་འབད་མི་ཚུ་མཉམ་འབྲེལ་འབད་དགོ་པའི་གྲོས་འདེབས་ཡང་ཕུལ་ནུག། ད་རེས་ནངས་པ་ང་བཅས་ར་ཨང་ཅན་གྱི་རིམ་ལུགས་དང་མི་སྡེའི་བརྡ་བརྒྱུད་དེ་ལས་གློག་རྒྱུན་སི་ཊི་རི་མིང་ཚུ་གི་ཐོག་ལས་འབདཝ་ད་ལུ་འདོད་པའི་གི་པར་བརྙན་པོར་ནོ་གྲ་ཕིག་ཀོན་ཊེནཊསི་དེ་བཟུམ་སྦེ་རྩུབ་སྤྱོད་དང་དམའ་ཕབ་ལ་སོགས་པ་གི་འབད་བཞག་ང་བཅས་ར་ཨན་ཨེ་ཐི་ཀལ་བརྡ་དོན་འདི་ཚུ་ཏེ་ཚབས་ཆེན་སྦེ་ར་ཏེ་ཁྱབ་སྤེལ་འགྱོ་མི་འདི་གིས་ཏེ་འབྲུག་གི་ལམ་སྲོལ་དང་ཀུན་སྤྱོད་ལུ་ཏེ་ཐོ་སྦོམ་སྦེ་ར་ཕོགཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་གིས་འབདཝ་ད་ལུ་ ང་བཅས་རའི་ན་གཞོན་དང་མི་སྡེ་གི་བདེ་སྐྱིད་ལུ་ཏེ་གནོད་པ་སྦོམ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ནང་དོན་གྱི་བཅའ་ཡིག་དང་སྒྲིག་གཞི་2019ཅན་མའི་དོན་ཚན་གཉིས་པའི་ཡན་ལག་དོན་ཚན་བཞི་པའི་གསུམ་པ་དང་བཞི་པའི་བཞི་པ་གིས་འདོད་སྤྱོད་ཀྱི་རིགས་དང་དམར་སྟོན་འཁྲབ་སྟོན་གྱི་མཐོང་སྣང་ཚུ་བཀག་དམ་འབདཝ་ཨིན་མས། དེ་མ་ཚད་སྒྲིག་གཞི་དེ་ལུ་མ་གནས་མི་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། ཨིན་རུང་སྒྲིག་གཞི་ཚུ་བསྟར་སྤྱོད་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་དང་གཅིག་ཁར་འཐུས་མི་མང་ཤོས་ཅིག་གིས་ར་གྲོས་དོན་དེ་ལུ་རྒྱབ་སྐྱོར་ཕུལ་ནུག། ང་ར་གཞུང་ནང་ཕྱག་ཞུ་བའི་སྐབས་སུ་ལུ་འབྲུག་བརྡ་དོན་དང་བརྒྱུད་འབྲེལ་གྱི་དབང་འཛིན་གྱི་བཀོད་ཁྱབ་ཀྱི་འཐུས་མི་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལག་ལེན་འཐབ་ད་ལུ་མི་རློབས་མ་ལང་མི་གི་དཀའ་ངལ་ལས་སྦོམ་སྦེ་ར་ཡོད་པའི་གི་ཁུངས་སྦེ་གནམ་མེད་ས་མེད་གསུང་གྲོས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་ར་ཁྲིམས་འདི་ཚུ་ས་གོ་ལེ་ཤ་ཅིག་ནང་ར་ཁྲིམས་ལེ་ཤ་ཅིག་ནང་ར་ཏེ་ཚུད་དེ་ཡོད། ཡོད་དེ་ར་འབད་རུང་ར་ང་བཅས་ར་གི་ལག་ལེན་འདི་ཚུལ་མཐུན་ཏོག་ཏོ་སྦེ་མཛད་མ་ཚུགསཔ་ལས་བརྟེན་ཏེ་སྦེ་ལུས་ཡར་སོ་ནུག། ཏེ་ནཱ་ལས་མར་ང་བཅས་ར་ད་རེས་ཀྱི་གྲོས་དོན་འདི་ལུ་ང་བཅས་ར་ཚོགས་མང་གིས་རྒྱབ་སྐྱོར་ཕུལ་བའི་གི་ཐོག་ཁ་ལུ་ཏེ་མི་མ་ལང་མི་གི་ས་གོ་ནང་མི་འདི་ཚུ་བཏང་སྦེ་ཏེ་ནི་སྒྲིང་སྒྲི་སྦེ་ར་ལག་ལེན་འཐབ་དགོཔ་འདི་ཁག་ཆེ་ནི་ཨིན་པས། ཏེ་ཨ་ནི་བཟུམ་ཀོན་ཊེནཊ་འདི་ཚུ་བལྟཝ་ད་ཏེ་ང་བཅས་སློབ་ཕྲུག་འདི་ཚུ་ལུ་ཉེན་ཁ་འདི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ད་རིས་ནངས་པ་ད་སེག་ཤུ་ཨལ་ཨ་བིའུསི་ཨོན་ལའིན་སྦེ་ར་སེག་ཤུ་ཨལ་ཨ་བིའུསི་འདི་ཚུ་གི་ད་ལྟོ་ཀེ་སེསི་འདི་ཚུ་ཐོན་ཏེ་འདུག། གཅིག་གཅིག་ལུ་ད་རུང་ཁོང་བེལེཀ་མེལ་འདི་ཚུ་འབདཝ་མས། ཏེ་ང་བཅས་མཇུག་མཐའ་མཇུག་ང་བཅས་ཨ་ལུ་འདི་ཚུ་ཏེ་ཁོང་བིག་ཊི་མའིཛ་འབད་འགྱོཝ་མས་ཟེར་ཞུ་ནི། ཏེ་འདི་གི་ཐོག་ལས་ད་རུང་ཁོང་ར་སེམས་ཁམས་ཀྱི་ནད་གཞི་འདི་ཚུ་ཡང་མ་འདྲཝ་རེ་ཐོབ་མི་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་པོར་ནོ་གྲ་ཕིག་གི་ཀོན་ཊེནཊ་འདི་བལྟཝ་འདྲཝ་ཅིག་འབད་བ་ཅིན་འདི་ག་ཏེ་ཐོབ་པས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ང་བཅས་རྒྱལ་ཁབ་འདི་རྐུབ་བཙུགས་པའི་གི་རྒྱལ་ཁབ་ཆུང་ཀུ་ཅིག་མས་ཏེ་ལགས། མི་འབད་བ་ཅིན་མི་ལུ་འབུམ་བདུན་ལྷགཔ་མིན་ནུག་ལགས། ཏེ་ཨ་ནི་ཚུ་འདི་ཏེ་སྒོ་ཊེབ་ཀྱི་ཧོང་ཏོ་ལས་ཏེ་ཆུ་རྐ་ལས་བཅད་དོ་བཟུམ་སྦེ་ར་བཅད་ད་པ་ཅིན་ཏེ་འདི་གིས་མི་ཕན་ག་ཟེར་ཞུ་ནི་ཨིན་ལགས། རང་ལུ་དལ་དབང་དང་ཐོབ་དབང་རང་ལུ་ཡོདཔ་བཟུམ་ཅིག་ཏེ་ད་རུང་མི་ངོམ་གཞན་མི་ཚུ་ལས་ཏེ་དེ་གི་དལ་དབང་དང་ཐོབ་དབང་ཡོད་ཟེར་ཞུ་ནི་ཨིན་ལགས། རང་གི་དལ་དབང་དང་ཐོབ་དབང་དེ་ལུ་བརྟེན་ཏེ་གིས་སྦེ་གཞན་གྱི་དལ་དབང་དང་ཐོབ་དབང་དེ་ལུ་ཏེ་ཐོ་རྐྱབ་ནི་མེདཔ་ཅིག། དེ་ལུ་གནོད་སྐྱོན་བྱུང་ནི་མེདཔ་ཅིག། ཏེ་རང་གི་དལ་དབང་ལ་ཐོབ་དབང་ལ་བརྟེན་ཏེ་གིས་སྦེ་ཏེ་མ་བདེན་པའི་གི་གཏམ་དེ་བཟུམ་སྦེ་མ་རུང་བའི་གི་བྱ་སྤྱོད་ཏེ་དེ་སྦེ་འབད་དེ་གིས་སྦེ་ཏེ་གཞན་མི་གི་དལ་དབང་ལུ་ཏེ་ཐོ་རྐྱབ་སྟེ་གིས་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་གིས་ཕར་ལོགས་མི་གི་དལ་དབང་དང་རང་དབང་དེ་མེདཔ་བཟོཝ་ཨིན་པས་ཟེར། ཏེ་ཚོགས་དཔོན་གྱིས་གཞུང་ལུ་གནད་དོན་འདི་གི་ཐད་ཁར་དང་ལེན་མགྱོགས་སུ་ཅིག་སྦེ་འབད་དེ་དེ་གི་གྲུབ་འབྲས་ཚུ་གནམ་དགུན་གྱི་ཚོགས་ཐེངས་ནང་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུའི་མི་སྡེ་དང་ལམ་སྲོལ་ཚོགས་ཆུང་གིས་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཡི། ཏེ་ཚོགས་ཁང་ནང་འཐུས་མི་39བཞུགས་ཡོད་མི་ལས་38ཀྱིས་གྲོས་འདེབས་དེ་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་ཕུལ་ཡོདཔ་ད་འཐུས་མི་གཅིག་གིས་འཛེམ་བཞུགས་ནུག། ཏེ་འཐུས་མི་ཚུ་གིས་ཞུ་མི་ནང་སྐུགས་ཚད་ལོག་སྟེ་འགོ་བཙུགས་མི་དེ་གིས་སློབ་གྲྭ་ནང་ལས་ཐོན་མི་གི་གྱངས་ཁ་ཡར་སེང་འགྱོ་སྟེ་ལཱ་གཡོག་མེད་པའི་ཚད་གཞི་མཐོ་སུ་འོང་ནི་མ་ཚད་མི་སྡེ་དཔལ་འབྱོར་གྱི་ཁྱད་པར་སྦོམ་སུ་བཟོ་ནི་དང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་ལས་རིམ་ཚུ་ལུ་བྱེམ་ཕོག་འོང་ཟེར་ཨིན་མས། དུས་ཅི་སྤྱི་ཟླ་གསུམ་པའི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ལུ་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་སློབ་རིམ་11པ་ནང་འཛུལ་མི་ཚུ་གི་དོན་ལུ་ལག་ལེན་འཐབ་དགོ་པའི་གསལ་བསྒྲགས་ཅིག་བཏང་ནུག། ཨིན་རུང་སྤྱི་ཚོགས་ཀྱི་འཐུས་མི་མང་ཤོས་ཅིག་གིས་ལྷན་ཁག་ལུ་སྐུགས་ཀྱི་ཚད་གཞི་ལོག་སྟེ་འགོ་བཙུགས་ནི་སྦེ་གྲོས་ཐག་བཅད་མི་དེ་ཕར་འཕུལ་རྐྱབ་ཞིནམ་ལས་བསྐྱར་ཞིབ་འབད་དགོ་པའི་ཞུ་བ་ཕུལ། ཏེ་ད་སློབ་རིམ་11ནང་ལུ་འཕྲོ་མཐུད་ནི་གི་གོ་སྐབས་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་གི་བཟའ་ཚང་འདི་ཚུ་ཐབས་ར་མེད་པར་ཁོང་ར་གི་བཟའ་ཚང་གི་འོང་འབབ་འདི་མ་ལང་མི་ག་ལས་ཨེ་སེཊ་འདི་ཚུ་བཙོང་ནི་གི་ཨ་ནི་ནང་ལུ་དུམ་ཁ་ལུ་ཐུགཔ་མས་ཟེར་ཞུ་ནི་སྦེ། ཁོང་ར་གིས་ལོན་ལེན་དགོཔ་ཐོནམ་མས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་བཟའ་ཚང་གི་འདི་ནང་ལུ་སྐྱིན་འགྲུལ་གྱི་ཏེ་འདི་ནང་ལུ་ཏེ་ཕེ་མི་ལི་ཌེབ་ཟེར་མས་ལགས། ཏེ་ཨ་ནི་འདི་ཚུ་ཏེ་སྟབས་མ་བདེཝ་གི་བུ་ལོན་ཆགས་པའི་གི་སྟབས་མ་བདེཝ་འདི་ཚུ་ཡང་ཐོན་སྲིད་པས་ཟེར། དེང་སང་གི་འགྱུར་བ་དང་བསྟུན་ཏེ་གིས་སྦེ་ཐབས་ལམ་འདི་ཙམ་ཅིག་ཨིན་ན་ཟེར་ཞུ་བ་ཅིན་མེན་པས་ཞུ་ནི་ལགས། ཐབས་ལམ་དང་ཐབས་བྱུས་ལེ་ཤ་འདུག། ཏེ་ང་བཅས་ཀྱིས་ལེགས་ཤོམ་སྦེ་ཞིབ་དཔྱད་ཅིག་གནང་ཡོངས་རྫོགས་སྦེ་ཚར་གཅིག་བསྐྱར་ཞིབ་མཛད་དེ་གིས་སྦེ་ལོག་ཕུལ་ནི་གི་གོ་སྐབས་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ང་རའི་ཁ་ཐུག་ལས་འདི་ར་ཞུ་དོ་ཞུ་ནི་ལགས། ད་རིས་ནངས་པ་རྒྱལ་སྤྱི་གི་གནས་སྟངས་དང་འཁྲིལ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་བའི་སྒང་ལས་ཏེ་ཀི་ལཱསི་10ཚུན་ཚོད་ཀྱི་ཏེ་རིན་མེད་སྟོང་པ་སྦེ་ཤེས་རིག་གནང་བ་གིས་ཨ་སྦེ་མི་བཏུབ་པས་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་ད་རྒྱལ་ཁབ་གཞན་དང་གཞན་དང་གཅིག་ཁར་ ཏེ་གོང་འཕེལ་གྱི་ལཱ་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་གསུང་གྲོས་གནང་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་རིག་རྩལ་ཡང་དགོ་པས། དེ་ལས་ལྕོགས་གྲུབ་ཡང་དགོ་པས། ཤེས་ཡོན་ཡང་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཀི་ལཱསི་10ཚུན་ཚོད་བྱིན་པ་ཅིན་ད་ལྟོ་མི་སེར་སྐྱོང་ནི་གི་རིག་པ་འདི་ཚུ་ར་ལེགས་ཤོམ་སྦེ་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། དང་པ་འབདཝ་ད་ལུ་པོ་ལི་སི་སྲིད་བྱུས་འདི་རི་གི་རེ་སིབ་བཟུམ་སྦེ་ཏེ་ཧེ་མ་ང་བཅས་ར་གི་སྐབས་ལུ་འབདཝ་འདྲཝ་ཅིག་འབད་བ་ཅིན་ཀཊ་ཨོཕ་པོའིནཊ་འདི་ག་ཅི་སྦེ་བཞག་དགོཔ་སྨོ་ཟེར་བ་ཅིན་འདི་སློབ་རིམ་གོང་མ་སློབ་རིམ་10པ་ལས་མཐར་འཁྱོལ་འགྱོཝ་ད་ལུ་གཞི་རྟེན་མཁོ་ཆས་ར་མེད་ལགས། ཡང་ན་དབྱངས་སྐྱིད་ཕུ་ཧའི་སི་ཀུལ་ནང་འགྱོ་དགོ། ཡང་ན་བཀང་ལུང་ཀོ་ལེཇ་ནང་འགྱོ་དགོ་ལགས། ཏེ་ཨ་ནི་གཉིས་ལས་མེད་ནི་འདི་གིས་ཏེ་གཞན་ཁར་འགྱོ་ནི་གི་ཐབས་ལམ་ར་མིན་འདུག་པ་ལགས། ཚོགས་ཆུང་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་མཁོ་ཆས་འདི་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་ཞུ་གནང་སྟེ་ཞུ་ནི་སྦེ། འཐུས་མི་མང་ཤོས་ཅིག་གིས་གནད་དོན་འདི་ལོག་སྟེ་ར་བསྐྱར་ཞིབ་འབད་ནི་ལུ་རྒྱབ་སྐྱོར་ཕུལ་ཡོད་རུང་ཁ་སྨད་ལུ་ན་ན་གི་འཐུས་མི་གིས་དེ་སྦེ་སྐུ་གི་ཚད་གཞི་མེདཔ་སྦེ་བཟོ་མི་དེ་གིས་མཇུག་ལས་མཇུག་སུ་སྟབས་མ་བདེཝ་ཐོན་ནི་ཨིན་པའི་ཚ་གྱང་ཞུ་ཡི། ཏེ་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་ཚོད་ཏེ་ཆོས་རྒྱུགས་འདི་རྐྱབ་མ་དགོཔ་སྦེ་བཟོ་ད་ཡི་ཟེར་ཞུ་ནི་སྦེ། ཏེ་འདི་གིས་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་མར་ཉམས་འགྱོ་དོ་ཟེར་ཞུ་ནི་སྦེ་ལགས། ད་སློབ་རིམ་10ལ་ལས་འདི་ཏེ་སྐུགས་ཚད་40%ཐོབ་པ་ཅིན་11ནང་ལུ་བཏང་ད་ཡི་ལགས། 11ནང་ལས་ཏེ་12ནང་ལྷོད་པ་ལས་དོ་རུང་ཨ་ལུ་འདི་གི་ཏེ་སྐུགས་ཚད་འདི་ཏེ་40ར་འབད་བ་ཅིན་ཏེ་སློབ་རིམ་12ནང་ལས་ཏེ་གཡུས་ཀྱི་གོ་སྐབས་འཚོལཝ་འདྲཝ་ཅིག་འབད་བ་ཅིན་ད་སློབ་རིམ་10གྱི་སྐུགས་འདི་ག་དེམ་ཅིག་ཐོབ་ཅི་ག། ཨ་ནཱ་ལས་10%འབག་འོང་ཟེར་ཞུ་ནི་སྦེ། སློབ་རིམ་12ཀྱི་སྐུགས་འདི་ག་དེམ་ཅིག་ཐོབ་ག། ཨ་ནཱ་ལས་10%འདི་འབག་འོང་ཟེར་ཞུ་ནི་སྦེ། ཨ་ནི་འབདཝ་ད་ར་ཏེ་ཨ་ལུ་འདི་གིས་ཏེ་ལཱ་གཡོག་འདི་ལཱ་གི་གོ་སྐབས་ག་ཏེ་མི་ཐོབ་ཟེར་ཞུ་ནི་སྦེ། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ལྷན་ཁག་གི་ཚ་གྱང་དེ་སློབ་རིམ་10པའི་སློབ་ཕྲུག་ཚུ་རྐྱངམ་ཅིག་མེན་པར་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཆ་མཉམ་གྱི་མཐའ་དོན་འདི་ཨིན་ཟེར་ཞུ་ཡི། ཏེ་སློབ་རིམ་10པ་ནང་འབདཝ་ད་ད་ལྟོ་ཀཊ་ཨོཕ་པོའིནཊ་མེདཔ་ད་འདི་པཱསི་འདི་འཐོན་པ་ཅིན་བཏུབ་ནི་མས་ཟེར། ཁོ་གིས་དེ་སྦེ་ཡོད་ནི་འདི་གིས་11དང་12ཀྱི་ཨ་ལུ་འདི་ཚུ་ནང་ཀམ་པི་ལེ་སེན་སི་གནམ་མེད་ས་མེད་ཡར་སོ་ནུག་ཟེར་ཞུ་ནི། ཏེ་ཨ་ནི་འདི་ཨ་ལུ་འདི་ཚུ་ཁོང་ར་གིས་ཡང་ཤེས་པས། ཕམ་འདི་ཚུ་གིས་ཡང་མཁྱེན་དོ་འོང་ལགས། ཏེ་ང་ལུ་གཡོག་ཅིག་འཚོལ་གནང་ཟེར། ཏེ་ཁོ་ར་གིས་ད་སྐུགས་ར་ད་ད་ལྟོ་ཚུན་ཚོད་ང་འབད་སར་འོང་མི་ཨ་ལུ་འདི་ཚུ་གིས་འདི་མང་ཤོས་ར་སྐུགས་40དང་50གི་ནང་འདུག་ལགས། ཏེ་ང་གིས་གཡོག་འབད་བ་ཅིན་ག་བཟུམ་ཅིག་གཡོག་བྱིན་ནི་ཏེ་ལགས། ད་རིས་ནངས་པ་གཡོག་དགོ་པ་ཅིན་མི་ནི་མམ་ཨ་ནི་ཀེར་ཊེ་ཀར་ཅིག་དགོ་དེ་འབད་རུང་ར་མེ་སེན་ཇར་ཅིག་འབད་དེ་འབད་རུང་ར་མི་ནི་མམ་པཱསི་འདི་ཀི་ལཱསི་12དགོ་པས་ཟེར་ར་འདུག་ལགས། ཏེ་ཨ་ནཱ་ཨིན་ཊར་བིའུ་ནང་རྐྱབ་པར་འགྱོཝ་ད་ཨིན་ཊར་བིའུ་ནང་ཤོཊ་ལིསི་ཊིང་འབདཝ་ད་མེ་རིཊ་བེ་སིསི་ནང་འོང་མས་ལགས། ད་རུང་བློན་པོ་གིས་ཞུ་མི་ནང་ཆོས་རྒྱུགས་དང་སྐུགས་ཀྱི་ཚད་གཞི་ཚུ་མེད་པ་ཅིན་སློབ་ཕྲུག་ཚུ་གི་རྒྱུད་ལུ་དོ་འགྲན་དང་ནུས་སྟོབས་ཚུ་ཡར་རྒྱས་མི་འགྱོ་འོང་ཟེར་ཨིན་མས། ཏེ་ལྷན་ཁག་གིས་གནད་དོན་འདི་བསྐྱར་ཞིབ་འབད་ཞིནམ་ལས་དགུན་གྱི་ཚོགས་ཐེངས་ནང་བསྐྱར་ཞིབ་སྙན་ཞུ་ཅིག་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2025ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་བཞི་པ་མཇུག་བསྡུ་མི་དང་བསྟུན་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་སྡེ་ཚན་འདི་ཚར་གཅིག་ར་མ་ཕམ་པར་ཡོདཔ་ལས་གནས་རིམ་དང་པའི་ནང་ཚུད་དེ་ཡོདཔ་ཨིན་མས། དེ་ཨིན་རུང་གོལ་གྱི་ཁྱད་པར་ལས་བརྟེན་ཏེ་སྦེ་ཐིམ་ཕུག་སི་ཊི་ཨེཕ་སི་འདི་གནས་རིམ་དང་པ་དང་དེ་གི་འོག་ལས་ར་སྤ་རོ་ཨེཕ་སི་ཡོདཔ་ཨིན་མས། Darts with the first shot of the game and the first goal of the game. སྐོར་ཐེངས་བཞི་པའི་ནང་གཟའ་མིག་དམར་གྱི་ཚེ་ལྕང་གླིང་མི་ཐང་ནང་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་བསམ་རྩེ་ཨེཕ་སི་འདི་གོལ་7དང་ཀླད་ཀོར་སྦེ་ཕམ་བཏང་ནུག། ཏེ་ཐིམ་ཕུག་སི་ཊི་ཨེཕ་སི་གིས་ད་ལྟོ་ཚུན་ཚོད་གོལ་13བཙུགས་ཡོད་རུང་ཁོང་ལུ་གོལ་གཅིག་ལས་བརྒལ་བཙུགས་མ་བཅུགཔ་ཨིན་མས། དེ་ལས་གཟའ་ཉིམ་གི་ཚེ་འོ་ཆུ་གི་རྩེད་ཐང་ནང་རྩེད་འགྲན་འབད་བའི་སྐབས་སྤ་རོ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་2སྦེ་རྒྱལ་ཡོདཔ་ཨིན་མས། ཏེ་སྤ་རོ་ཨེཕ་སི་གིས་ཡོངས་བསྡོམས་ལུ་གོལ་14བཙུགས་ཡོད་རུང་ཁོང་ལུ་གོལ་3བཙུགས་ཏེ་ཡོདཔ་ལས་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་བར་ན་གོལ་1གི་ཁྱད་པར་ཡོདཔ་ཨིན་མས། དེ་དང་གཅིག་ཁར་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་འདི་གནས་རིམ་གསུམ་པའི་ནང་ཡོདཔ་ད་གཟའ་ཟླཝ་གི་ཚེ་ལྕང་གླིང་མི་ཐང་ནང་རྩེད་འགྲན་འབད་བའི་སྐབས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་1སྦེ་ཕམ་སོང་ནུག། ཨིན་རུང་ཁ་ཙ་སྐོར་ཐེངས་ལྔ་པའི་ནང་རྩི་རང་ཨེཕ་སི་དང་རྩེད་འགྲན་འབད་བའི་སྐབས་གོལ་4དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་ཨར་ཊི་སི་ཨེཕ་སི་གིས་ཨར་ཊི་སི་གི་རྩེད་ཐང་ནང་བསྟན་སྲུང་ཨེཕ་སི་འདི་གོལ་3དང་ཀླད་ཀོར་སྦེ་ཕམ་བཏང་བའི་ཤུལ་མ་སྐུགས་བདུན་ཐོབ་སྟེ་གནས་རིམ་བཞི་པ་ནང་ཚུད་དེ་འདུག། དེ་བཟུམ་སྦེ་བི་ཨེཕ་ཨེཕ་ཨེ་ཀེ་ཌེ་མི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་རྒྱལ་ཡོད་རུང་རྩེད་འགྲན་ཁག་གཉིས་འགྲན་གྲངས་དང་གཅིག་ཕམ་པའི་ཤུལ་མ་སྐུགས་ལྔ་ཐོབ་སྟེ་གནས་རིམ་ལྔ་པའི་ནང་ཡོདཔ་ཨིན་མས། ཏེ་ས་དརན་སི་ཊི་ཨེཕ་སི་དང་བསམ་རྩེ་ཨེཕ་སི་གིས་སྐུགས་བཞི་རེ་ཐོབ་སྟེ་ཡོད་རུང་བསམ་རྩེ་ཨེཕ་སི་ལུ་གོལ་14བཙུགས་ཏེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ལས་རྩི་རང་ཨེཕ་སི་གིས་སྐུགས་གཉིས་ཐོབ་སྟེ་གནས་རིམ་བརྒྱད་པའི་ནང་ཡོདཔ་ད་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་སྐུགས་གཅིག་ཐོབ་སྟེ་གནས་རིམ་དགུ་པའི་ནང་ཚུད་དེ་འདུག། ཏེ་བསྟན་སྲུང་ཨེཕ་སི་གིས་ད་ལྟོ་ཚུན་ཚོད་སྐུགས་གཅིག་ཡང་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བསྐང་བ་བཙུགས་གནང་ཡི། རྒྱལ་ཡོངས་ཚོགས་འདུ་གིས་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་ལོག་སྟེ་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཡི། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་4པའི་29གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་མགྱོན་འབོད་གཏོང་སོ་ཕུལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱིར་ཚོང་འཐབ་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་ཤུན་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་མར་ངོའི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་བརྒྱ་ཕུལ་ནི་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཉི་མའི་ཆུ་ཚོད་2དང་སྐར་མ་25ལས་ནུབ་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 1712337ཀླད་ཀོར་དང་ 343434 དེ་ལས་ཐད་ཀར་ཨང་ 5003 ནང་ལུ་འབྲེལ་བ་འཐབ་གནང་ཟེར་མས། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་ 175 དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་ real time tyre pressure monitoring system ཚུ་ཡང་བཙུགས་ཏེ་ཡོདཔ་ཨིན། DC fast charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་ 88 ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་ 420 ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་གྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་འཐབ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་17303697དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། ལགས་སོ། རྒྱང་མཐོང་གི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་གྲོས་བསྡུར་གྱི་རིམ་པ་ཅིག་ཕུལ་བསྒང་ར་ཡོད་ཟེར། གྲོས་བསྡུར་གྱི་རིམ་པ་དེ་རྒྱལ་ཡོངས་ཚོགས་སྡེ་གི་དཔལ་འབྱོར་ལས་དོན་ཚོགས་ཆུང་གིས་བསྐྱར་ཞིབ་ཀྱི་སྙན་ཞུ་ཕུལ་མི་ད་རེས་ཨིན་པ་ཅིན་ཐག་བཅད་དེ་གི་སྦེ་གྲོས་འདེབས་ཕུལ་ནི་གི་གདོང་ཁ་གུ་ལྷོད་དེ་ཡོད་མི་དེ་ཨིན་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལྟ་བཤལ་གྱི་གནས་སྟངས་གུ་བསྐྱར་ཞིབ་འབད་མི་གི་སྙན་ཞུ་དེ་ཨིན་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་གསུམ་གྱིས་འཕྲོ་མཐུད་དེ་གི་སྦེ་བཞུགས་གནང་ཡི། དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ནཱ་ད་ལོག་སྟེ་ར་ང་ནཱ་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་གྲོས་འདེབས་ཁག་བཞི་པ་དེ་ཨིནམ་འདྲཝ་ཅིག་འབད་བ་ཅིན་ཡོན་ཕུ་ལ་དེ་ལས་བུམ་ཐང་དེ་ཚུ་གི་གནམ་གྲུ་ཐང་ནང་ལུ་ཏེ་གཞི་རྟེན་མཐུན་རྐྱེན་ཚུ་གི་ས་ཆ་བཞེསཔ་བཞིན་དུ་ཏེ་ས་ཆ་དང་བསྟུན་ཏེ་སྦེ་གི་དཀའ་ངལ་སེལ་དགོ་པ་ཅིན་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་དགོ་ཟེར་བའི་གི་གྲོས་འདེབས་རྒྱས་ཤིང་རྒྱས་པ་སྦེ་ར་འདུག་ལགས། ཨ་ནི་འབདཝ་ད་ལུ་ལོགས་གཅིག་ཁ་ལས་གཞུང་གི་ཁ་ཐུག་ལས་ལྟ་བཤལ་གོང་འཕེལ་ལུ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནངམ་མས་ཟེར། དེ་ཚུ་ནང་ལུ་གཞི་རྟེན་མཐུན་རྐྱེན་བཙུགས་ནི་གི་འཆར་གཞི་གི་རིམ་པ་གཙོ་རིམ་དེ་ཚུ་གཞུང་གི་ཁ་ཐུག་ལས་ཡོད་མེད་ཡོད་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་གཞི་རྟེན་མཁོ་ཆས་དང་མཐུན་རྐྱེན་ལྷོདཔ་ད་ལུ་ད་ད་ཅི་གོང་ལས་ཞུ་དོ་བཟུམ་ར་ཁག་ཆེ་མི་ཅིག་གཙོ་བོ་ར་འདི་ཨིན་ཟེར་ཞུ་ནི་ལགས། ལྟ་བཤལཔ་འདི་ཚུ་ང་བཅས་འབྲུག་རྒྱལ་ཁབ་ནང་བྱོན་བྱོན་པའི་གི་ཤུལ་ལུ་ ང་བཅས་ལུ་ཕར་ཕུད་གནང་དགོ་ཟེར་ཡང་ཅིན་ཐབས་ལམ་གནང་དགོ་ཟེར་ར་བྱ་ཁྱི་ཤོ་ཡི་ལགས། ཨིན་རུང་དུས་ཚོད་ཅིག་ཁར་རོགས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་དངུལ་འབྲེལ་གྱི་ཐབས་ལམ་ཁག་བདུན་དེ་ཅིག་ཏེ་བཏང་ང་བཅས་ཀྱིས་གནས་ཚུལ་ལས་བསྡུ་ལེན་འབད་ལས་རིམ་རེ་འགོ་འདྲེན་འཐབ་འབདཝ་ད་ང་བཅས་ར་BCCI ཟེར་སླབ་ཨིན་པས་ལགས། སྒེར་སྡེ་ག་ར་གི་ཏེ་ངོ་ཚབ་འདི་ཁོང་གིས་སྦེ་ཏེ་བཅའ་མར་གཏོགས་འབདཝ་ད་འདི་གིས་ག་དེ་སྦེ་ཕན་ཐོགས་དང་ཟ་ཁང་ཚོགས་པ་ལུ་ཚ་གྱང་དང་སྡུག་བསྔལ་མེད་ག་ཟེརཝ་ད་ང་བཅས་ཀྱིས་ཚ་གྱང་སྡུག་བསྔལ་དུམ་གྲ་ཅིག་ཉམས་སུ་ཅིག་ཡར་སོ་ཡི་ཟེར། ཏེ་ཐབས་ལམ་བདུན་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་བཀའ་དྲིན་དགའ་ཚོར་ཡང་ཞུཝ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ད་རུང་ནཱ་ཚོགས་ཆུང་གིས་གྲོས་འདེབས་ཡང་བཀོད་དེ་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ཨ་ནི་གྲོས་འདེབས་འདི་ཁོང་གིས་ཐབས་ལམ་སྟོན་མི་འདི་གིས་ར་རྒབ་མི་ཚུགས་པས་ག་ཟེར་མི་ཅིག་ཨིན་ལགས། ཨ་ནི་ཐབས་ལམ་འདི་བ་ལྷག་པའི་གི་གནས་སྐབས་གསརཔ་ཅིག་འདི་ནང་བཙུགས་ཏེ་གིས་སྦེ་བཏང་ཚུགས་པ་ཅིན་འདི་གིས་ཕན་ཅིག་ཐོགས་ནི་མས་ཟེར། ཨིནམ་ད་ལུ་ཨ་ནི་ཐབས་ལམ་སྟོན་མི་བདུན་འདི་གིས་ནཱ་བུ་གིས་ཕུལ་མི་གྲོས་འདེབས་འདི་རྒབ་སྦེ་མི་འགྱོ་ཡི་ག་ཟེར་མི་ཅིག་དོགས་སེལ་ཅིག་ཨིན། ལགས་བཀའ་དྲིན་ཆེ། ཡང་བསྐྱར་བཀའ་དྲིན་ཆེ་ཞུ་ནི་སྦེ། ད་ང་བཅས་ར་གི་གྲོས་འདེབས་མང་རབས་བྱོན་པའི་ནང་ལས་གྲོས་འདེབས་ལྔ་པ་འདི་གིས་ཟ་ཁང་ལས་སྡེ་གནམ་མེད་ས་མེད་ཁག་ཆེཝ་ལགས། ལྟ་བཤལ་ལས་སྡེ་གི་ནང་ལུ་གནམ་མེད་ས་མེད་ཁག་ཆེཝ་ཅིག་དབྱུག་པ་བཟུང་ནི་གི་ཅིག་ངོ་མ་ཅིག་ང་བཅས་རའི་ཟ་ཁང་ཨིན་ཟེར་ཞུ་ནི་སྦེ། ཁོང་དང་གཅིག་ཁར་འབྲེལ་བ་ལེ་ཤ་མི་འཐབ་སྟེ་གིས་གྲོས་བསྟུན་ཞལ་འཛོམས་མང་རབས་ཅིག་ཁོང་དང་གཅིག་ཁར་ཕུལ་ཡི་ཟེར་ཞུ་ནི་སྦེ་ལགས། སྟབས་བདེཝ་མ་བདེཝ་འདི་ཚུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གི་བསྐྱར་ཞིབ་ཀྱི་ཚོགས་ཁང་ད་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཡོངས་འབོར་ནད་ཡམས་ཀྱི་སྐབས་ལུ་2019ལུ་2.83ཨིན་པས་ཟེར་ཞུ་ནི་སྦེ། དེ་གིས་2023ལུ་མར་བབས་ཏེ་གིས་1.7གུ་ཡར་སོ་ནུག་ཟེར་ཇི་ཌི་པི་ལུ། ད་ཨ་ནི་འབདཝ་ད་ལུ་མར་ཕབ་སྟེ་གནམ་མེད་ས་མེད་འགྱོ། ཁོང་ར་ཡང་རྩ་འགེངས་ནད་ཡམས་ཀྱི་ཤུགས་ལས་འབདཝ་ད་ལུ་ཏེ་སྟབས་མ་བདེཝ་རེ་འབད། དེ་གི་ནང་ལས་ད་ང་བཅས་ར་གི་ལཱ་གཡོག་འདི་ཚུ་ཡང་མང་རབས་ཅིག་ཧོ་ཊེལ་ཨིན་ཌསི་ཊི་རི་ནང་ལུ་འདུག་ཟེར་ཞུ་ནི། ཏེ་ང་བཅས་ར་གི་ལྟ་བཤལ་གྱི་ནང་ལུ་ལཱ་གཡོག་ར་52000དེ་ཅིག་ཡོད་ཟེར་ཞུ་ནི། དེ་གི་ནང་འཁོད་ནང་ལས་ཏེ་ང་བཅས་ར་གི་ཟ་ཁང་ལས་སྡེ་གི་ནང་ལུ་སྟབས་མ་བདེཝ་ཡོད་དེ་གིས་ར་འབད་རུང་ཁོང་གིས་དེ་ནང་ལུ་ནད་ཡམས་ཀྱི་ཤུགས་ལས་ཏེ་ཁོང་གིས་རྩ་འགེངས་ཏེ་གིས་སྦེ་ཏེ་འབད་བའི་གི་ཚུལ་ཨིན་པས། ཨིནམ་ད་ལུ་ད་ལྟོ་ནཱ་གིས་གསུངམ་ཨིན་པས། ང་བཅས་ར་གི་ད་རྒྱལ་གཞུང་དངུལ་ལས་དབང་འཛིན་གཞུང་གི་ཁ་ཐུག་ལས་འབད་མི་འདི་ཚུ་ལུ་ཏེ་རྒབ་མི་འགྱོ་ག་ཟེར། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་བསྐྱར་ཞིབ་འདི་ལོ་གཅིག་གི་སྔོན་མ་ལས་ར་འགོ་བཙུགས་བཙུགསཔ་ཨིན་ཟེར། དེ་སྒང་ལུ་ཏེ་དེ་སྦེ་གནས་ཚུལ་དཀའ་ངལ་ཐོན་ཏེ་གི་ར་ཡོད་ཟེར་ཞུ་ནི་སྦེ་ཨིན། མ་གཞི་གིས་ང་བཅས་ཚོགས་ཁང་ནང་ལུ་ཡང་གསུང་གྲོས་བྱུང་ཡི་ཟེར་ཞུ་ནི་སྦེ་ཨིན། ད་མ་གཞི་གིས་གཞུང་གིས་གནང་མི་གི་སྐབས་ལུ་ཏེ་ང་བཅས་ར་གིས་འདི་བཙུགས་དགོཔ་འདུག་ག་ཟེར། ཨིན་དེ་གིས་ར་འབད་རུང་ཡོད་པའི་གི་གུ་ལས་ལེགས་ཤོམ་ཅིག་སེལ་ཏེ་གི་འགྱོ་ཚུགས་པ་ཅིན་ཟེར་ཁོང་ར་གིས་ད་ལྟོ་ཟ་ཁང་ལས་སྡེ་འདི་ཚུ་གི་ནང་ལུ་སྟབས་མ་བདེཝ་སྦོམ་འདུག་ལགས། ད་ང་ད་ཅི་ཞུ་དོ་བཟུམ་སྦེ་གི་NPLགི་ཐད་ཁར་ལྷོད་དེ་གི་ར་འབད་རུང་མ་གཞི་གིས་ད་སྐྱིན་འགྲུལ་བཏབ་མ་ཚུགས་པའི་གི་ད་སྔོན་མ་དང་ད་ལྟོ་ཕྱདཔ་ད་ལུ་ད་སྔོན་མ་འབད་བ་ཅིན་2021གུ་ཨིན་པ་ཅིན་ཏེ་ད་ས་ཡ་8500དེ་ཅིག་ལྷགཔ་ཅིག་ཨིན་པས། ད་ལྟོ་མར་ཕབ་འགྱོ་སྟེ་གི་སྦེ་ད་650དེ་ཅིག་གུ་ཡར་སོ་ནུག། སྤྱིར་བཏང་ད་ང་བཅས་ར་གི་ལྟ་བཤལ་གྱི་ལས་སྡེ་གི་ནང་ལུ་དེ་སྦེ་ཡར་སོ་ནུག། ཨིནམ་ད་ལུ་ཟ་ཁང་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་དཀའཝ་སྤྱད་པའི་སྒང་ར་འདུག། ཨ་ནི་འབདཝ་ད་ང་བཅས་ཀྱིས་ལྷན་ཐབས་བཟུམ་ཅིག་སྦེ་གཞུང་གིས་གནང་བའི་གུ་ལུ་ང་བཅས་ཀྱིས་འགྲན་ཟླ་བཀལ་མ་འོངས་ལུ་ཏེ་ང་བཅས་ར་དབྱུག་པ་བཟུང་ས་གི་ས་གོ་ཅིག་འོང་ནི་ཨིན་པས་ཟེར་ང་བཅས་ཀྱི་ཁ་ཐུག་ལས་ཏེ་གྲོས་འདེབས་བཙུགས་དགོ་མི་འདི་ཨིན་ཟེར་ཞུ་ནི་ཨིན། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ཐབས་ལམ་བདུན་གྱིས་དཀའ་ངལ་འདི་སེལ་ཚུགས་ཟེར་དགའ་བསུ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་བ་ཁག་ཆེཝ་འདི་ད་རེས་གྲོས་འདེབས་ཕུལ་མི་འདི་ཧེ་མ་ལས་ར་བསྐྱར་ཞིབ་གནང་ལོ་གཅིག་གི་ཧེ་མ་ལས་ར་བསྐྱར་ཞིབ་གནང་གནང་བའི་གི་གྲུབ་འབྲས་ཅིག་ད་རེས་ནཱ་བཙུགས་མི་འདི་གིས་དུས་ནང་ལས་ཕར་ཡང་ཕན་ཐོགས་པའི་གི་རེ་བ་རེ་ཆེ་འདུག་པ་ལགས། ད་ཐབས་ལམ་བདུན་མ་ཡིན་པའི་གི་ཐབས་ཤེས་གཞན་མི་ཅིག་གཞུང་འབད་རུང་འདྲ་རྒྱལ་གཞུང་དངུལ་ལས་དབང་འཛིན་འབད་རུང་འདྲ་གཙུག་སྡེ་ཁག་འབྲེལ་བ་ཡོད་པའི་གི་གཙུག་སྡེ་ཐད་ཀར་གྱི་འབྲེལ་བ་ཡོད་མི་འདི་རུང་དངུལ་ཁང་འདི་ཚུ་ཨིན་པས་ཟེར། འདི་ཚུ་གི་ཁ་ཐུག་ལས་ཐབས་ལམ་བདུན་མ་ཡིན་པའི་གི་ཐབས་ཤེས་གནས་སྐབས་ཅིག་ང་བཅས་གྲོས་འདེབས་འདི་ལུ་རིགས་བསྒྲེས་ཏེ་གི་སྦེ་ཁོང་གིས་མཛད་ཚུགསཔ་ཅིག་ཡོད་པ་ཅིན་ཟེར་བའི་རེ་བ་རེ་ཆེ་ཅིག་ཡོད་ག་ལགས། ལགས། ང་བཅས་ད་ནཱ་གིས་གསུངས་མི་གི་གཙུག་སྡེ་འདི་ཚུ་ག་དང་གཅིག་ཁར་གསུང་གྲོས་འདི་ཕུལ་ཡི་ཟེར་ཞུ་ནི་སྦེ་ལགས། རྒྱལ་གཞུང་དངུལ་ལས་དབང་འཛིན་འབད་དེ་གི་འབད་རུང་ཟ་ཁང་ལས་སྡེ་འབད་དེ་གི་འབད་རུང་དངུལ་ཁང་འདི་ཚུ་ཁ་ཐུག་འབད་དེ་གི་འབད་རུང་ཏེ་ག་བ་ཁག་ཆེཝ་ད་ང་ལྟ་བཤལ་ལས་སྡེ་དང་གཅིག་ཁར་ལུ་གསུང་གྲོས་ཕུལ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་མ་གཞི་གི་རྒྱུ་མཐའ་མཇུག་འདི་མ་དངུལ་ལོག་སྟེ་གི་སྐྱིན་འགྲུལ་འདི་ཏེ་སྤྲོད་མ་ཚུགས་པའི་གི་དཀའ་ངལ་ཨིན་པས། འདི་མ་གཞི་གི་གཞན་འདི་ཚུ་ཡང་ལས་སྡེ་ལེ་ཤ་ར་ཡོད་ཟེར་ཨིན་པས་ལགས། ཟ་ཁང་རྐྱངམ་ཅིག་མེན། ཨིནམ་ད་ལུ་ང་བཅས་ད་ལྟོ་བསྐྱར་ཞིབ་འདི་ལྟ་བཤལ་གྱི་འབད་བའི་གི་སྐབས་ལུ་འབད་ནི་འདི་གིས་ཏེ་ཐད་ཀར་དུ་ཡན་ལག་ཅིག་ཏེ་ཨ་ནི་ཟ་ཁང་ལས་སྡེ་ཨིནམ་ལས་བརྟེན་ཏེ་གི་སྦེ་ད་ཅི་ང་ཐོག་ལུ་ཞུ་དོ་བཟུམ་སྦེ་ཐོག་ནང་ལུ་ཞུ་དོ་བཟུམ་སྦེ་གི་ད་ནང་འཁོད་ཡོངས་འབོར་གྱི་ནང་ལུ་ཏེ་མར་ཕབ་ཚུ་ཅིག་བལྟཝ་ད་ར་ཏེ་ཟ་ཁང་གི་ནང་ལུ་ཏེ་ལེགས་ཤོམ་སྦེ་སྐྱོང་མ་ཚུགས་པའི་གི་གནས་སྟངས་ཅིག་དེ་ལས་ར་ཧ་གོཝ་མས། བརྒྱ་ཆ་2.83ལས་1.7ལུ་ད་2023འབད་བ་ཅིན་དེ་སྦེ་ཡར་སོ་ནུག་ཟེར། ཏེ་མ་གཞི་གི་ཏེ་ང་བཅས་ནཱ་སྐྱིན་འགྲུལ་བཏབ་མ་ཚུགས་པའི་གནས་སྟངས་འདི་མར་ཕབ་སྟེ་ཡར་སོ་ནུག། ཨིན་དེ་གི་འབད་རུང་སྤྱིར་བཏང་སྦེ་འགྱོཝ་མ་གཏོགས་ ཏེ་ཟ་ཁང་གི་གནས་སྟངས་ལྷོདཔ་ད་ལུ་ཏེ་དཀའཝ་སྤྱད་དེ་གི་ར་འདུག་ཟེར། ཏེ་ཨ་ནི་འབདཝ་ད་ལུ་བསྐྱར་བཟོ་སྐྱིན་འགྲུལ་བསྐྱར་བཟོ་ཅིག་འབད་ཚུགས་པ་ཅིན་ཟེར་གྲོས་འདེབས་ཐད་ཀར་དུ་ང་བཅས་ཀྱི་ཁ་ཐུག་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ་ཕུལཝ་ཨིན། དེ་སྒང་ལུ་ང་བཅས་གསུང་གྲོས་གནང་བའི་གི་སྐབས་ལུ་འདི་ཏེ་ཁོང་ར་གིས་དེ་སྒང་ལུ་ད་ལྟོ་གི་སྙན་ཞུ་འདི་མ་ཐོན་མས་པ་ལགས། ལགས་སོ། ད་ཨ་ནི་འབདཝ་ད་ལུ་ཨ་ནི་ཅིག་དེ་སྦེ་ཡར་སོངམ་ཨིན་ཞུ། ནཱ་ལུ་ར་ཆུང་ཀུ་ཅིག་ལགས། ལགས་སོ་ལགས་སོ། ད་སྐྱིན་འགྲུལ་བསྐྱར་བཟོ་ཟེར་བའི་སྒང་ལས་ཐབས་ཤེས་གནས་སྐབས་དེ་གཞན་དང་མ་འདྲཝ་ཅིག་ཨིན་པས་ཟེར་སྤྱིར་བཏང་གི་གོ་བ་དེ་ཨ་ནི་སྦེ་ལེན་ཡི་ལགས། ཨིན་རུང་དེ་ནང་ལུ་དོན་གྱི་སྙིང་པོ་དེ་ཕར་ཕུད་རྐྱབ་པ་ཅིན་ར་དྲག་ནི་མས་མེན་ན་ཟེར་དེ་ཨིན་ན་ལགས། སྐྱིན་འགྲུལ་དེ། ལགས་སོ། ད་ང་བཅས་ཀྱི་ཁ་ཐུག་ལས་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྔོན་མ་ང་བཅས་བསྐྱར་ཞིབ་ཅིག་གྲོང་གསེབ་སྐྱིན་འགྲུལ་འབད་ཡི་ལགས། ད་ལྟ་དྲང་འདི་གི་ཆུང་ཀུ་ཅིག་ཞུ་བ་ཅིན། དེ་སྒང་ལུ་ཡང་ང་བཅས་ར་གི་གྲོང་གསེབ་ལས་ཕར་སྐྱིན་འགྲུལ་འདི་ཚུ་རྣམ་པ་སྣ་ཚོགས་སྦེ་འདུག། ད་ཨ་ནི་འདི་ཚུ་ལུ་ཏེ་ཁོང་ར་གིས་སྐྱིན་འགྲུལ་འདི་ཚུ་བཏང་ནི་གི་དོན་ལུ་སྦེ་འདི་ཅོག་ར་འཐདཔ་ཅིག་ཐོན་ཡི་ལགས། དེ་བཟུམ་མའི་འདི་ཅོག་ར་འཐདཔ་སྦེ་ར་ང་བཅས་ཀྱི་ད་ལྟོ་ལྟ་བཤལ་གྱི་ཐད་ཁར་ཡང་ཟ་ཁང་ལས་སྡེ་གི་ནང་ལུ་ཡང་ཁོང་ར་གིས་ང་བཅས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ཅིག་ཕར་ཕུད་འབད་ནི་གི་རྩིས་ར་རྐྱབ་ཅི་ལགས། ཨིན་དེ་གིས་འབད་རུང་ཁོང་ར་གི་ལམ་ལུགས་སྒྲིག་གཞི་འདི་ཚུ་ཡོདཔ་ལས་བརྟེན་ཏེ་གིས་འདི་ལུ་ཡང་གུས་ཞབས་ཅིག་འབད་དགོ་པས་ལགས། ཨ་ནི་འབདཝ་ད་ཐབས་ཤེས་ངོ་མ་འདི་ཏེ་སྐྱིན་འགྲུལ་གྱི་བསྐྱར་གསོ་ཅིག་འབད་གནང་པ་ཅིན་ག་ར་ལུ་ཕན་ཐབས་འོང་ནི་མས་ཟེར་མི་ཅིག་དེ་སྦེ་འབད་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གྲོས་འདེབས་དྲུག་པའི་གི་ཐད་ཁར་ཡོདཔ་ད་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ཚོགས་ཆུང་གི་ཁ་ཐུག་ལས་ད་ཐབས་ཤེས་གནས་སྐབས་འདྲཝ་མ་འདྲཝ་སྟོན་འབདཝ་ད་ད་རེས་ཀྱི་དུས་ཚོད་འདི་འཕྲུལ་རིག་གི་གནམ་ལངས་པའི་གི་དུས་ཚོད་ཨིན་པས། དུས་རབས་ཁལ་གཅིག་གཅིག་པ་ཨིན་ཟེར་ག་ར་གིས་ངོམ་སྟེ་སྦེ་ར་སྟོནམ་མས་ཟེར། ཚོགས་ཆུང་གིས་དང་ཚོགས་སྡེ་གིས་མཁྱེན་ནུག་ཟེར། མཁྱེན་པ་ལས་བརྟེན་ཏེ་གིས་སྦེ་དུས་ཚོད་དང་བསྟུན་ཏེ་སྦེ་གི་རིམ་ལུགས་ཅིག་གཞི་བཙུགས་འབད་བའི་ཤུལ་འཐུས་སྤྲོད་ལེན་གྱི་རིམ་པ་ཅིག་ཨ་ནི་བརྒྱུད་དེ་གིས་སྦེ་འབད་བ་ཅིན་དྭངས་གསལ་སྦེ་འགྱོ་ནི་མས་ཟེར་གྱི་གྲོས་འདེབས་ཅིག་འདི་གནམ་མེད་ས་མེད་གྲོས་འདེབས་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ལགས། ཨ་ནི་འབདཝ་ད་ལུ་ད་གྲོས་འདེབས་འདི་ཨ་ནི་སྦེ་ཁག་ཆེ་ཏོག་ཏོ་ཡོདཔ་ད་ལུ་གྲོས་འདེབས་བཙུགས་དགོ་པའི་གི་གནད་དོན་འདི་རྒྱབ་ལོགས་གཟིགས་དགོ་པས་ཟེར། ཨ་ནི་འབདཝ་ད་ད་ལྟོ་ཡོད་པའི་འཐུས་སྤྲོད་ལེན་གྱི་ལམ་ལུགས་ཚུ་དྭངས་གསལ་མེད་པའི་གི་སྐྱོན་ཅིག་ཚོགས་ཆུང་གི་ཞིབ་རྟོག་ནང་བྱུང་བྱུངམ་ཡོད་ག་ཟེར། ལགས། ད་ལྟོ་གི་ང་བཅས་ར་གི་ལྟ་བཤལ་གྱི་ཡུན་བརྟན་གོང་འཕེལ་གྱི་འཐུས་དང་ད་ང་བཅས་ར་ནཱ་རྒྱ་གར་ལས་འོང་མི་འདི་ཚུ་ལུ་ཏེ་རུཔ་1200 དངུལ་ཀྲམ་1200་བསྡུ་མི་གི་ཐད་ཁར་ལུ་འདི་དྭངས་གསལ་མེདཔ་དང་ཐང་ཐིག་ཤོར་ཤོར་ག་ནི་ཡང་མེད་ལགས། བཀའ་དྲིན་ཆེ། 1040་ལྟ་བཤལཔ་འོང་པ་ཅིན་1040་གིས་ར་ཏི་རུ་མ་ཐོབ་ཐོབ་སྦེ་བཏབ་སྦེ་འདི་ང་བཅས་མཇུག་མཐའ་མཇུག་ཁར་ལྷོདཔ་ད་ལུ་ང་བཅས་ར་གི་འོང་འབབ་དང་ཅ་དམ་ནང་ལུ་ལྷོདཔ་ཨིན་ལགས། ཨ་ནི་ནང་ལུ་ཐང་ཐིག་ཤོར་ཤོར་མེད་ལགས། ཐང་ཐིག་ཤོར་བའི་གི་དོགས་པ་ཅིག་ག་ཏེ་ལས་བྱུང་དོ་ག་ཟེར་བ་ཅིན་འདི་ཏེ་ཧེ་མ་འབད་བ་ཅིན་འདི་ཨ་ནི་ཉིན་ལྟར་གྱི་འཐུས་སྦེ་ཧེ་མ་ཏི་རུ་ཕྲང་ཕྲང་ས་ཨ་ནི་འོང་ནི་མེད་ལགས། ཧེ་མ་ཏི་རུ་འདི་ལྟ་བཤལ་ལས་ཁུངས་ནང་སྦེ་ལྷོདཔ་ཨིན་ལགས། ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་འདི་ཧེ་མ་དངུལ་ཀྲམ་སྦེ་ལེན་མི་ལགས། ཤུལ་མ་བིལ་བཙུགས་ཏེ་གིས་སྦེ་ལགས། དེ་སྒང་ལུ་འདི་ཁྲལ་འདི་རུང་ལྟ་བཤལ་ལས་ཁུངས་ཀྱིས་ཀྲིག་ཀྲི་སྦེ་བཏོག་བཞག་འོང་ལགས། ནཱ་ལས་བཏོག་སྟེ་གིས་སྦེ་དེ་ལས་ཁོ་ར་གི་ཚོང་ལཱ་འབད་ནི་གི་དོན་ལུ་བཞག་སྟེ་གིས་སྦེ་ཕུལ་འོང་པ་ལགས། ཧེ་མ་སྲིད་བྱུས་བསྒྱུར་བཅོས་བསྒྱུར་ཞིནམ་ལས་ཚུར་ཉིན་ལྟར་གྱི་འཐུས་དང་ཨ་ནི་ཡུན་བརྟན་གྱི་འཐུས་འདི་ཐད་ཀར་དུ་ང་བཅས་ར་གི་གཞུང་གིས་ཕུད་རྡོག་ཅིག་ཡང་མ་ལུས་པར་ལེན་ཡི་ལགས། ཨ་ནི་འདི་ཚུ་ལུ་འདི་ཐང་ཐིག་ཤོར་ཤོར་ག་ནི་ཡང་མེད་ལགས། ཐིག་ཤོར་ཤོར། ཨིནམ་ད་ལུ་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་ང་བཅས་ར་གི་ལྟ་བཤལ་གྱི་ཊུར་ཨོ་པ་རེ་ཊར་ཟེར་སླབ་མས། དེ་ལས་ང་བཅས་ར་གི་ཟ་ཁང་ནང་ལས་ཕར་ཁྲལ་ཨ་ཙི་རེ་ཕར་ཁྲལ་ཨ་ཙི་རེ་ཏེ་ཐང་ཐིག་ཤོརཝ་མེན་ན་ཟེར་བའི་གི་ཚ་གྱང་འདུག། ཁོ་ར་ནང་དུ་ཡང་ལོ་རྒྱུས་དེ་སྦེ་ར་སླབ་མས། ཏེ་ང་བཅས་ཀྱིས་གྲོས་བསྟུན་འབདཝ་ད་དེ་སྦེ་ར་སླབ་མས་ལགས། ཏེ་འོང་འབབ་དང་ཅ་དམ་གྱི་ཁ་ཐུག་ལས་ཡང་ཏེ་དེ་བཟུམ་ཅིག་འགྱོ་ནི་གི་འོས་འབབ་འདུག་ཟེར་མི་ཉེན་ཁ་འདུག་ཟེར་མས་པ་ལགས། འགྱོ་ནི་གི་ད་ལྟོ་འགྱོ་སྟེ་ཡོད་ཟེར་འདི་མེན་མས་ལགས། འགྱོ་ནི་གི་ཉེན་ཁ་ཅིག་འདུག་ཟེར། ད་ཨ་ནི་ཉེན་ཁ་འདི་ཚུ་ཡང་མ་བཏུབ་བཏུབ་སྦེ་བསུབ་ནི་གི་དོན་ལུ་ལགས། ད་གོ་སྐབས་ཅིག་འདི་ད་ཨ་ནི་ཡུན་བརྟན་གྱི་འཐུས་འདི་ཚུ་ང་བཅས་ར་གི་ཕྱི་མི་ནང་འཛུལ་ལས་ཁུངས་ཀྱིས་སྦེ་ལེན་མི་ལགས། ད་ཨི་མི་གི་རེ་ཤཱན་གྱིས་སྦེ་ལེནམ་ད་ལུ་ད་མི་འདི་གི་ནང་ལུ་ཏི་རུ་སྟབས་ཅིག་ཏེ་ཊུར་ཨེ་ཇེནཊ་ག་དང་གཅིག་ཁར་འོང་མི་ན་ཨིན་ཅི་མིན་ཅི་ང་བཅས་ཊུར་ཨེ་ཇེནཊ་དགོ་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཕྱི་ཁ་ལས་ལྟ་བཤལ་པ་འདི་ཚུ་འོངམ་ད་ཨ་ནི་ཊུར་ཨེ་ཇེནཊ་ག་དང་གཅིག་ཁར་ཨིན་ན་ཨ་ནི་གི་ཐོ་བཀོད་ཅིག་ཨོན་ལའིན་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་འབད་བ་ཅིན་འདི་ཤུལ་ལས་ག་དེམ་ཅིག་སྦེ་ཏེ་ཁྲལ་གྱི་ཁ་ཐུག་ལས་བསྐྱར་ཞིབ་དབྱེ་ཞིབ་ཞིབ་དཔྱད་རེ་འབད་དགོ་པ་ཅིན་འོང་འབབ་དང་ཅ་དམ་གྱི་རོགས་ཀྲིག་ཀྲི་ཏེ་ཨ་འདི་ནང་ལུ་ཚུད་ནི་མས་ཟེར། དེ་དང་འཁྲིལ་འཁྲིལ་བའི་གི་གནད་འདི་ཅིག་ལེགས་ཤོམ་སྦེ་ཐོབ་ནི་གི་ཕྱིར་དུ་སྦེ་གྲོས་འདེབས་ཕུལ་ཡི་ཟེར་ཞུ་ནི། ཁྲལ་ལས་ཟུར་ཐབས་འབད་བའི་གི་ཉེན་ཁ་འདི་སྔོན་འགོག་ཉེན་ཁ་འདི་སྔོན་འགོག་འབད་ནི་གི། ལགས་སོ། བཀའ་དྲིན་ཆེ་ལགས། ཅིག་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་པས་ཟེར། མ་གཞི་ད་ཅི་གོང་ལས་ར་ཞུ་དགོཔ་ཅིག་ཨིན་ལགས། ཨིན་རུང་དུས་ཚོད་ཀྱིས་མི་ལང་སྨོ་མནོ་སྦེ་ཞུ་ཤེས་ཡི་ཟེར། ད་ཅི་ང་བཅས་ལྟ་བཤལ་གྱི་གཞི་རྩ་གུ་ནཱ་གིས་མ་བཏུབ་བཏུབ་སྦེ་གསུངས་འབདཝ་ད་ལུ་རྒྱལ་ཁབ་ནང་ཁག་ཆེ་ཧིང་འདི་ཚུ་གི་ལོ་རྒྱུས་ཡང་ཐོན་ཡི་ལགས། ཨིན་རུང་ད་ང་བཅས་ར་གི་དམིགས་ཡུལ་འདི་གྱངས་ཁ་ཉུང་བ་འདི་ཨིན་ཟེར། བཅུད་འདི་འདི་གུ་སྦེ་བཟོ་ཟེར་ལགས། ཨ་ནི་འབདཝ་ད་ད་རེས་གཞུང་གི་ཁ་ཐུག་ལས་ལྟ་བཤལ་300,000་གུ་བཀལ་ནི་ཨིན་ཟེར། དེ་གིས་མ་ཚད་དེ་བ་ཡང་དྲག་སྦེ་འོང་ཚུགས་རུང་ཡང་ང་བཅས་རྒྱལ་ཁབ་ལུ་ཕན་ནི་མས་ཟེར་བའི་གི་རེ་བ་རེ་ཆེ་བསྐྱེད་དེ་གིས་སྦེ་ཕྱག་ལཱ་གནང་མི་འདི་ལྟ་བཤལ་གྱི་གྱངས་ཁ་དང་ང་བཅས་ར་གི་རྒྱལ་ཁབ་ཀྱི་ཁྱད་ཆོས་ནི་རྒྱབ་འགལ་སྦེ་མི་མཛད་པས་ག་ཟེར། ལྟ་བཤལ་འབུམ་གསུམ་འདི་འོས་འབབ་ཡོད་ར་ཡོད་ག་ཟེར་ཞུ་ནི་ཨིན། ལགས་ལགས། ཨ་ནི་གཞུང་གི་ཁ་ཐུག་ལས་དེ་བཟུམ་ཅིག་ལོ་ལྟར་བཞིན་དུ་དམིགས་གཏད་ཅིག་བསྐྱེད་དེ་མཛད་མི་འདི་འཛོལ་བ་མེད་ཟེར་ཞུ་ནི་ལགས། ལགས། ཨ་ནི་ང་བཅས་ར་གི་རིན་ཐང་ཆེ་བ་དང་གྱངས་ཁ་ཉུང་བ་གི་གུ་ལུ་ར་ཨིན་ལགས། ཏེ་ང་བཅས་ཀྱི་ཨ་ནི་ཀེ་རིང་ཀེ་པ་སི་ཊི་ཟེར་སླབ་མས་པ་ལགས། ང་བཅས་ར་གིས་ལོ་ལྟར་བཞིན་དུ་ག་དེམ་ཅིག་འབད་ཚུགས་ནི་མས་ག། ཕྱི་གླིངཔ་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། ཨ་ནི་ཌོ་ལར་སྤྲོད་མི་གི་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། རྒྱ་གར་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། དེ་ང་བཅས་འབྲུག་རྒྱལ་ཁབ་ནང་ལུ་ཟ་ཁང་སྡོད་གནས་འདི་ཚུ་ག་ར་རྩིས་རྐྱབ་སྟེ་གིས་སྦེ། དེ་ལས་གཞན་མཐུན་རྐྱེན་སྣུམ་འཁོར་འདི་ཚུ་རྩིས་རྐྱབ་སྟེ་གིས་སྦེ་ལགས། དེ་ལས་ང་བཅས་ར་གི་ཨ་ནི་ལྟ་བཤལ་གྱི་ལམ་སྟོན་པ་གའིཌ་སླབ་མི་ལགས། ཨ་ནི་འདི་ཚུ་གི་གནས་སྟངས་ཅིག་བལྟ་སྦེ་ཨ་ནི་མཐུན་འགྲིག་རྐྱབ་སྟེ་གིས་སྦེ་བཟོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ནཱ་ལྟ་བཤལ་གྱི་སྲིད་བྱུས་གྱངས་ཁ་ཉུང་བ་རིན་ཐང་ཆེ་བ་འདི་ལས་ཡང་རྒྱབ་འགལ་མེད་ཟེར་ཨ་ནི་འདི་ལེགས་ཤོམ་སྦེ་ར་ཏེ་རྩིས་རྐྱབ་སྟེ་གིས་ར་ཏེ་མཛད་དེ་ཡོད་ཟེར་ཞུ་ནི་ལགས། ལགས། ད་སྤྱིར་བཏང་གི་དྲི་བ་ཚུ་ང་ལོག་སྟེ་ར་སོ་སོ་སྦེ་གོ་སྐབས་ཕུལ་དགོ་ནི་མས། དེ་ནང་དོན་ནི་ལས་ད་ལྟོ་གི་བཀྲ་ཤིས་འདི་ནཱ་ཁྲི་འཛིན་གྱིས་སྦེ་ཕབ་གནང་ཟེར་གྲོས་འདེབས་བདུན་པ་འདི་ཨིན་ལགས། བདུན་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་སྡེ་ནང་ཚུལ་མིན་གྱི་ཚོང་ལཱ་ཟེར་ད་ཅི་ལས་ཧམ་ཆ་ཅིག་དེ་ར་ཐོན་ཡི་ལགས་ང་བཅས་ནང་དུ། ཨ་ནི་འབདཝ་ད་ཡར་སེང་འགྱོ་མི་གི་ས་ཆ་གནམ་མེད་ས་མེད་ལང་དོ་ཟེར། ས་ཆ་ཤེས་མི་འདུག་ཟེར་བསྐྱར་ཞིབ་ཀྱི་ཞིབ་རྟོག་ཚུ་ནང་ཨ་ནི་སྦེ་བཀོད་དེ་འདུག་ལགས། དེ་སེལ་ཐབས་ལུ་འོས་འབབ་ཅན་གྱི་ཞིབ་དཔྱད་དང་བཀག་དམ་བཀག་ཐབས་ཀྱི་ཐབས་ལམ་ཚུ་སྟོན་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར། ཨ་ནི་འབདཝ་ད་ཚུལ་མིན་གྱི་ཚོང་ལཱ་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ཏེ་མ་པ་ལྟ་བཤལ་ལས་སྡེ་ནང་ལུ་ཏེ་ནཱ་བུ་དང་འབྲེལ་བ་འཐབ་སྦེ་གྲོས་བསྟུན་འབད་མི་ཚུ་གིས་མ་བཏུབ་བཏུབ་སྦེ་མཁྱེན་ལགས། ཨིན་རུང་ཡང་ང་བཅས་ལས་རིམ་གཟིགས་མི་ཚུ་མགུ་འཐོམ་ནི་གི་ཉེན་ཁ་འདུག་ལགས། ཚུལ་མིན་གྱི་ཚོང་ལཱ་ཡང་ཡོད་དོ་མས་ཟེར། ཚུལ་མིན་གྱི་ཚོང་ལཱ་ཟེརཝ་ད་ཚོང་ལཱ་ག་བཟུམ་ཅིག་ལུ་ཚ་གྱང་བཞེས་དོ་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་གྲོས་འདེབས་བདུན་ཡོད་པའི་ནང་ལུ་འགོ་ཡང་ང་ལུ་བཙུགས་ནི་གི་གོ་སྐབས་གནང་ད་བཀྲ་ཤིས་ཕབ་ནི་གི་གོ་སྐབས་གནང་མི་འདི་བཀའ་དྲིན་ཆེ་ཞུ་ནི་ལགས། ད་ཚུལ་མིན་གྱི་ལཱ་ཟེར་ང་བཅས་འདི་ནང་ལུ་བཙུགས་ཏེ་གིས་སྦེ་ད་ལེགས་བཅོས་འབད་དེ་གིས་སྦེ་ཏེ་གཞུང་གིས་འབད་རུང་ཏེ་འབྲེལ་བ་ཡོད་པའི་ལས་སྡེ་འདི་ཚུ་ཕྱག་ལཱ་གནང་དགོ་པས་ཟེར་སྤྱིར་བཏང་དེ་སྦེ་ཕར་བཙུགས་ཏེ་ཡོད་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ད་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་ར་རང་གི་ཏེ་འདི་ནང་ལུ་སྒྲིག་གཞི་ཏེ་བཅའ་ཁྲིམས་ལམ་ལུགས་དང་བསྟུན་ཏེ་གིས་ར་འབད་དགོ་པས་ཟེར་ཞུ་ནི་ཨིན་ལགས། ཏེ་ལམ་ལུགས་དང་འཁྲིལ་ཏེ་འབད་བ་ཅིན་ཚུལ་མིན་མི་འགྱོ། འདི་གནམ་མེད་ས་མེད་ལེགས་ཤོམ་ཨིན་པས་སྨོ་ལགས། ཏེ་འཕྲལ་འཕྲལ་སྐབས་ཏེ་རང་མ་ཤེསཔ་སྦེ་ཡར་སོངམ་སྦེ། འཕྲལ་འཕྲལ་སྐབས་ཏེ་བྱ་ཐབས་མ་བདེཝ་སྦེ་ཡར་སོངམ་སྦེ། འཕྲལ་འཕྲལ་སྐབས་ལམ་ལུགས་ཀྱི་ཨ་ཙི་ཅིག་ད་རུང་ར་ཏེ་གནམ་མེད་ས་མེད་དམ་དམ་འབདཝ་ལས་བརྟེན་ཏེ་གིས་སྦེ་ཏེ་འགྱོཝ་མེན་ན་ཟེར་སླབ་མི་མནོ་བསམ་ཅིག་ང་བཅས་དེ་སྦེ་ཏེ་ཞིབ་ཏོག་ཏོ་དེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་མ་པ་ནཱ་བུ་གིས་མཁྱེན་གྱི་འོང་། ཨིན་རུང་ར་ང་བཅས་མི་སེར་འདི་ཚུ་ཡང་མཁྱེན་གྱི་འོང་། ཨིན་རུང་ར་ད་རེས་ཏེ་ནཱ་དྲི་བ་གསུངས་མི་ལས་བརྟེན་ཏེ་གིས་སྦེ་ང་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལྟ་བཤལ་ནང་ལུ་ལྟ་བཤལ་ལས་ཁུངས་རྐྱངམ་ཅིག་མེན་པས་ཟེར་ཞུ་ཡི་སྨོ་ལགས། ཏེ་ཕྱག་ལཱ་གནངམ་ལེ་ཤ་འདུག་པ་ལགས། ལས་སྡེ་འདི་ཚུ། ད་རེས་ལྟ་བཤལ་གྱི་ད་གཞི་བཙུགས་འབད་མི་གི་སྙན་ཞུ་རྩིས་ཁྲ་ཏེ་མི་རྩིས་2021ཅན་མ་དང་འཁྲིལཝ་ད་ལུ་ང་བཅས་ནང་ལུ་ལྟ་བཤལ་གྱི་ལས་སྡེ་མ་འདྲཝ་6819འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལས་ཏེ་འཛིན་སྐྱོང་འཐབ་མི་གི་ར་ཨོ་པ་རེ་ཊར་ཊུར་ཨོ་པ་རེ་ཊར་དེ་ལས་གླ་འཁོར་ཚོགས་པ་སོ་སོ་སྦེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་མཐོ་ཤོས་འདི་ར་ཏེ་འཛིན་སྐྱོང་འཐབ་མི་འདི་འདུག་ཟེར་ཞུ་ནི་ལགས། འདི་ཧ་ལམ་3377དེམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་མཐོ་ཤོས་འདི་ང་བཅས་ཐིམ་ཕུག་རྫོང་ཁག་ནང་ཨིན་མས། ཏེ་དམའ་ཤོས་ར་ཡར་མགར་ས་རྫོང་ཁག་ཨིན་མས། གཅིག་གུ་ར་ཨིན་མས་མགར་ས་རྫོང་ཁག་ལུ། ཏེ་ཨ་ནི་འདི་ཚུ་གིས་ཨ་ཙི་རེ་ཕྱག་ལཱ་གནང་མི་སྒང་ལུ་ཏེ་ཧེ་མ་ནད་ཡམས་ཀོ་བིཌ་ཀྱི་གཅིག་གུ་གིས་ག་དེམ་ཅིག་དཀའཝ་སྤྱདཔ་ནཱ་གིས་མཁྱེན་ལགས། ད་ཅི་ལས་ང་བཅས་ནཱ་ཅིག་ཏེ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཨ་ཙི་རེ་བསྒྱུར་བཅོས་གནང་སྟེ་གིས་སྦེ་ཏེ་བདེ་སྒྲིག་ཅིག་ཏེ་སྐུ་མགྲོན་གྱིས་ཞུ་མི་ར་ཨ་ནི་ལས་བརྟེན་ཏེ་ཨིན་ལགས། ཨིན་ཅི་མིན་ཅི་ཕར་ཕུད་འབད་དགོ་ཟེར་མེན་ལགས། ཨ་ཙི་བཅའ་ཁ་བཅོ་ཁ་འབད་དེ་བདེ་སྒྲིག་འདི་འབད་ཚུགས་པ་ཅིན་འདི་ཡང་ཨིན་ཅི་མིན་ཅི་ཟ་ཁང་ཚོགས་པ་ལུ་སྤྲོད་དགོ་ཟེར་མེན་ལགས། ད་རེས་ཟ་ཁང་ཚོགས་པ་ནང་ལུ་ལཱ་གཡོག་གི་གནས་སྟངས་སྤྱིར་བཏང་052ལྟ་བཤལ་གྱི་ཏེ་འདི་ནང་ལུ་ཁོང་གིས་གོ་སྐབས་བཟོ་སྟེ་བྱིན་མས་ལགས། འདི་ནང་ལས་ཧ་ལམ་002དེམ་ཅིག་དེ་སྦེ་ཟ་ཁང་ནང་ར་ཨིན་མས་ཟེར་ཞུ་ནི་ལགས། ཟ་ཁང་ནང་ལུ་འདྲ་མིན་སྣ་ཚོགས་ལཱ་གཡོག་གོ་སྐབས་འདུག་ལགས། ང་བཅས་རའི་ཨ་ལུ་ན་གཞོན་འདི་ཚུ་ང་བཅས་ག་ར་འབད་རུང་ཏེ་ཉི་མའི་ཚུལ་མ་དགོ་པར་ཆབ་ཀྱི་སྦང་མ་དགོ་པར་ལུ་ཏེ་ཟ་ཁང་ནང་ལཱ་འབད་ནི་ཨིན་མས་པ་ལགས། ཏེ་ཨིང་སྐད་ནང་འབད་བ་ཅིན་ཝའིཊ་ཀོ་ལར་ཇོབ་ཨ་ནི་བཟུམ་སླབ་མས་པ་ལགས། ཌེསཀ་ཇོབ་ཟེར་སླབ་དོ་བཟུམ་སྦེ། ཏེ་ཨ་ནི་བཟུམ་ནང་ལུ་ཏེ་ཟ་ཁང་གྱེས་ཡར་སོང་པ་ཅིན་ལཱ་གཡོག་གི་གོ་སྐབས་བྱང་ནི་མས་ན་གཞོན་འདི་ཚུ། ཅོག་ར་འཐདཔ་སྦེ་ད་སྐྱིན་འགྲུལ་ཟ་ཁང་འདི་ཚུ་ལེན་མི་འདུག་ལགས་ཟེར། ཏེ་ཁོང་ཟ་ཁང་ར་རམ་འགྱོ་བ་ཅིན་ད་སྐྱིན་འགྲུལ་ག་གིས་སྐྱིན་མ་ལོག་བཏབ་ནི་ལགས། ད་རུང་དངུལ་ཁང་འདི་ཚུ་དཀའཝ་སྤྱད་ནི་མས་ལགས། ཨ་ནི་འབདཝ་ལས་ནི་འབྲེལ་ཏེ་སྦེ་ཕུལ་བས། ཏེ་འདི་ནང་ལུ་ཨ་ཙི་རེ་ད་དཔལ་འབྱོར་གྱི་གནས་སྟངས་དང་འཁྲིལ་སྦེ་ད་ཅི་གི་ནད་ཡམས་ཀོ་བིཌ་ཞུ་དོ་བཟུམ་སྦེ་འདི་ནང་ལུ་ག་ནི་ཡང་འབད་མ་ཚུགས་སྨོ་ལགས། ད་ཅི་ཕུད་རྡོག་གཅིག་གཉིས་དེམ་ཅིག་ནཱ་འོང་མ་ཚུགས་ལགས། ཏེ་ཁོང་ད་འདི་ནང་ལུ་ཏེ་གནམ་མེད་ས་མེད་མ་རྩ་བཏོན་གེ་ཟེར་རང་གིས་ག་ར་མཇུག་བསྡུ་ད་ཡི་ལགས། ཏེ་ཨ་ཙི་རེ་ཡར་མར་སྟབས་བདེ་སྒྲིག་འབདཝ་ད་ལུ་ ད་ད་རེས་ལམ་ལུགས་ཀྱི་ང་བཅས་ད་ཅི་ད་དུ་བླངས་ཀྱི་བཅའ་ཁྲིམས་ཟེར་ཞུ་ཡི་པ་ལགས། དུ་བླངས་ཀྱི་བཅའ་ཁྲིམས་2018ལུ་བསྒྱུར་ཅི་ན་དེ་ལས་21ལུ་བསྒྱུར་ཅི་ན་22ལུ་བསྒྱུར་ཅི་ན་ཨིན་ལགས། ཏེ་བསྒྱུར་བཅོས་གནང་ཤོར་གནང་བའི་ཤུལ་ར་དེ་ནང་ལུ་ཏེ་བསྒྱུར་བཅོས་གནང་མི་ག་ལས་ད་རེས་གཞི་རྩ་ངོ་མ་འདི་ཁོང་གིས་དུ་བླངས་ཀྱི་བཅའ་ཁྲིམས་ནང་ལུ་ད་ཚོང་སྒྱུར་འཐབ་ད་ལུ་ད་དག་པ་ཅིག་གིས་མེན་པར་འབད་ཞིནམ་ལས་ད་སྤྱིར་བཏང་ག་གིས་འབད་རུང་འབད་ཆོགཔ་སྦེ། དཔེ་འབད་བ་ཅིན་རང་ཅག་ང་ར་རྐྱངམ་ཅིག་འབད་རུང་ར་ལྟ་བཤལཔ་འདི་འབག་ཆོགཔ་སྦེ་དེ་སྦེ་བཟོ་གནང་ནུག་ཟེར་ཞུ་ནི་ལགས། དེ་བཟོ་བའི་གི་དུས་ནམ་ལུ་ད་འཕྲལ་འཕྲལ་སྐབས་ཁོང་ད་ཅི་ཞུ་དོ་བཟུམ་ར་མ་ཤེསཔ་མ་མཐོངམ་སྦེ་ཡར་སོཔ་མ་ཤེས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལ་གྱི་ད་བསྐྱར་ཞིབ་འབད་བའི་གི་དུས་ནམ་ལུ་ད་འབྲེལ་བ་ཡོད་པའི་ལས་སྡེ་ལྷན་ཁག་དེ་ལས་ས་གནས་ནང་ལས་ཕར་འགྱོ། དེ་ལྟཝ་ད་ལུ་ཏེ་ཁོང་མི་སེར་དག་པ་ཅིག་གིས་རོགས་དེ་ལས་ལགས་ཕར་དེ་རོགས་འབྲེལ་བ་འཐབ་སྟེ་ཡོད་པའི་གི་ཕར་ས་ཁོངས་ནང་ལུ་ཡོད་པའི་གི་དེ་ལས་སྣ་འདི་ཚུ་དེ་སྦེ་གནང་མི་གི་འདི་ཚུ་གིས་ཨ་ནི་འདི་ཚུ་ཁོང་ར་ཁ་ཐུག་ལས་ད་ཨ་ཙི་རེ་སྟབས་བདེཝ་སྨ་རེ་འདུག་ཟེར། ལགས། དེ་གསུངམ་ཨིན་མས་ལགས། དེ་ད་འཕྲལ་འཕྲལ་སྐབས་འདི་བཅའ་ཁྲིམས་དང་འཁྲིལ་ཏེ་གིས་མེན་མས་ཟེར་སླབ་མི་གི་ལོ་རྒྱུས་གསུངས་འོངམ་ལས་ཏེ་ང་བཅས་ཁ་ཐུག་ལས་འདི་ནང་ལུ་ད་བསྒྱུར་བཅོས་ཅིག་ཨ་ཙི་ཅིག་འདི་ནང་ལུ་འབད་ད་པ་ཅིན་ད་ང་བཅས་གཞུང་གི་ཁ་ཐུག་ལས་གྲོས་འདེབས་ཕུལཝ་ད་ལུ་ཏེ་ཨིན་ཅི་མིན་ཅི་རེ་རེ་གཉིས་སྦེ་ཏེ་ཕར་མི་ཕྱག་ལཱ་དེ་སྦེ་གནང་མི་ཡང་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ར་ཨིན་ཟེར་ཞུ་ནི་ཨིན་ལགས། འདི་ཁོ་ཚར་ཅིག་རེ་བ་འདི་ང་བཅས་མི་སེར་འདི་ཚུ་ར་གིས་ཕོངས་ཟེར་ཞུ་ནི་ལགས། ད་ཁོ་ལེགས་བཅོས་ཅིག་འབད་སྦེ་ཏེ་ཡར་སོང་པ་ཅིན་འདི་གིས་ཁེ་ཕན་སྦོམ་ཅིག་འབྱུང་ནི་མས་ཟེར་མནོ་སྟེ་གིས་འདི་ནང་ལུ་ཚོང་སྒྱུར་འཐབ་ད་ལུ་འཕྲལ་འཕྲལ་སྐབས་ཏེ་ནཱ་ཞུ་གྲབས་ཅིག་འབད་བ་ཅིན་ང་བཅས་ད་ཅི་ལྟ་བཤལ་གྱི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་ཐོན་སྐྱེད་ཡོངས་འབོར་ནང་ལུ་ཏེ་ཡུ་ཨེསི་ཌོ་ལར་སླབ་མི་འདི་ནཱ་མ་འོངས་པའི་གི་ལམ་ཐབས་ལམ་ཅིག་འདི་ལྟ་བཤལ་འདི་ར་ཨིན་ལགས། ལགས། འཕྲལ་འཕྲལ་སྐབས་ང་བཅས་རྒྱལ་ཁབ་ནང་མ་འོངས་པའི་གི་ལོ་རྒྱུས་བཟུམ་ཅིག་སྦེ་ང་བཅས་དེ་སྦེ་ཏེ་ཕར་ཚུར་བློ་སླབ་པའི་སྒང་ལས་ཤེས་རྟོགས་དེ་སྦེ་བྱུངམ་ལས་བརྟེན་ཏེ་གིས་སྦེ་ད་ཨ་ཙི་ཅིག་ཏེ་འབྲེལ་བ་ཡོད་པའི་ལས་སྡེ་ལྷན་ཁག་འདི་ཚུ་གིས་ཏེ་དམ་དམ་ཅིག་བཟོ་སྟེ་ཡོད་མི་ནང་ལས་ལེགས་བཅོས་འབད་བ་ཅིན་ལགས་སོ། ཁེ་ཕན་འདི་འདི་ར་ཨིན་ཟེར་ག་ར་རང་གི་མི་སེར་ཨིན་ཟེར་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་སོ། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འབདཝ་ད་དུས་ཚོད་ལས་བརྟེན་པའི་གི་དགའ་སྐྱིད་འབྱུང་དགོ་པས་ཟེར། མཇུག་གི་གོ་སྐབས་ང་སྐར་མ་རེ་རེ་སྐར་མ་རེ་རེ་བཞེས་བཀའ་དྲིན་བསྐྱང་གནང་ཟེར། དང་པ་ར་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ད་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཅིག་ཕུལ། འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་། ལོག་ཁོང་གྲོས་ཆོད་དང་ལེན་གྱི་སྙན་ཞུ་ཚུ་ཕུལ་འབདཝ་ད་ལུ་དུས་ཚོད་གུ་ཉག་ཉོག་བརྡུང་མི་ཅིག་དེ་ར་ཐོན་ཡི་ཟེར། ཚོགས་སྡེ་ནང་ལུ་མཇུག་བསྡུ་རན་ཡི་ཟེར། དེ་འབདཝ་ད་ད་རིས་ཀྱི་གྲོས་འདེབས་ཚུ་བཏང་པ་ཅིན་དུས་ཚོད་ཨ་ནེམ་ཅིག་ཁར་མཇུག་བསྡུ་དགོ་ཟེརཝ་འདི་ཅིག་མིན་འདུག་ཟེར། ཨ་ནི་འབདཝ་ད་དུས་ཚོད་ཅིག་བཀོད་དེ་གིས་སྦེ་དུས་ཚོད་ཨ་ནེམ་ཅིག་ཁར་ཨ་ནི་གི་ང་བཅས་ཀྱི་གྲོས་ཆོད་འདི་ནང་ལས་ཕུལ་མི་གྲོས་འདེབས་ཕུལ་མི་གི་གྲུབ་འབྲས་ཅིག་ཞུ་གེ་ཟེར་བཏང་དགོཔ་མིན་འདུག་ག་ཟེར་མི་ཅིག་སྐར་མ་གཅིག། ལགས། འདི་ནཱ་ང་བཅས་ར་ནཱ་གྲོས་འདེབས་ནང་ལུ་ཕར་ལོགས་སུ་སྦེ་བཀོད་དགོ་མི་ལགས། འདི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཚོགས་ཁང་གི་ལམ་ལུགས་དེ་ལས་གཞུང་དང་གཅིག་ཁར་ང་བཅས་ར་གི་ཧེ་མ་ལས་གསུང་གྲོས་གནང་གནངམ་གི་འདི་ཚུ་ཡོད་ལགས། ང་བཅས་ར་གི་ནཱ་ལས་ཕུལ་མི་གི་གྲོས་འདེབས་འདི་ཚུ་གཞུང་གི་ཁ་ཐུག་ལས་སྦེ་ཕྱག་ལཱ་མཛད་དེ་གིས་སྦེ་ཏེ་ང་བཅས་ལུ་སྙན་ཞུ་འདི་ཤུལ་མ་གི་ཚོགས་ཐེངས་མ་རན་པའི་གི་ཟླཝ་གཅིག་གི་ཧེ་མ་ལུ་ང་བཅས་ལུ་ཕུལ་དགོ་ཟེར་ཞུ་ནི་ལགས། འདི་ར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་དུས་ཚོད་ཅིག་སྦེ་ཆ་བཞག་འདུག། ཟེར་རུང་མ་ཟེར་རུང་། ཨིན་ལགས། ལགས། དེ་ལས་ང་བཅས་ར་གི་ཨ་ནི་གི་ཟླཝ་གཅིག་གི་ཧེ་མ་ལུ་ང་བཅས་ཀྱིས་ལྷོད་ཞིནམ་ལས་ང་བཅས་ར་ནཱ་ཚོགས་ཁང་ལས་ཕུལ་མི་གི་གྲོས་འདེབས་འདི་གི་བསམ་བཟོཝ་དང་མ་བཟོཝ་འདི་ཚུ་ཞིབ་དཔྱད་ལེགས་ཤོམ་སྦེ་འབད་དེ་གིས་སྦེ་དེ་ལས་ང་བཅས་ར་གི་འཕྲོ་མཐུད་ཀྱི་ཕྱག་ལཱ་འདི་ཚུ་ཁོང་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གཅིག་ཁར་འབད་ནི་ཡོད་ཟེར་ཞུ་ནི་ལགས། ལགས་སོ། ད་ཅི་འདི་དཔལ་འབྱོར་གོང་འཕེལ་ལུ་གཞི་རྟེན་གཙོ་བོ་ཅིག་ལྟ་བཤལ་ཨིན་པས་ཟེར་ནཱ་གསུམ་མཁྱེན་ཆམ་ཏོག་ཏོ་སྦེ་གསུངས་པ་གིས་མ་ཚད་ཚོགས་ཁང་ནང་ཡང་ལོ་རྒྱུས་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ནཱ་གསུམ་ཆ་ར་ཕར་ཤར་ཕྱོགས་རྫོང་ཁག་ཁ་ཐུག་གི་ངོ་ཚབ་ཨིན་ལགས། རྫོང་ཁག་གསུམ་གྱི་ངོ་ཚབ་ཨིན། ད་ལུང་ཕྱོགས་འདྲ་མཉམ་མིན་འདུག། ལྟ་བཤལ་ལས་བརྟེན་ཏེ་གིས་སྦེ་ཟེརཝ་ད་ལུ་དམིགས་བསལ་ཤར་ཕྱོགས་རྫོང་ཁག་གི་མིང་ར་ཐོན་པས་ཟེར། ཨ་ནི་འབདཝ་ད་ལུ་ད་རིས་ལས་བརྟེན་ཏེ་གིས་སྦེ་ལུང་ཕྱོགས་འདྲ་མཉམ་ནང་ལུ་ང་བཅས་ཀྱིས་གྲོས་འདེབས་ཕུལ་མི་ཚུ་ལས་བརྟེན་ཏེ་གིས་སྦེ་ལྷན་ཐབས་ཅིག་འབྱུང་ཟེར་གྱི་རེ་བ་རེ་ཆེ་ཅིག་ཡོད་ག་ཟེར། མ་པ་ནཱ་གྲོས་འདེབས་ལག་ལེན་འཐབ་པ་ཅིན་འདི་འབྱུང་ནི་མས་ལགས། བཅུད་ཅིག། ལགས་བཀའ་དྲིན་ཆེ་ལགས། ད་མ་གཞི་གི་ང་བཅས་ར་གི་ལུང་ཕྱོགས་འདྲ་མཉམ་ཟེརཝ་ད་ལུ་སྤྱིར་བཏང་རྒྱལ་ཁབ་ཀྱི་དོན་ལུ་སྦེ་ཞུ་དོ་ཟེར་ཞུ་ནི་སྦེ། ང་བཅས་ར་གསུམ་ནཱ་ཤར་ཕྱོགས་གཡུས་ཁ་ལུ་ཨིནམ་ཟེར་ཏེ་དེ་སྦེ་བཀོད་བཀོདཔ་རྩ་དང་པོ་ལས་ར་མེན། ལགས། ད་གཞི་རྩ་ངོ་མ་འདི་ར་ང་བཅས་ར་གི་ལུང་ཕྱོགས་འདྲ་མཉམ་ཟེར་བའི་གི་སྐབས་ལུ་ཏེ་ཐེམ་ཐད་ཁར་ལས་ཕར་ང་བཅས་རྫོང་ཁག་འདི་ཚུ་མཇལ་བལྟ་འབདཝ་ད་ལུ་ད་ལྟོ་དཔྱེ་འབད་བ་ཅིན་ད་ལྟོ་ཐིམ་ཕུག་ལུ་ན་ཧིང་2024ལུ་60,000ལྷགཔ་ཅིག་ཡོད་ཟེར་ནུག་ལགས། དེ་ལས་དབང་འདུས་ལུ་10,000ལྷགཔ་ཅིག་ཨིན་པས། ལགས། དེ་ལས་རིམ་པ་བཞིན་དུ་འགྱོ་བའི་སྐབས་ལུ་བུམ་ཐང་ལུ་10,000། དགུ་བརྒྱད། བཀྲ་ཤིས་སྒང་ལུ་ལྷོདཔ་ད་ལུ་800་900ལྷོདཔ་མས། ལགས། ད་ཨ་ནི་སྦེ་མཇལ་བལྟཝ་ད་ལུ་ང་བཅས་ཀྱི་ལུང་ཕྱོགས་འདྲ་མཉམ་ལུ་བཀྲ་ཤིས་གཡང་རྩེ། བཀྲ་ཤིས་གཡང་རྩེ་ལུ་ལྷོད་པ་ཅིན་ཏེ་ད་109ཡང་མི་ལྷོད་ནི་མས། ལགས། ཨ་ནི་བཟུམ་མའི་གི་གནས་སྟངས་ལྷོདཔ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་རྒྱལ་ཁབ་ཀྱི་དོན་ལུ་སྤྱིར་བཏང་སྦེ་ཏེ་གྲོས་འདེབས་འདི་དེ་སྦེ་ཕུལ་ཕུལཝ་ཨིན། ལུང་ཕྱོགས་འདྲ་མཉམ་གྱི་དོན་ལུ་སྦེ་ཨ་ནི་གིས་དཔལ་འབྱོར་གྱི་གོང་འཕེལ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས་ཟེར་ཞུ་ཚུགས། ལགས་སོ། སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོ་ནི་གི་ཉེན་ཁ་འདུག་ལགས། ཤར་ཕྱོགས་པའི་གི་ངོ་ཚབ་ཨིན་ཟེརཝ་ད་ལུ་ལུང་ཕྱོགས་འདྲ་མཉམ་མེད་པའི་གི་དཀའ་ངལ་གུ་གཞི་བཟུང་སྟེ་གི་སྦེ་ངོ་ཚབ་གུ་བཀལཝ་མ་གཏོགས་དྲི་བ་གི་གདངས་བཟུམ་ཅིག་སྦེ་ཞུ་ཞུཝ་ཨིན་ཟེར། ཨིན་ཅི་མིན་ཅི་ཕར་ཕུད་རྐྱབ་མེན་ཟེར་ཐུགས་ཁར་བསྣམ་མ་ཆེ་ལགས། ད་མཇུག་ཅིག་ནང་ཚོགས་ཆུང་གི་ཁྲི་འཛིན་ལས་སྦེ་བཀྲ་ཤིས་ཕབ་དགོ་ནི་མས། ད་རུང་བཀྲ་ཤིས་ཕབ་ནི་གོ་སྐབས་ཚར་ཅིག་ནཱ་ལུ་ཕུལ་གེ། སྐར་མ་གཅིག་གི་གོ་སྐབས་ཡོད་ལགས། ད་ག་ཅི་ཞུ་ནི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་སྦེ་བསྐྱར་ཞིབ་ཀྱི་ཚོགས་ཁང་ཅིག་སྦེ་འབདཝ་ད་མཐའ་དེ་གི་བསྐྱར་ཞིབ་གནང་ནི་གི་རང་དབང་འདུག་ལགས། གཙུག་སྡེ་གཞན་མི་ག་ཅི་ཟེར་རུང་ཟེར་རང་གིས་བསྐྱར་ཞིབ། ཨིནམ་ད་ལུ་ད་གྲུབ་འབྲས་ཅིག་ཐོན་དགོ་གྲོས་འདེབས་ཕུལ་མི་ཚུ་ལག་ལེན་འཐབ་དགོ་པས་ལགས། ད་ང་བཅས་མཐའ་དེ་གི་བསྐྱར་ཞིབ་གནང་ནི་གི་རང་དབང་ང་བཅས་ལུ་ཡོད། ང་བཅས་ཀྱི་གྲོས་འདེབས་འདི་མཐའ་དེ་སྦེ་བཞག་མ་གནང་ལག་ལེན་འཐབ་གནང་ཟེར་གི་གསོལ་འདེབས་ཅིག་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ཏེ་ཡང་ཤ་ཏེ་གོ་སྐབས་བཟང་པོ་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་ད་ཏེ་ང་བཅས་ཆོས་ལྡན་གྱི་རྒྱལ་ཁབ་ཏེ་མ་འོངས་རྒྱལཔོ་རིམ་བྱོན་གྱིས་ཏེ་ང་བཅས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་སྤྲུལ་པ་གིས་ནཱ་བྱིན་གྱིས་བརླབས་པའི་གི་རྒྱལ་ཁབ། ད་ད་ཅི་གོང་ལས་ཞུ་དོ་བཟུམ་སྦེ་འབྲུག་རྒྱལ་བཞི་པ་གིས་ཡབ་རིན་པོ་ཆེ་གིས་ང་བཅས་ཁ་ཐུག་ལུ་འདི་ནང་ལུ་ཏེ་གཞི་རྩ་ངོ་མ་འདི་ར་རིན་ཐང་ཆེ་བ་དང་གྱངས་ཁ་ཉུང་བ་གནང་སྟེ་ཡོད་ཟེར་ཞུ་ནི། དེ་རྟིང་ད་ཏེ་ད་རེས་ང་བཅས་ཏེ་འབྲུག་རྒྱལ་ལྔ་པ་ལུ་བཞུགས་དགོཔ་མེད་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཟེར་ཏེ་དེ་སྦེ་ང་བཅས་གཞི་བཙུགས་འབད་དེ་གིས་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ང་བཅས་ཨ་ལུ་ལས་ཨ་ལུ་བཅད་དེ་གིས་སྦེ་གནམ་མེད་ས་མེད་ཕན་ཐོགས་པའི་གི་ཏེ་ང་བཅས་ར་ཏེ་དེ་སྦེ་ཏེ་གཞི་འགྱམ་འདི་བཙུགས་གནང་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་དྲང་སྟེ་གིས་སྦེ་ང་བཅས་ད་རེས་ཨ་ཙི་ཅིག་འདི་ནང་ལུ་ང་བཅས་ཀྱིས་ཡར་ད་ཏེ་ང་མི་དབང་མངའ་བདག་རིན་པོ་ཆེ་གི་ཕྱག་ཕྱིད་ཞུ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ད་རེས་ལྟ་བཤལ་གྱི་བསྐྱར་ཞིབ་འདི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྦེ་ཟེར་བ་ཅིན་ད་རྫོང་ཁག་གཞན་མི་གཅིག་གུ་ད་དེ་ལས་ཏེ་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་ཕྱི་མི་ཏེ་ཕྱི་རྒྱལ་གྱི་མི་ཏེ་རྣམ་པ་སྣ་ཚོགས་འབྱོན་ནི་མས་ལགས། སྟོང་ཕྲག་སྦེ་འབྱོན་ནི་མས། འདི་ལུ་ང་བཅས་བསྐྱར་ཞིབ་འབད་དེ་གིས་ད་རེས་གྲོས་འདེབས་བདུན་གྱི་ཐོག་ཁ་ལས་ཏེ་འབད་ཚུགས་པ་ཅིན་འདི་གིས་ཁེ་ཕན་སྦོམ་ཅིག་ར་འབྱུང་ནི་མས་ཟེར་མནོ་སྟེ་གིས་སྦེ་ད་རེས་གྲོས་འདེབས་བདུན་ཕུལ་མི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ནང་ལུ་ལུང་ཕྱོགས་འདྲ་མཉམ་དང་ཨ་ནི་སྐོར་ལས་ང་བཅས་ཞུ་མི་འདི་གཙོ་བོ་ར་གཞི་རྟེན་ཁོ་ཤེས་ནང་ལུ་ཧེ་མ་ཨ་ཙི་རེ་ཡོདཔ་མས། ད་ཧེ་མ་ཡོད་པའི་གི་ནང་ལུ་ཡང་ཁ་སྐོང་བཀལ་དགོ་ཟེར་ཡང་ཡོད་ཟེར་ཞུ་ནི་ལགས། ལགས་སོ་ལགས་སོ། ཨིན་ཅི་མིན་ཅི་གཞན་མི་མེད་པའི་ནང་ལུ་ཡང་ཏེ་རྒྱབ་སྐྱོར་འབད། ཧེ་མ་གི་ཡོད་པའི་ནང་ཡང་ད་རུང་ར་ཏེ་ཟླཝ་གཉིས་ལྔ་ཉ་གམ་འདི་འདི་ནང་ལུ་ཏེ་གསལ་ཏོག་ཏོ་སྦེ་ཏེ་ཚེས་15གི་ཟླཝ་འདི་ཏེ་ཧིང་སངས་ས་གསལ་ཏོག་ཏོ་འགྱོ་བ་ཅིན་ད་རུང་ཧེང་སྐལ་སྦེ་ང་བཅས་ཏེ་ཚེས་15རེ་རེ་འབབ་དགོ་པས། ཨ་ནི་འབདཝ་ལས་བརྟེན་ཏེ་གིས་ཧེ་མ་ཡོད་པའི་གུ་ཡང་རྒྱབ་སྐྱོར་འབད། ད་དུང་མེད་མི་ནང་ཡང་རྒྱབ་སྐྱོར་འབད་ད་པ་ཅིན་འདི་གིས་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར་གྲོས་འདེབས་བདུན་གུ་འདི་ནང་ལུ་ང་བཅས་ཕབ་སྟེ་གིས་སྦེ་འདི་ནང་ལུ་བྲིས་ཏེ་གིས་སྦེ་ཞིབ་འཚོལ་འབད་དེ་གིས་ནཱ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་གྲོས་འདེབས་ལེགས་ཤོམ་ཡར་སོང་པ་ཅིན་ད་མི་དབང་མངའ་བདག་རིན་པོ་ཆེ་ཐུགས་བཞེད་དགོངས་པ་འདི་ཡང་ཏེ་འདི་གིས་སྦེ་ཏེ་གནམ་མེད་ས་མེད་ཏེ་རྒྱབ་སྐྱོར་སྦོམ་སྦེ་ར་ཕར་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཕྱག་ཞུ་ཟེར་རུང་ཏེ་འདི་གིས་གནམ་མེད་ས་མེད་ཏེ་འབད་ཚུགས་ནི་མས་ཟེར་བཅར་ཚུགས་ནི་མས་ཟེར་ང་བཅས་མི་སེར་རྫོང་ཁག་21གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་འདི་ཏེ་ཕྱག་ཞུ་བཟུམ་སྦེ་ཏེ་འགྱོ་ནི་མས་ཟེར་མནོ་སྟེ་གིས་ང་བཅས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ལྷག་པར་དུ་དཔལ་འབྱོར་ལས་སྡེ་ཚོགས་ཆུང་ཁ་ཐུག་ལས་ང་བཅས་ཏེ་ད་རེས་ང་བཅས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྦེ་གཞུང་ལུ་དེ་སྦེ་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་གིས་སྦེ་ང་བཅས་ཏེ་གྲོས་འདེབས་བདུན་གྱི་ཐོག་ཁ་ལས་བསྐྱར་ཞིབ་ནང་ལས་ང་བཅས་གནད་དོན་ཁག་མང་ལེ་ཤ་བཙུགས་ཏེ་ཡོད་ལགས། ཞིབ་རྟོག་དང་ཤེས་རྟོགས་འདི་ཚུ་ཡང་ཏེ་ག་དེ་སྦེ་ཨིན་ན་འདི་ཡང་ང་བཅས་གཅིག་ཁར་སྦེ་ར་ཡང་ཏེ་ཕུལ་ཏེ་གིས་དེ་སྦེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རྒྱལ་ཡོངས་ཚོགས་སྡེ་གི་ངོ་ཚབ་སྦེ་ཆ་བཞག་དགོ་པས་ཟེར། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་མ་བཏུབ་བཏུབ་སྦེ་གནང་། གསུང་གྲོས་མ་བཏུབ་བཏུབ་སྦེ་གནང་། ཕྱག་ཞུ་གི་རིམ་པ་ཟེར་མི་གི་གྲོས་འདེབས་ཚུ་རྒྱབ་ལོག་བཞག་མ་གནང་ཟེར། ད་རེས་འགོ་བཙུགས་པའི་གི་རྟེན་འབྲེལ་འདི་བཟང་ཡི་ཟེར། སང་ཕོད་དུས་ཚོད་ཨེམ་ཅིག་ཁར་འདི་དང་བསྟུན་བཏུབ་པའི་གི་གྲུབ་འབྲས་ང་བཅས་ར་གཞི་གི་སྦུག་ན་བཙུགས་ཏེ་གིས་སྦེ་ལོག་གྲོས་བསྡུར་ཕུལ་ནི་གི་གོ་སྐབས་ང་ཞུ་འོང་ལགས། ཏེ་འདི་དང་བསྟུན་བཏུབ་པའི་གི་ངོས་ལེན་དང་ཡིད་ཆེས་མ་གནངམ་འདྲཝ་ཅིག་འབད་བ་ཅིན་མ་གནང་བའི་གི་རྒྱབ་ཁུངས་ཅིག་ནཱ་ལས་ར་བཀའ་དྲིན་བསྐྱང་དགོཔ་འོང་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དམིགས་བསལ་གྱི་བསྐྱར་ཞིབ་དེ་སྦེ་གནང་། གྲོས་འདེབས་ཕུལ་མི་འདི་གྲུབ་འབྲས་འདི་མ་ཧེ་ཚ་དགོ་དོ་བཟུམ་སྦེ་མེན་པར་དུས་ཅི་ད་ལྟོ་ཕུལ་མི་འདི་ནངས་པ་ར་ནངས་པ་ཕུལ་མི་འདི་སང་ཕོད་གྲུབ་འབྲས་སྟོན་ནི་ཡོད་པའི་གི་རེ་བ་དང་སྨོན་ལམ་ཅིག་ཁར་ད་རེས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་འཐབ་ཚབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.csd.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་ 173003697 དང་བདག་སྐྱོང་ལས་རོགསཔ་དང་གཅིག་ཁར་ 17755313 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་ 17551331 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་གི་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀླད་ཀོར་དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་ཅི་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཐའི་ལེནཌ་ལས་འཐུས་མི་སྡེ་ཚན་ཅིག་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་World Tipitaka Sanjaya ཟེར་མི་དཔེ་ཆ་གླེགས་བམ་80འབད་མི་ཅིག་ཕུལ་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བཀའ་དབང་ཚུ་གནང་ཡི། རྒྱལ་ཡོངས་ཚོགས་འདུ་གིས་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཡི། ད་གནས་ཚུལ་ཁ་གསལ། ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དམིགས་བསལ་གྱི་ལས་རིམ་ཅིག་དང་འབྲེལ་ཏེ་ཐའི་ལེནཌ་ལས་འཐུས་མི་སྡེ་ཚན་ཅིག་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་World Tipitaka Sanjaya ཟེར་མི་དཔེ་ཆ་གླེགས་བམ་80འབད་མི་ཅིག་ཕུལ་ཡོདཔ་ཨིན། Ārogyāparamā lābhā, santuṭṭhi paramaṃ dhanaṃ, vissāsaparamā ñāti. Sādhu. ཏྲི་པི་ཊ་ཀ་ཟེར་མི་འདི་ཡང་ནང་པའི་དཔེ་ཆ་ཚུ་ཡོངས་རྫོགས་སྦེ་བསྡུ་ཡོད་མི་རྙིང་ཤོས་ཅིག་ཨིན་མས། ཏེ་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་ཟླཝ་3 གྱི་ཤུལ་ལུ་བསྟན་པའི་སློབ་མ་ཚུ་རྒྱ་གར་རྒྱལ་པོའི་ཁབ་ལུ་འཛོམས་ཏེ་བསྟན་པའི་གསུང་རབ་ཚུ་ལྷག་ཞིནམ་ལས་དེ་ཚུ་གོ་རིམ་བསྒྲིགས་ཏེ་ཏྲི་པི་ཊ་ཀ་སྦེ་བཟོ་ཡོདཔ་ཨིན་མས། ཏྲི་པི་ཊ་ཀ་འདི་ཐེ་ར་ཝཱ་ད་ཟེར་མི་ནང་པའི་ཆོས་ལུགས་ཀྱི་ལྟ་བ་གཙོ་བོ་ཅིག་ཨིནམ་མ་ཚད་ཐེག་པ་ཆེན་པོའི་ལུགས་ནང་བཀའ་འགྱུར་བསྟན་འགྱུར་ཡོད་དོ་བཟུམ་སྦེ་ཐེ་ར་ཝཱ་ད་ལུགས་ཀྱི་དོན་ལུ་ཏྲི་པི་ཊ་ཀ་འདི་ཨིན་མས། Mrs. Kanonnej Taniswan, Volume 2, King's Edition, to His Majesty the Druk Gyalpo. ཕུལ་ཆ་ཕུལ་མི་དེ་ཡང་དུས་རབས་གཅིག་དེ་ཅིག་གི་ཧེ་མ་ཐའི་ལེནཌ་གི་མི་དབང་རྒྱལ་རབས་ལྔ་པ་ཅུ་ལ་ལོང་ཀོན་གྱིས་འགོ་བཙུགས་གནང་མི་མཛད་ཤུལ་འདི་ད་རེས་ནངས་པ་ཡང་འཕྲོ་མཐུད་དོ་ཡོད་པའི་བརྡ་མཚོན་ཅིག་ཨིན་མས། ཏེ་སྤྱི་ལོ་1893 ལུ་དཔེ་ཆ་འདི་གི་གླེགས་བམ་ཚུ་པར་སྐྲུན་འབད་ཞིནམ་ལས་འཛམ་གླིང་ནང་འཁོད་ལུ་རྒྱལ་སྤྱིའི་དཔེ་མཛོད་ཁང་ལེ་ཤ་ཅིག་ནང་བཀྲམ་ནུག། World Tipitaka Sanjaya Phonetic Edition འདི་གླེགས་བམ་80ཡོདཔ་ད་དེ་ཚུ་པར་ཐེངས་གཙོ་བོ་གཉིས་སྦེ་ཡོདཔ་ཨིན་མས། དེ་ཚུ་ཡང་སྤྱི་ལོ་2016 ལུ་ཐའི་ལེནཌ་གི་མི་དབང་རྒྱལཔོ་དགུ་པ་བྷུ་མི་བོལ་ཨ་དུལ་ཡ་དེ་མཆོག་ཁྲི་ཐོག་གུ་མི་ལོ་70 འཁོར་བའི་དུས་སྟོན་བརྩི་སྲུང་དང་འབྲེལ་པར་སྐྲུན་འབད་ནུག། ཕུལ་ཆ་ཕུལ་བའི་རྟེན་འབྲེལ་དེ་ཡང་དཀར་མེ་སྟོང་མཆོད་དང་སྨོན་ལམ་ཚུ་ཕུལ་ཏེ་མཇུག་བསྡུ་ཡི། ཏེ་ཝརལཌ་ཏྲི་པི་ཊ་ཀ་གཞི་ཚོགས་ལས་ངོ་ཚབ་ཅིག་གིས་སླབ་མིའི་ནང་ཐའི་ལེནཌ་གི་ཧོངས་ལས་མི་དབང་རྒྱལ་བཙུན་རྣམས་ལུ་ཕུལ་ཆ་ཕུལ་མི་དེ་ཡང་རྒྱལ་ཁབ་གཉིས་ཀྱི་མི་དབང་སྐུ་འཁོར་ཚུ་གི་བར་ན་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བཀའ་དབང་ཚུ་གནང་ཡོདཔ་ཨིན། ཏེ་བཀའ་དབང་ཞུ་བར་རྒྱལ་ཁབ་ནང་འཁོད་ལས་དད་ཅན་གྱི་མི་སེར་ཁྲི་ཕྲག་ལས་བཅད་དེ་འཛོམས་ནུག། དེ་དང་གཅིག་ཁར་ནངས་པ་སྐྱབས་རྗེ་མཆོག་གིས་མགོན་པོའི་ཚོགས་འཁོར་བསྐོར་གནང་ནི་གི་ལས་རིམ་འདུག། ཏེ་སྐྱབས་རྗེ་རིན་པོ་ཆེ་གིས་ཉིནམ་བཞི་གི་རིང་མ་ཎི་བཀའ་འབུམ་གྱི་ལྗགས་ལུང་གནང་མི་དེ་ཁ་ཙ་གྲོལ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་འཐུས་མི་ཚུ་གིས་དངུལ་རྩིས་བློན་པོ་ལུ་གསར་སྒྲུབ་ཀྱི་མ་དངུལ་ཚུ་ཡོངས་རྫོགས་སྦེ་སྤྱོད་མ་ཚུགས་པའི་གནད་དོན་ཚུ་ཐོན་དོ་ཡོད་མི་ལུ་ཚ་གྱང་ཡོད་ལུགས་ཚུ་ཞུ་ཡི། དེ་ཡང་འཐུས་མི་ཚུ་གིས་ཞུ་མི་ནང་ལོ་ཨ་རྟག་ར་གསར་སྒྲུབ་ཀྱི་མ་དངུལ་ཚུ་ཡར་སེང་འབད་དོ་ཡོད་རུང་རྩིས་ལོ་མཇུག་བསྡུ་བའི་སྒང་ལས་མ་དངུལ་ལེ་ཤ་ཅིག་ར་ལག་ལེན་འཐབ་མ་ཚར་བར་ལུསཔ་མས་ཟེར་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་རྩིས་ལོ་2024དང་2025ལུ་གསར་སྒྲུབ་ཀྱི་མ་དངུལ་བརྒྱ་ཆ་60དེ་ཅིག་ལས་བརྒལ་ལག་ལེན་འཐབ་མ་ཚར་བས་ཟེར་ཨིན་མས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་འདི་བདེན་ཟེར་ཨིནམ་ད་དཀའ་ངལ་འདི་སེལ་ནི་གི་དོན་ལས་ལཱ་གི་འཆར་གཞི་ཚུ་བརྩིས་ཏེ་ཐབས་ལམ་ཚུ་གསལ་ཞུ་ཕུལ་ཡོདཔ་ཨིན། བློན་ཆེན་ཡིག་ཚང་དང་གཅིག་ཁར་གྲོས་འཆམ་ཐོག་ལས་ གྲུབ་འབྲས་གཙོ་བོ་ཟེར་ཀི་ཌེ་ལི་ཝ་ར་བཱལསི་དང་པ་དང་པ་ར་ང་བཅས་ཀི་ཌེ་ལི་ཝ་ར་བཱལསི་འཆར་གཞི་13པ་གི་ནང་རང་སོའི་ལས་སྡེ་འདི་ཚུ་གིས་ལཱ་འབད་ནི་ཡོད། ཨ་ནི་གི་ནང་ལས་ལོ་ངོ་གཉིས་པ་ནང་ལུ་ཨ་ནི་ལོ་ནང་ལུ་ཁྱོད་ཀྱིས་ཨ་ནི་ཀི་ཌེ་ལི་ཝ་ར་བཱལསི་ཟེར་གྲུབ་འབྲས་གཙོ་བོ་ག་ཅི་སྟོན་ནི་སྨོ། ཨ་ནི་ཅིག་བློན་ཆེན་ཡིག་ཚང་གཅིག་ཁར་ཁོང་གིས་ཧེ་མ་ར་འབྲེལ་མཐུད་འབད་དེ་གིས་སྦེ་ཨ་ནི་ཤེས་བྱ་འབྱུང་དགོ་པས། དང་པ་ཨ་ནི་ལགས། ཨ་ནི་ལུ་བརྟེན་ཏེ་གིས་སྦེ་ལོ་ལྟར་གྱི་ལཱ་གི་འཆར་གཞི་ཟེར་ཨེ་ནུ་ཝལ་ཝརཀ་པི་ལཱན་ཨ་ནི་བཟོ་དགོ་པས། ད་ང་བཅས་དངུལ་རྩིས་ལྷན་ཁག་གིས་ཨ་ནི་སྦེ་བཟོ་ཡི་ཞུ་ནི་ལགས། ཨ་ནི་གཉིས་ཏེ་ལེགས་ཤོམ་སྦེ་གྲུབ་འབྲས་བྱུང་པ་ཅིན་ཏེ་ཨ་ནི་ཚུ་ཨ་ཙི་ཅིག་མར་ཕབ་འགྱོ་ནི་གི་ཏེ་གོ་སྐབས་འདུག་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མ་འདི་ཆ་འཇོག་གནང་ཡི། ཏེ་དཔྱད་ཡིག་དེ་ནང་ལུ་ཆུམ་དང་ཚྭ་ཚོགས་ཐོག་མར་ཁུ་དེ་ལས་དབང་པོ་སྐྱོན་ཅན་ཚུ་གི་དོན་ལུ་རྐང་ཁྲི་འཁོར་ལོ་ཅནམ་དང་གཙང་རས་ཚུ་བརྩིས་ཏེ་དགོས་མཁོ་བའི་ཅ་རྣམ་གྱི་རིགས་ལྔ་གུ་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་མར་ཕབ་སྦེ་བཟོ་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་ཅ་ཆས་དེ་ཚུ་གུ་ཡང་ཁྲལ་བཀལ་དགོ་པའི་གི་གྲོས་འདེབས་ཕུལ་ཡོད་རུང་ཚོགས་ཁང་གིས་རྒྱལ་ཡོངས་ཚོགས་འདུ་གི་ཧོངས་ལས་ཁྲལ་མར་ཕབ་སྦེ་བཟོ་ནི་གི་གྲོས་འདེབས་དེ་ལུ་རྒྱབ་སྐྱོར་ཕུལ་ཡོདཔ་ཨིན། དེ་གུ་རྒྱལ་ཡོངས་ཚོགས་སྡེ་གིས་རྒྱལ་ཡོངས་ཚོགས་འདུ་ལས་ཅ་ཆས་དང་ཞབས་ཏོག་ཁྲལ་གྱི་ཚད་གཞི་དེ་བརྒྱ་ཆ་7ལས་5གུ་མར་ཕབ་འབད་ནི་གི་གྲོས་འདེབས་དེ་ལུ་ཡང་རྒྱབ་སྐྱོར་ཕུལ་ཡི། ཏེ་དཔྱད་ཡིག་དེ་དང་གྲོས་འདེབས་ཚུ་བསྐྱར་གྲོས་ཀྱི་དོན་ལས་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། རྒྱལ་ཡོངས་ཚོགས་སྡེའི་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་སྐྱེད་དང་བགོ་བཤའ་ཚུ་ལས་ཐོབ་པའི་འོང་འབབ་གུ་ལུ་ཁྲལ་བཀལ་ནི་གི་ཚད་གཞི་དེ་བསྒྱུར་བཅོས་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་གཏན་འཇགས་ཀྱི་གསོག་འཇོག་ལས་ཐོབ་པའི་སྐྱེད་དང་བགོ་བཤའ་ལས་ཐོབ་པའི་འོང་འབབ་གཉིས་ཆ་ར་ལུ་དངུལ་ཀྲམ་འབུམ་གསུམ་ལས་ལྷག་པ་ཅིན་ཁྲལ་བརྒྱ་ཆ་10བཀལ་ནི་སྦེ་ཆ་འཇོག་གནང་ཡོདཔ་ཨིན། ཨིན་རུང་ཚོགས་ཆུང་གིས་ཁྲལ་གྱི་ཚད་གཞི་དེ་གཏན་འཇགས་ཀྱི་དངུལ་གསོག་འཇོག་ལས་ཐོབ་མི་གི་སྐྱེད་དེ་དངུལ་ཀྲམ་འབུམ་བཞི་ལུ་ཡར་སེང་དང་བགོ་བཤའི་འོང་འབབ་དེ་དངུལ་ཀྲམ་འབུམ་གཉིས་ལུ་མར་ཕབ་འབད་དགོ་པའི་གྲོས་འདེབས་ཕུལ་ནུག། རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་འབྲུག་གི་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་2025ཅན་མའི་ནང་གྲོས་འདེབས་ཁག་གསུམ་ཕུལ་ཡོདཔ་ཨིན། དེ་ཚུ་གི་གྲས་ལས་གཅིག་སྐྱེད་དང་བགོ་བཤའ་ཚུ་ལས་ཐོབ་པའི་འོང་འབབ་གུ་ལུ་ཁྲལ་བཀལ་ནི་གི་ཚད་གཞི་དེ་བསྒྱུར་བཅོས་འབད་དགོ་པའི་གྲོས་འདེབས་ཕུལ་མི་དེ་ཨིན་མས། ཨིན་རུང་འཐུས་མི་མང་ཤོས་ཅིག་གིས་ར་ཚོགས་ཆུང་གི་གྲོས་འདེབས་དེ་ལུ་རྒྱབ་སྐྱོར་མེདཔ་ཨིན་མས། འགོ་དང་པ་གཞུང་གི་དཔྱད་ཡིག་སྦེ་ལྷོད་པའི་གི་ནམ་དེ་ལུ་སྟབས་བདེ་ཏོག་ཏོ་སྦེ་ལྷོད་ཅི་ཟེར་ཞུ་ནི་ལགས། དེ་ནང་ལུ་ལགས། ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གིས་ང་བཅས་ར་གི་ནཱ་མཐའ་འཁོར་གནས་སྟངས་ཀྱི་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་འབུམ་བཞི་གུ་བཀལ་ནུག་ལགས། སྐྱེད་འདི་ལགས། འབུམ་བཞི་གུ་བཀལཝ་ད་ལུ་འབུམ་56བཙུགས་དགོ་ཟེར་ཞུ་ནི་ལགས། ཕར་བེངཀ་ནང་ལུ་ལགས། འབུམ་56བཙུགས། 56ལས་མར་ད་ཨིན་པ་ཅིན་འདི་གསོག་འཇོག་གི་འདི་ནང་ལས་ཁྲལ་བཀལ་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱིས་ལེན་ནི་གི་མེད་ཟེར་ཞུ་ནི། དེ་གིས་ཀི་ལིཕ་ཐོནམ་མས་པ་ལགས། ཨ་ནི་གི་འདི་ལགས། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་ཚ་གྱང་ཅིག་འདི་ལགས། ད་ཨ་ནི་སྦེ་ཨིན་པ་ཅིན་འདི་འབུམ་གསུམ་དང་སྟོང་ཕྲག་99ཏེ་གསོག་འཇོག་གཏན་འཇགས་གསོག་འཇོག་ལས་བརྟེན་ཏེ་གིས་སྦེ་འོང་འབབ་ཐོབ་མི་འདི་གིས་འདི་ཁྲལ་བཏབ་མི་དགོ་པས་པ་ལགས། རྒྱལ་ཁབ་ནང་ལུ་འདི་ཐུགས་ཞིབ་གནང་དགོ་ཟེར་ཞུ་ནི། ང་བཅས་ར་ནཱ་འཐུས་མི་འདི་ཚུ་གིས་ལགས། ཏེ་ང་ར་ཧོངས་ལས་འབད་བ་ཅིན་འདི་འདི་ནང་ང་བཅས་ར་གི་ཚོགས་ཆུང་ནང་ལུ་གསུང་གྲོས་འདི་གནང་སྟེ་གིས་སྦེ་ཧེ་མ་གཞུང་གིས་ག་འོང་མི་འདི་གུ་ལུ་ང་བཅས་ཀྱིས་གསུང་གྲོས་གནང་པ་ཅིན་འདི་བྱ་ཐབས་བདེ་ཏོག་ཏོ་ཐོན་ནི་མས་ཟེར་ཞུ་ནི། ཏེ་ཁྲི་འཛིན་གྱིས་ཚོགས་ཆུང་འདི་ལུ་གྲོས་འདེབས་འདི་བསྐྱར་ཞིབ་འབད་ནི་གི་དོན་ལས་ནང་འཁོད་ཀྱི་ཞལ་འཛོམས་ཅིག་ཚོགས་དགོ་པའི་བཀོད་རྒྱ་གནང་ཡོདཔ་ཨིན། ད་རུང་ཚོགས་ཆུང་འདི་གིས་འདྲ་མཉམ་དང་དྲང་བདེན་གྱི་དོན་ལས་ཁྲལ་བཏབ་མི་དང་འོང་འབབ་དང་ཅ་དམ་ལས་ཁུངས་ཀྱི་དོན་ལུ་སྐྱེད་ཀྱི་ཚད་གཞི་འདི་འདྲན་འདྲ་བཟོ་དགོ་པའི་གྲོས་འདེབས་ཡང་ཕུལ་ནུག། དེ་ཡང་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་ནང་ཁྲལ་བཏབ་མི་ཚུ་གིས་ཁྲལ་དུས་ཚོད་ཁར་མ་བཏབ་པ་ཅིན་ཉེས་བྱ་བརྒྱ་ཆ་15བཀལ་དོ་ཡོད་རུང་ལས་ཁུངས་འདི་གིས་ཁྲལ་ལོག་སྤྲོད་ནི་ལས་ཕྱིས་སོང་པ་ཅིན་བརྒྱ་ཆ་5བཀལཝ་ཨིན་མས། དེ་ལས་གཞན་མི་གྲོས་འདེབས་ཅིག་འདི་འོང་འབབ་ཁྲལ་གྱི་བཅའ་ཁྲིམས་བསྟར་སྤྱོད་ཀྱི་ཚད་གྲངས་འདི་བསྒྱུར་བཅོས་འབད་དགོ་པའི་ཕུལ་མི་འདི་ཨིན་མས། དེ་ཡང་དཔྱད་ཡིག་འདི་ནང་བསྟར་སྤྱོད་ཀྱི་ཚད་གྲངས་འདི་སང་ཕོད་སྤྱི་ཟླ་དང་པ་སྦེ་འཁེལ་ཏེ་ཡོདཔ་ལས་ཚོགས་ཆུང་གིས་ཞུ་མི་ནང་གནད་དོན་འདི་འབྲུག་གི་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2012ཅན་མ་ལས་འགལ་བ་འདུག་ཟེར་ཨིན་མས། ཏེ་བཅའ་ཁྲིམས་འདི་དང་འཁྲིལཝ་ད་ཁྲལ་གང་རུང་བཀལ་ནི་དང་ཡང་ན་ཡར་སེང་འབད་ནི་ཡང་ན་ད་རེས་ཡོད་པའི་ཁྲལ་ཆ་མེད་དང་མར་ཕབ་ཡང་ན་དགོངས་ཡངས་བཞག་ནི་ཚུ་སྤྱི་ཚོགས་ཀྱིས་ཁྲིམས་སྦེ་ཆ་འཇོག་གྲུབ་ཚེ་རྒྱལ་ཡོངས་ཚོགས་འདུ་ནང་འགོ་ཐོག་བཙུགས་པའི་ཚད་གྲངས་ལས་བསྟར་སྤྱོད་འབད་དགོ་ཟེར་འཁོད་དེ་འདུག། དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུ་ནང་དཔྱད་ཡིག་འདི་ཧེ་མའི་ཟླཝ་གི་སྤྱི་ཚེས་26ལུ་ངོ་སྤྲོད་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་ནང་དོན་ཚུ་ཁྱབ་སྤེལ་བཏང་པ་ཅིན་ཉེས་ཁྲིམས་དམ་དམ་སྦེ་ར་བཀལ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་འདུ་ནང་ལམ་གོང་དབང་ཆ་གི་འཐུས་མི་གིས་རྒྱལ་ཁབ་ནང་ཡོངས་འབྲེལ་ཚུ་ནང་ལས་ཕར་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་གནད་དོན་ཚུ་ལུ་བཟོད་བསྲན་མེད་པའི་སྲིད་བྱུས་ཅིག་བརྩམ་དགོ་པའི་གྲོས་འདོན་ཕུལ་ཡོདཔ་ཨིན། ཏེ་འཐུས་མི་དེ་གིས་ཞུ་མི་ནང་དེ་བཟུམ་གྱི་ནང་དོན་ཚུ་གིས་འབྲུག་པའི་ལམ་སྲོལ་གྱི་བརྩི་མཐོང་དང་མི་སྡེའི་བདེ་སྐྱིད་དེ་ལས་ན་གཞོན་ཚུ་གི་ཕན་བདེ་ལུ་གནོད་པ་སྦོམ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་གིས་གྲོས་དོན་དེ་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན། གྲོས་དོན་ཕུལ་བའི་སྐབས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ཚུ་ནང་འདོད་སྤྱོད་ཀྱི་རིགས་དང་རྩུབ་སྤྱོད་ཀྱི་བྱ་སྤྱོད་དེ་ལས་ཀུན་སྤྱོད་དང་མ་མཐུན་པའི་ནང་དོན་ཚུ་ཁྱབ་སྤེལ་དང་སྤྱོད་ནི་ལས་སྔོན་འགོག་འབད་ནི་གི་དོན་ལུ་ཚོགས་ཁང་གིས་གཞུང་ལུ་བཟོད་བསྲན་མེད་པའི་སྲིད་བྱུས་བརྩམས་ཏེ་མགྱོགས་སུ་ཅིག་སྦེ་བསྟར་སྤྱོད་འབད་དགོ་པའི་གྲོས་འདེབས་ཕུལ་ནུག། ད་རུང་གྲོས་འདེབས་དེ་ནང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཁྲིམས་ལུགས་བསྟར་སྤྱོད་ཀྱི་ལྕོགས་གྲུབ་དང་ཐོན་ཁུངས་ཡར་དྲག་གཏང་ནི་དེ་ལས་རྒྱལ་ཡོངས་ཀྱི་གནས་ཚད་ཁར་འཕྲུལ་རིག་དང་འབྲེལ་བའི་གོ་བརྡ་ཚུ་སྤེལ་ནི་གི་དོན་ལས་དགོས་མཁོ་དང་འཁྲིལ་ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་དེ་འཕྲི་སྣོན་འབད་དགོ་པའི་སྐོར་ལས་ཡང་འཁོད་དེ་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་གཅིག་མཐུན་དང་ཞི་བདེ་དེ་ལས་མི་སྡེ་གཅིག་མཐུན་ལུ་ཉེན་ཁ་ཆེ་བའི་བརྡ་དོན་ཚུ་ཁྱབ་སྤེལ་འབད་ནི་ལས་སྔོན་འགོག་འབད་ནི་གི་དོན་ལུ་གཞུང་གིས་འབྲེལ་ཡོད་ལས་སྡེ་དང་ཁྲིམས་ལུགས་བསྟར་སྤྱོད་འབད་མི་ཚུ་མཉམ་འབྲེལ་འབད་དགོ་པའི་གྲོས་འདེབས་ཡང་ཕུལ་ནུག། ད་རེས་ནངས་པ་ང་བཅས་ར་ཨང་ཅན་གྱི་རིམ་ལུགས་དང་མི་སྡེ་བརྡ་བརྒྱུད་དེ་ལས་གློག་རྒྱུན་སི་ཊི་རི་མིང་ཚུ་གི་ཐོག་ལས་འབདཝ་ད་ལུ་འདོད་པའི་གི་པར་བརྙན་པོར་ནོ་གྷ་ར་ཕིག་ཀོན་ཊེནཊསི་དེ་བཟུམ་སྦེ་རྩུབ་སྤྱོད་དང་དམའ་ཕབ་ལ་སོགས་པ་གི་འབད་བཞག་ང་བཅས་ར་ཨན་ཨེ་ཐི་ཀལ་བརྡ་དོན་འདི་ཚུ་ཏེ་ཚབས་ཆེན་སྦེ་ར་ཏེ་ཁྱབ་སྤེལ་འགྱོ་མི་འདི་གིས་ཏེ་འབྲུག་གི་ལམ་སྲོལ་དང་ཀུན་སྤྱོད་ལུ་ཏེ་ཐོ་སྦོམ་སྦེ་ར་ཕོགཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་གིས་འབདཝ་ད་ལུ་ང་བཅས་རའི་ན་གཞོན་དང་མི་སྡེ་གི་བདེ་སྐྱིད་ལུ་ཏེ་གནོད་པ་སྦོམ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ནང་དོན་གྱི་བཅའ་ཡིག་དང་སྒྲིག་གཞི་2019ཅན་མའི་དོན་ཚན་གཉིས་པའི་ཡན་ལག་དོན་ཚན་བཞི་པའི་གསུམ་པ་དང་བཞི་པའི་བཞི་པ་གིས་འདོད་སྤྱོད་ཀྱི་རིགས་དང་དམའ་སྟོན་འཁྲབ་སྟོན་གྱི་མཐོང་སྣང་ཚུ་བཀག་དམ་འབདཝ་ཨིན་མས། དེ་མ་ཚད་སྒྲིག་གཞི་དེ་ལུ་མ་གནས་མི་ཚུ་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། ཨིན་རུང་སྒྲིག་གཞི་ཚུ་བསྟར་སྤྱོད་འབད་ནི་ནང་སྟབས་མ་བདེཝ་ཐོན་ཏེ་འདུག། དེ་དང་གཅིག་ཁར་འཐུས་མི་མང་ཤོས་ཅིག་གིས་ར་གྲོས་དོན་དེ་ལུ་རྒྱབ་སྐྱོར་ཕུལ་ནུག། ང་ར་གཞུང་ནང་ཕྱག་ཞུ་བའི་སྐབས་སུ་ལུ་འབྲུག་བརྡ་དོན་དང་བརྒྱུད་འབྲེལ་གྱི་དབང་འཛིན་གྱི་བཀོད་ཁྱབ་ཀྱི་འཐུས་མི་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལག་ལེན་འཐབ་ད་ལུ་མི་རློབས་མ་ལང་མི་གི་དཀའ་ངལ་ལས་སྦོམ་སྦེ་ར་ཡོད་པའི་གི་ཁུངས་སྦེ་གནམ་མེད་ས་མེད་གསུང་གྲོས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ང་བཅས་ར་ཁྲིམས་འདི་ཚུ་ས་གོ་ལེ་ཤ་ཅིག་ནང་ར་ཁྲིམས་ལེ་ཤ་ཅིག་ནང་ར་ཏེ་ཚུད་དེ་ཡོད། ཡོད་དེ་ར་འབད་རུང་ང་བཅས་ར་གི་ལག་ལེན་འདི་ཚུལ་མཐུན་ཏོག་ཏོ་སྦེ་མཛད་མ་ཚུགསཔ་ལས་བརྟེན་ཏེ་སྦེ་ལུས་ཡར་སོ་ནུག། ཏེ་ནཱ་ལས་མར་ང་བཅས་ར་ད་རེས་ཀྱི་གྲོས་དོན་འདི་ལུ་ང་བཅས་ར་ཚོགས་མང་གིས་རྒྱབ་སྐྱོར་ཕུལ་བའི་གི་ཐོག་ཁ་ལུ་ཏེ་མི་མ་ལང་མི་གི་ས་གོ་ནང་མི་འདི་ཚུ་བཏང་སྦེ་ཏེ་ནི་སྒྲིང་སྒྲི་སྦེ་ར་ལག་ལེན་འཐབ་དགོཔ་འདི་ཁག་ཆེ་ནི་ཨིན་པས། ཏེ་ཨ་ནི་བཟུམ་ཀོན་ཊེནཊ་འདི་ཚུ་བལྟཝ་ད་ཏེ་ང་བཅས་སློབ་ཕྲུག་འདི་ཚུ་ལུ་ཉེན་ཁ་འདི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ད་རིས་ནངས་པ་ད་སེག་ཤུ་ཨལ་ཨ་བིའུསི་ཨོན་ལའིན་སྦེ་ར་སེག་ཤུ་ཨལ་ཨ་བིའུསི་འདི་ཚུ་གི་ད་ལྟོ་ཀེ་སེསི་འདི་ཚུ་ཐོན་ཏེ་འདུག། གཅིག་གཅིག་ལུ་ད་རུང་ཁོང་བེལེཀ་མེལ་འདི་ཚུ་འབདཝ་མས། ཏེ་ང་བཅས་མཇུག་མཐའ་མཇུག་ང་བཅས་ཨ་ལུ་འདི་ཚུ་ཏེ་ཁོང་བིག་ཊི་མའིཛ་འབད་འགྱོཝ་མས་ཟེར་ཞུ་ནི། ཏེ་འདི་གི་ཐོག་ལས་ད་རུང་ཁོང་ར་སེམས་ཁམས་ཀྱི་ནད་གཞི་འདི་ཚུ་ཡང་མ་འདྲཝ་རེ་ཐོབ་མི་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་པོར་ནོ་གྷ་ར་ཕིག་གི་ཀོན་ཊེནཊ་འདི་བལྟཝ་འདྲཝ་ཅིག་འབད་བ་ཅིན་འདི་ག་ཏེ་ཐོབ་པས་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ང་བཅས་རྒྱལ་ཁབ་འདི་རྐུབ་བཙུགས་པའི་གི་རྒྱལ་ཁབ་ཆུང་ཀུ་ཅིག་མས་ཏེ་ལགས། མི་འབད་བ་ཅིན་མི་ལུ་འབུམ་བདུན་ལྷགཔ་མིན་ནུག་ལགས། ཏེ་ཨ་ནི་ཚུ་འདི་ཏེ་སྒོ་ཐེལ་གྱི་ཧོང་ཏོ་ལས་ཏེ་ཆུ་རྐ་ལས་བཅད་དོ་བཟུམ་སྦེ་ར་བཅད་ད་པ་ཅིན་ཏེ་འདི་གིས་མི་ཕན་ག་ཟེར་ཞུ་ནི་ཨིན་ལགས། རང་ལུ་དལ་དབང་དང་ཐོབ་དབང་རང་ལུ་ཡོདཔ་བཟུམ་ཅིག་ཏེ་ད་རུང་མི་ངོམ་གཞན་མི་ཚུ་ལས་ཏེ་དེ་གི་དལ་དབང་དང་ཐོབ་དབང་ཡོད་ཟེར་ཞུ་ནི་ཨིན་ལགས། རང་གི་དལ་དབང་དང་ཐོབ་དབང་དེ་ལུ་བརྟེན་ཏེ་གིས་སྦེ་གཞན་གྱི་དལ་དབང་དང་ཐོབ་དབང་དེ་ལུ་ཏེ་ཐོ་རྐྱབ་ནི་མེདཔ་ཅིག། དེ་ལུ་གནོད་སྐྱོན་བྱུང་ནི་མེདཔ་ཅིག། ཏེ་རང་གི་དལ་དབང་ལ་ཐོབ་དབང་ལ་བརྟེན་ཏེ་གིས་སྦེ་ཏེ་མ་བདེན་པའི་གི་གཏམ་དེ་བཟུམ་སྦེ་མ་རུང་བའི་གི་བྱ་སྤྱོད་ཏེ་དེ་སྦེ་འབད་དེ་གིས་སྦེ་ཏེ་གཞན་མི་གི་དལ་དབང་ལུ་ཏེ་ཐོ་རྐྱབ་སྟེ་གིས་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་གིས་ཕར་ལོགས་མི་གི་དལ་དབང་དང་རང་དབང་དེ་མེདཔ་བཟོཝ་ཨིན་པས་ཟེར། ཏེ་ཚོགས་དཔོན་གྱིས་གཞུང་ལུ་གནད་དོན་འདི་གི་ཐད་ཁར་དང་ལེན་མགྱོགས་སུ་ཅིག་སྦེ་འབད་དེ་དེ་གི་གྲུབ་འབྲས་ཚུ་གནམ་དགུན་གྱི་ཚོགས་ཐེངས་ནང་གསལ་ཞུ་ཕུལ་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུའི་མི་སྡེ་དང་ལམ་སྲོལ་ཚོགས་ཆུང་གིས་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ་ཡི། ཏེ་ཚོགས་ཁང་ནང་འཐུས་མི་39བཞུགས་ཡོད་མི་ལས་38ཀྱིས་གྲོས་འདེབས་དེ་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་ཕུལ་ཡོདཔ་ད་འཐུས་མི་གཅིག་གིས་འཛེམ་བཞུགས་ནུག། ཏེ་འཐུས་མི་ཚུ་གིས་ཞུ་མི་ནང་སྐུགས་ཚད་ལོག་སྟེ་འགོ་བཙུགས་མི་དེ་གིས་སློབ་གྲྭ་ནང་ལས་ཐོན་མི་གི་གྱངས་ཁ་ཡར་སེང་འགྱོ་སྟེ་ལཱ་གཡོག་མེད་པའི་ཚད་གཞི་མཐོ་སུ་ཐོན་ནི་ཨིནམ་མ་ཚད་མི་སྡེ་དཔལ་འབྱོར་གྱི་ཁྱད་པར་སྦོམ་སུ་བཟོ་ནི་དང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་ལས་རིམ་ཚུ་གུ་བྱེམ་ཕོག་འོང་ཟེར་ཨིན་མས། དུས་ཅི་སྤྱི་ཟླ་གསུམ་པའི་ནང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ལུ་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་སློབ་རིམ་11པ་ནང་འཛུལ་མི་ཚུ་གི་དོན་ལུ་ལག་ལེན་འཐབ་དགོ་པའི་གསལ་བསྒྲགས་ཅིག་བཏང་ནུག། ཨིན་རུང་སྤྱི་ཚོགས་ཀྱི་འཐུས་མི་མང་ཤོས་ཅིག་གིས་ལྷན་ཁག་ལུ་སྐུགས་ཀྱི་ཚད་གཞི་ལོག་སྟེ་འགོ་བཙུགས་ནི་སྦེ་གྲོས་ཐག་བཅད་མི་དེ་ཕར་འཕུལ་རྐྱབ་ཞིནམ་ལས་བསྐྱར་ཞིབ་འབད་དགོ་པའི་ཞུ་བ་ཕུལ། ཏེ་ད་སློབ་རིམ་11པ་ནང་ལུ་འཕྲོ་མཐུད་ནི་གི་གོ་སྐབས་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་གི་བཟའ་ཚང་འདི་ཚུ་ཐབས་ར་མེད་པར་ཁོང་ར་གི་བཟའ་ཚང་གི་འོང་འབབ་འདི་མ་ལང་མི་ག་ལས་ཨེ་སེཊ་འདི་ཚུ་བཙོང་ནི་གི་ཨ་ནི་ནང་ལུ་དུམ་ཁ་ལུ་ཐུགཔ་མས་ཟེར་ཞུ་ནི་སྦེ། ཁོང་ར་གིས་ལོན་ལེན་དགོཔ་ཐོནམ་མས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་བཟའ་ཚང་གི་འདི་ནང་ལུ་སྐྱིན་འགྲུལ་གྱི་ཏེ་འདི་ནང་ལུ་ཏེ་ཕེ་མི་ལི་ཌེབཊ་ཟེརཝ་མས་ལགས། ཏེ་ཨ་ནི་འདི་ཚུ་ཏེ་སྟབས་མ་བདེཝ་གི་བུ་ལོན་ཆགས་པའི་གི་སྟབས་མ་བདེཝ་འདི་ཚུ་ཡང་ཐོན་སྲིད་པས་ཟེར། དེང་སང་གི་འགྱུར་བ་དང་བསྟུན་ཏེ་གིས་སྦེ་ཐབས་ལམ་འདི་ཙམ་ཅིག་ཨིན་ན་ཟེར་ཞུ་བ་ཅིན་མེན་པས་ཞུ་ནི་ལགས། ཐབས་ལམ་དང་ཐབས་བྱུས་ལེ་ཤ་འདུག། ཏེ་ང་བཅས་ཀྱིས་ལེགས་ཤོམ་སྦེ་ཞིབ་དཔྱད་ཅིག་གནང་ཡོངས་རྫོགས་སྦེ་ཚར་གཅིག་བསྐྱར་ཞིབ་མཛད་དེ་གིས་སྦེ་ལོག་ཕུལ་ནི་གི་གོ་སྐབས་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ང་རའི་ཁ་ཐུག་ལས་འདི་ར་ཞུ་དོ་ཞུ་ནི་ལགས། ད་རིས་ནངས་པ་རྒྱལ་སྤྱི་གི་གནས་སྟངས་དང་འཁྲིལ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་བའི་སྒང་ལས་ཏེ་ཀི་ལཱསི་10ཚུན་ཚོད་ཀྱི་ཏེ་རིན་མེད་སྟོང་པ་སྦེ་ཤེས་རིག་གནང་བ་གིས་ཨ་སྦེ་མི་བཏུབ་པས་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་ད་རྒྱལ་ཁབ་གཞན་དང་གཞན་དང་གཅིག་ཁར་ཏེ་གོང་འཕེལ་གྱི་ལཱ་འདི་ཚུ་འབད་དགོཔ་འདྲཝ་ཅིག་འབད་བ་ཅིན་ལེགས་ཤོམ་སྦེ་གསུང་གྲོས་གནང་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་རིག་རྩལ་ཡང་དགོ་པས། དེ་ལས་ལྕོགས་གྲུབ་ཡང་དགོ་པས། ཤེས་ཡོན་ཡང་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཀི་ལཱསི་10ཚུན་ཚོད་བྱིན་པ་ཅིན་ད་ལྟོ་མི་སེར་སྐྱོང་ནི་གི་རིག་པ་འདི་ཚུ་ར་ལེགས་ཤོམ་སྦེ་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། དང་པ་འབདཝ་ད་ལུ་པོ་ལི་སི་སྲིད་བྱུས་འདི་རི་གི་རེ་སིབ་བཟུམ་སྦེ་ཏེ་ཧེ་མ་ང་བཅས་ར་གི་སྐབས་ལུ་འབདཝ་འདྲཝ་ཅིག་འབད་བ་ཅིན་ཀཊ་ཨོཕ་པོའིནཊ་འདི་ག་ཅི་སྦེ་བཞག་དགོཔ་སྨོ་ཟེར་བ་ཅིན་འདི་སློབ་རིམ་གོང་མ་སློབ་རིམ་10པ་ལས་མཐར་འཁྱོལ་འགྱོཝ་ད་ལུ་གཞི་རྟེན་མཁོ་ཆེ་ར་མེད་ལགས། ཡང་ན་དབྱངས་སྐྱིད་ཕུག་ཧའི་སི་ཀུལ་ནང་འགྱོ་དགོ། ཡང་ན་བཀང་ལུང་ཀོ་ལེཇ་ནང་འགྱོ་དགོ་ལགས། ཏེ་ཨ་ནི་གཉིས་ལས་མེད་ནི་འདི་གིས་ཏེ་གཞན་ཁར་འགྱོ་ནི་གི་ཐབས་ལམ་ར་མིན་འདུག་པ་ལགས། ཚོགས་ཆུང་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་མཁོ་ཆེ་འདི་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་ཞུ་གནང་དེས་ཟེར་ཞུ་ནི་སྦེ། འཐུས་མི་མང་ཤོས་ཅིག་གིས་གནད་དོན་འདི་ལོག་སྟེ་ར་བསྐྱར་ཞིབ་འབད་ནི་ལུ་རྒྱབ་སྐྱོར་ཕུལ་ཡོད་རུང་ཁ་སྨད་ལུ་ན་ནང་གི་འཐུས་མི་གིས་དེ་སྦེ་སྐུགས་ཀྱི་ཚད་གཞི་མེདཔ་སྦེ་བཟོ་མི་དེ་གིས་མཇུག་ལས་མཇུག་སུ་སྟབས་མ་བདེཝ་ཐོན་ནི་ཨིན་པའི་ཚ་གྱང་ཞུ་ཡི། ཏེ་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་ཚོད་ཏེ་ཆོས་རྒྱུགས་འདི་རྐྱབ་མ་དགོཔ་སྦེ་བཟོ་ད་ཡི་ཟེར་ཞུ་ནི་སྦེ། ཏེ་འདི་གིས་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་མར་ཉམས་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་སློབ་རིམ་10ལ་ལས་འདི་ཏེ་སྐུགས་ཚད་40%ཐོབ་པ་ཅིན་11ནང་ལུ་བཏང་ད་ཡི་ལགས། 11ནང་ལས་ཏེ་12ནང་ལྷོད་པ་ལས་དོ་རུང་ཨ་ལུ་འདི་གི་ཏེ་སྐུགས་ཚད་འདི་ཏེ་40ར་འབད་བ་ཅིན་ཏེ་སློབ་རིམ་12ནང་ལས་ཏེ་གཡུས་ཀྱི་གོ་སྐབས་འཚོལཝ་འདྲཝ་ཅིག་འབད་བ་ཅིན་ད་སློབ་རིམ་10གྱི་སྐུགས་འདི་ག་དེམ་ཅིག་ཐོབ་ཅི་ག། ཨ་ནཱ་ལས་10%འབག་འོང་ཟེར་ཞུ་ནི་སྦེ། སློབ་རིམ་12ཀྱི་སྐུགས་འདི་ག་དེམ་ཅིག་ཐོབ་ག། ཨ་ནཱ་ལས་10%འདི་འབག་འོང་ཟེར་ཞུ་ནི་སྦེ། ཨ་ནི་འབདཝ་ད་ར་ཏེ་ཨ་ལུ་འདི་གིས་ཏེ་ལཱ་གཡོག་འདི་ལཱ་གི་གོ་སྐབས་ག་ཏེ་མི་ཐོབ་ཟེར་ཞུ་ནི་སྦེ། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ལྷན་ཁག་གི་ཚ་གྱང་དེ་སློབ་རིམ་10པའི་སློབ་ཕྲུག་ཚུ་རྐྱངམ་ཅིག་མེན་པར་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཆ་མཉམ་གྱི་མཐའ་དོན་འདི་ཨིན་ཟེར་ཞུ་ཡི། ཏེ་སློབ་རིམ་10པ་ནང་འབདཝ་ད་ད་ལྟོ་ཀཊ་ཨོཕ་པོའིནཊ་མེདཔ་ད་འདི་པཱསི་ཅིག་འཐོན་པ་ཅིན་བཏུབ་ནི་མས་ཟེར། ཁོ་གིས་དེ་སྦེ་ཡོད་ནི་འདི་གིས་11དང་12ཀྱི་ཨ་ལུ་འདི་ཚུ་ནང་ཀམ་པི་ལེ་སེན་སི་གནམ་མེད་ས་མེད་ཡར་སོ་ནུག་ཟེར་ཞུ་ནི། ཏེ་ཨ་ནི་འདི་ཨ་ལུ་འདི་ཚུ་ཁོང་ར་གིས་ཡང་ཤེས་པས། ཕམ་འདི་ཚུ་གིས་ཡང་མཁྱེན་དོ་འོང་ལགས། ཏེ་ང་ལུ་གཡོག་ཅིག་འཚོལ་གནང་ཟེར། ཏེ་ཁོ་ར་གིས་ད་རྐུ་ར་ད་ལྟོ་ཚུན་ཚོད་ང་འབད་སར་འོང་མི་ཨ་ལུ་འདི་ཚུ་གིས་འདི་མང་ཤོས་ར་སྐུགས་40དང་50གི་ནང་འདུག་ལགས། ཏེ་ང་གིས་གཡོག་འབད་བ་ཅིན་ག་བཟུམ་ཅིག་གཡོག་བྱིན་ནི་ཏེ་ལགས། ད་རིས་ནངས་པ་གཡོག་དགོ་པ་ཅིན་མི་ནི་མམ་ཨ་ནི་ཀེར་ཊེ་ཀར་ཅིག་དགོ་དེ་འབད་རུང་ར་མེ་སེན་ཇར་ཅིག་འབད་དེ་འབད་རུང་ར་མི་ནི་མམ་པཱསི་འདི་ཀི་ལཱསི་12དགོ་པས་ཟེར་ར་འདུག་ལགས། ཏེ་ཨ་ནཱ་ཨིན་ཊར་བིའུ་ནང་བཅར་བར་འགྱོཝ་ད་ཨིན་ཊར་བིའུ་ནང་ཤོཊ་ལིསི་ཊིང་འབདཝ་ད་མེ་རིཊ་བེ་སིསི་ནང་འོང་མས་ལགས། ད་རུང་བློན་པོ་གིས་ཞུ་མི་ནང་ཆོས་རྒྱུགས་དང་སྐུགས་ཀྱི་ཚད་གཞི་ཚུ་མེད་པ་ཅིན་སློབ་ཕྲུག་ཚུ་གི་རྒྱུད་ལུ་དོ་འགྲན་དང་ནུས་སྟོབས་ཚུ་ཡར་རྒྱས་མི་འགྱོ་འོང་ཟེར་ཨིན་མས། ཏེ་ལྷན་ཁག་གིས་གནད་དོན་འདི་བསྐྱར་ཞིབ་འབད་ཞིནམ་ལས་དགུན་གྱི་ཚོགས་ཐེངས་ནང་བསྐྱར་ཞིབ་སྙན་ཞུ་ཅིག་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤྱི་ལོ་2025ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་སྐོར་ཐེངས་བཞི་པ་མཇུག་བསྡུ་མི་དང་བསྟུན་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་སྡེ་ཚན་འདི་ཚར་གཅིག་ར་མ་ཕམ་པར་ཡོདཔ་ལས་གནས་རིམ་དང་པའི་ནང་ཚུད་དེ་ཡོདཔ་ཨིན་མས། ཨིན་རུང་གོལ་གྱི་ཁྱད་པར་ལས་བརྟེན་ཏེ་ཐིམ་ཕུག་སི་ཊི་ཨེཕ་སི་འདི་གནས་རིམ་དང་པ་དང་དེ་གི་འོག་ལས་ར་སྤ་རོ་ཨེཕ་སི་ཡོདཔ་ཨིན་མས། Dawat Tsering with the first shot of the game and the first goal of the game. སྐོར་ཐེངས་བཞི་པའི་ནང་གཟའ་མིག་དམར་གྱི་ཚེ་ལྕང་གླིང་མའི་ཐང་ནང་རྩེད་འགྲན་འབད་བའི་སྐབས་ཐིམ་ཕུག་སི་ཊི་ཨེཕ་སི་གིས་བསམ་རྩེ་ཨེཕ་སི་འདི་གོལ་7དང་ཀླད་ཀོར་སྦེ་ཕམ་བཏང་ནུག། ཏེ་ཐིམ་ཕུག་སི་ཊི་ཨེཕ་སི་གིས་ད་ལྟོ་ཚུན་ཚོད་གོལ་13བཙུགས་ཡོད་རུང་ཁོང་ལུ་གོལ་གཅིག་ལས་བརྒལ་བཙུགས་མ་བཅུགཔ་ཨིན་མས། དེ་ལས་གཟའ་ཉིམ་གི་ཚེ་འོ་ཆུ་གི་རྩེད་ཐང་ནང་རྩེད་འགྲན་འབད་བའི་སྐབས་སྤ་རོ་ཨེཕ་སི་གིས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་2སྦེ་རྒྱལ་ཡོདཔ་ཨིན་མས། ཏེ་སྤ་རོ་ཨེཕ་སི་གིས་ཡོངས་བསྡོམས་ལུ་གོལ་14བཙུགས་ཡོད་རུང་ཁོང་ལུ་གོལ་3བཙུགས་ཏེ་ཡོདཔ་ལས་ཐིམ་ཕུག་སི་ཊི་ཨེཕ་སི་དང་སྤ་རོ་ཨེཕ་སི་གི་བར་ན་གོལ་གཅིག་གི་ཁྱད་པར་ཡོདཔ་ཨིན་མས། དེ་དང་གཅིག་ཁར་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་འདི་གནས་རིམ་གསུམ་པའི་ནང་ཡོདཔ་ད་གཟའ་ཟླཝ་གི་ཚེ་ལྕང་གླིང་མའི་ཐང་ནང་རྩེད་འགྲན་འབད་བའི་སྐབས་བི་ཨེཕ་ཨེཕ་ཨེ་ཀེ་ཌེ་མི་ལས་གོལ་3དང་1སྦེ་ཕམ་སོང་ནུག། ཨིན་རུང་ཁ་ཙ་སྐོར་ཐེངས་ལྔ་པའི་ནང་རྩི་རང་ཨེཕ་སི་དང་རྩེད་འགྲན་འབད་བའི་སྐབས་གོལ་4དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན་མས། དེ་ལས་ཨར་ཊི་སི་ཨེཕ་སི་གིས་ཨར་ཊི་སི་གི་རྩེད་ཐང་ནང་བསྟན་སྲུང་ཨེཕ་སི་འདི་གོལ་3དང་ཀླད་ཀོར་སྦེ་ཕམ་བཏང་བའི་ཤུལ་མ་སྐུགས་བདུན་ཐོབ་སྟེ་གནས་རིམ་བཞི་པ་ནང་ཚུད་དེ་འདུག། དེ་བཟུམ་སྦེ་བི་ཨེཕ་ཨེཕ་ཨེ་ཀེ་ཌེ་མི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་གཉིས་རྒྱལ་ཡོད་རུང་རྩེད་འགྲན་ཁག་གཉིས་འགྲན་གྲ་དང་གཅིག་ཕམ་པའི་ཤུལ་མ་སྐུགས་ལྔ་ཐོབ་སྟེ་གནས་རིམ་ལྔ་པའི་ནང་ཡོདཔ་ཨིན་མས། ཏེ་སཱ་དཱན་སི་ཊི་ཨེཕ་སི་དང་བསམ་རྩེ་ཨེཕ་སི་གིས་སྐུགས་བཞི་རེ་ཐོབ་སྟེ་ཡོད་རུང་བསམ་རྩེ་ཨེཕ་སི་ལུ་གོལ་14བཙུགས་ཏེ་ཡོད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ལས་རྩི་རང་ཨེཕ་སི་གིས་སྐུགས་གཉིས་ཐོབ་སྟེ་གནས་རིམ་བརྒྱད་པའི་ནང་ཡོདཔ་ད་ཨོ་རྒྱན་ཨེ་ཀེ་ཌེ་མི་ཨེཕ་སི་གིས་སྐུགས་གཅིག་ཐོབ་སྟེ་གནས་རིམ་དགུ་པའི་ནང་ཚུད་དེ་འདུག། ཏེ་བསྟན་སྲུང་ཨེཕ་སི་གིས་ད་ལྟོ་ཚུན་ཚོད་སྐུགས་གཅིག་ཡང་ཐོབ་སྟེ་མེདཔ་ལས་གནས་རིམ་མཇུག་ནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་ཐའི་ལེནཌ་ལས་འཐུས་མི་སྡེ་ཚན་ཅིག་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝརལཌ་ཏི་པི་ཊ་ཀ་ས་ཇ་ཡ་ཟེར་མི་དཔེ་ཆ་གླེགས་བམ་80འབད་མི་ཅིག་ཕུལ་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་སངས་རྒྱས་སྨན་བླ་དང་སྤྱན་རས་གཟིགས་དེ་ལས་མགོན་པོ་འོད་དཔག་མེད་ཀྱི་བསྐང་བ་ཚུ་གནང་ཡི། རྒྱལ་ཡོངས་ཚོགས་འདུ་གིས་སློབ་རིམ་10པའི་སྐུགས་ཀྱི་ཚད་གཞི་དེ་སང་ཕོད་ཀྱི་སློབ་དུས་ལས་འགོ་བཙུགས་ནི་སྦེ་ཡོད་མི་དེ་ཕར་འཕུལ་རྐྱབ་དགོ་པའི་གྲོས་འདེབས་ཕུལ། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེག་ཅར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་173033697དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་གསེར་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་འགྲེམ་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring Systemཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་གསུམ་པ་འདི་ཚོགས་པའི་སྒང་ན་ཡོད་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་གསུང་གྲོས་གནང་མི་གི་ནང་ལུ་ཏེ་བསྐྱར་ཞིབ་ཀྱི་ཏེ་གསུང་གྲོས་འདི་ཚུ་མ་ཧེ་ཟེབ་ཅིག་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལས་གཅིག་འདི་ཏེ་ང་བཅས་ར་ཏེ་ད་རིས་ནགས་ཚལ་ལས་སྡེ་ནང་ལས་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཏེ་ཕན་འབྲས་ཉུང་བའི་གི་བསྐྱར་ཞིབ་གུ་ཏེ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གི་སྦེ་ཏེ་དོན་ཚན་འདི་གུ་ད་རིས་ང་བཅས་ཀྱི་ནང་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་སྦེ་ཏེ་རང་བཞིན་ཐོན་སྐྱེད་དང་ཏེ་མཐའ་འཁོར་ཚོགས་ཆུང་གི་ཁྲི་འཛིན་ཏེ་སྐལ་བཟང་ལྷུན་གྲུབ་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ལུ་ཡང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དང་པ་ར་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་བསྐྱར་ཞིབ་ཏེ་མཛད་མི་གི་ནང་ལུ་ད་འདི་ནང་ལུ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ཏེ་བསྐྱར་ཞིབ་ཅིག་མཛད་ཅི་ག་ཟེར་མི་ཅིག་ད་དང་པ་ར། ལགས་སོ། བཀའ་དྲིན་ཆེ་ལགས། ད་ད་རིས་ད་གོ་སྐབས་དེ་སྦེ་བཟང་པོ་གནང་མི་འདི་ལུ་འབྲུག་རྒྱང་བསྒྲགས་ལས་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ང་བཅས་ར་ནགས་ཚལ་འདི་ཏེ་ང་བཅས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་སྦེ་འདི་ནང་ལུ་མི་དབང་ཡབ་རྗེ་དམ་པ་མཆོག་ལྷག་པར་དུ་ལུ་ད་རེས་མི་དབང་མངའ་བདག་རིན་པོ་ཆེ་གིས་ཏེ་བདག་འཛིན་མ་བཏུབ་ བཏུབ་འབད་དེ་གིས་སྦེ་ད་ནཱ་ལས་ཕར་ང་བཅས་ཀྱི་མི་སེར་ལུ་ཏེ་མ་བཏུབ་བཏུབ་སྤྲོད་གནང་མི་འདི་ལུ་ད་རེས་ཏེ་རྒྱལ་ཁབ་གཞན་ཁ་ལས་ར་འབད་རུང་ཏེ་གནམ་མེད་ས་མེད་བློ་གཏད་ཡིད་ཆེས་འབད་དེ་གིས་སྦེ་ཏེ་དེ་སྦེ་བྱུང་ནུག་ཟེར། དེ་གུ་ལུ་ཏེ་ང་བཅས་ར་གི་2023ནང་ལུ་ཏེ་བཙག་འཐུ་འདི་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་གྲུབ་ཞིནམ་ད་ལས་ཏེ་ང་བཅས་ལས་སྣ་འཆར་གཞི་བཟོ་ནི་གི་ཏེ་ལས་རིམ་ནང་ལུ་ཏེ་རྒྱལ་ཁབ་ནང་ལུ་ནགས་ཚལ་འདི་འབོར་ཆེ་ཏོག་ཏོ་ཡོདཔ་ང་བཅས་ར་རྒྱལ་ཁབ་ཀྱི་མི་སེར་ལྷག་པར་དུ་ལུ་ཕྱི་རྒྱལ་གྱི་མི་སེར་ཚུ་གིས་ཧ་གོ་བ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ནགས་ཚལ་གྱི་རྒྱ་ཚད་འདི་ཨིན་པ་ཅིན་བརྒྱ་ཆ་ལས་69.71དེ་ཅིག། དེ་ནང་ལུ་ཏེ་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཁ་ཐུག་ལས་2023ནང་ལུ་ཏེ་ང་བཅས་ར་གི་ནང་འཁོད་ཐོན་ཁུངས་འོང་འབབ་འདི་ལུ་ཏེ་དཔལ་འབྱོར་ལྷན་ཐབས་ག་དེམ་ཅིག་བྱུང་ནུག་ཟེར་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་2.48དེ་ཅིག་བྱུངམ་ལས་བརྟེན་ཏེ་གིས་སྦེ་ནགས་ཚལ་གྱི་ཁྱབ་ཚད་དང་འཁྲིལཝ་ད་ལུ་ཏེ་ང་བཅས་ར་གི་དཔལ་འབྱོར་ལུ་ལྷན་ཐབས་དུམ་གྲ་ཅིག་ཉུང་སུ་ཅིག་ཨིན་མས། ཕྱག་ལཱ་འདི་མ་བཏུབ་བཏུབ་འབད་རུང་གཞུང་གི་ཁ་ཐུག་ལས་མཛད་དེ་གིས་སྦེ་འདུག། ནགས་ཚལ་གཅོད་ནི་འདི་ཏེ་ང་བཅས་མི་སེར་གྱི་ཁ་ཐུག་ལས་མ་བཏུབ་བཏུབ་གཅོད་དེ་ཏེ་ཨ་ནི་གི་བར་ན་ལུ་ཟག་ལུས་ཅིག་ག་དེ་སྦེ་ར་འདུག་ག་མནོ་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་གི་ཏེ་ལྷན་བཞུགས་ནང་ལུ་ར་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ངོ་མ་འདི་ར་ཏེ་ང་བཅས་འདི་གི་ནང་འཁོད་ཐོན་ཁུངས་ག་དེམ་ཅིག་ཡར་སེང་བཏང་ཚུགས་ག་མནོ་སྟེ་གིས་སྦེ་ཏེ་གསུང་གྲོས་གཞི་ངོ་མ་འདི་ལུ་བཞག་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་རྒྱབ་ཁུངས་འདི་ཚུ་ཏེ་མ་བཏུབ་བཏུབ་སྦེ་གསུང་གནངམ་ཨིན་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ང་བཅས་ར་ད་རེས་ཏེ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ནགས་ཚལ་གྱི་ཁྱབ་ཚད་འདི་ཏེ་རྩ་ཁྲིམས་ཆེན་མོ་དང་འཁྲིལ་ཏེ་གིས་འབད་རུང་ཏེ་བརྒྱ་ཆ་60ལས་བརྒལ་ཏེ་མ་ནུམ་ཅིག་སྦེ་ཏེ་དེ་སྦེ་བཞག་དགོ་ཟེར། ཨིནམ་ད་ལུ་ད་རེས་ཏེ་ང་བཅས་ར་ནཱ་ཏེ་གནད་དོན་དང་འཁྲིལ་ཏེ་གིས་འབད་བ་ཅིན་ཏེ་ང་བཅས་ར་གི་ད་རེས་ནགས་ཚལ་གྱི་ཁྱབ་ཚད་འདི་ཏེ་བརྒྱ་ཆ་69.7ཏེ་དེ་སྦེ་ཡོད་ཟེར་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ནགས་ཚལ་ལས་བརྟེན་པའི་གི་ད་དེ་ནང་ལུ་ཏེ་ང་བཅས་ར་གི་འོང་འབབ་བཟོ་ནི་གི་འོས་འབབ་ཚུ་ག་དེ་སྦེ་ར་འདུག་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་སྐལ་བཟང་། ད་དོན་ཚན་གཉིས་པ་འདི་ལུ་ད་ཨ་ནི་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ང་བཅས་རའི་གི་རྒྱལ་ཁབ་ནང་ལུ་ལ་དང་ལུང་གིས་བཅད་ཆུ་དང་བྱག་གིས་བཅད་དེ་གིས་སྦེ་ཡོད་དེ་ར་འབད་རུང་ཏེ་ད་ང་བཅས་ཀྱི་ནགས་ཚལ་རོགས་ནགས་ཚལ་ལས་ཁུངས་ཀྱི་རྩིས་དཔྱད་དང་འཁྲིལ་བ་ཅིན་ཏེ་ང་བཅས་ར་གི་པོ་ཊེན་ཤལ་ནགས་ཚལ་ནང་ལས་ཤིང་བཏོན་ཚུགས་པའི་གི་དམིགས་གཏད་འདི་ཏེ་སེཕ་ཊི་ས་ཡ་79.52དེ་ཅིག་ཏེ་རྩིས་དཔྱད་དེ་སྦེ་ཐོན་ནུག་ཟེར། འདི་ནང་ལས་ཡང་ཏེ་ད་ང་བཅས་ར་གི་སྲུང་སྐྱོབ་ཀྱི་ས་ཁོངས་རྒྱལ་ཁབ་ནང་ལུ་ཏེ་སྐྱེ་ལྡན་རིགས་སྣ་དེ་ལས་ང་བཅས་ར་གི་གླིང་ག་འདི་ཚུ་གི་ནང་འཁོད་ནང་ལུ་ཏེ་ཨིན་པ་ཅིན་བརྒྱ་ཆ་ལས་འབདན་ཏེ་བརྒྱ་ཆ་ལས་སེཕ་ཊི་ས་ཡ་41.6དེ་ཅིག་དང་འདི་ནང་ལས་ཡང་ཏེ་ང་བཅས་ར་གི་སྲུང་སྐྱོབ་ས་ཁོངས་ཀྱི་ཕྱི་ཁ་ལུ་ཨིན་པ་ཅིན་ Potential Outside Protected Area ཟེར་ད་ཨ་ནི་ནང་ལུ་ཨིན་པ་ཅིན་སེཕ་ཊི་ས་ཡ་37.92དེ་ཅིག་འདུག་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ལོ་ལྟར་བཞིན་དུ་ད་རེས་ཨིན་པ་ཅིན་འབྲུག་རྒྱལ་ཁབ་ནང་ལུ་གནམ་ལོ་2021ནང་ལས་24ཚུན་ཨིན་པ་ཅིན་སེཕ་ཊི་ས་ཡ་2.35དེ་ཅིག་ཏེ་ཚོང་འབྲེལ་གྱི་ཕྱག་ལཱ་གནང་སྟེ་གིས་སྦེ་བཞུགས་ནུག་ཟེར། ད་འདི་ནང་ལུ་ང་བཅས་ར་NRDCL ཟེར་རང་བཞིན་ཐོན་ཁུངས་ད་ལྟོ་ངོ་མ་ཅིག་ར་ཕྱག་ལཱ་གནང་མི་ཁོང་ཨིན་མས་ལགས། ང་བཅས་ར་གི་ཕྱིར་ཚོང་གི་ཕྱག་ལཱ་གནང་མི་ཤིང་གི་ཕྱག་ལཱ་ངོ་མ་ད་ཁོང་གི་དམིགས་གཏད་འདི་ཨིན་པ་ཅིན་ཏེ་ནཱ་ལས་དུམ་གྲ་ཅིག་ཅ་ཆས་ཡར་དྲག་བཏང་། དེ་ལས་ང་བཅས་ར་གི་བཟོ་གྲྭ་འཕྲུལ་ཁང་འདི་ཚུ་ཡར་དྲག་བཏང་། མ་དངུལ་འདི་ཚུ་འདི་ནང་ལུ་དུམ་གྲ་རེ་རྒྱབ་སྐྱོར་གནང་སྟེ་གིས་སྦེ་འབད་བ་ཅིན་ཏེ་ལོ་ལྟར་བཞིན་དུ་ཡར་སེང་འབད་དེ་གིས་སྦེ་སེཕ་ཊི་ས་ཡ་ཏེ་སྟོང་ཕྲག་ལྔ་ལྷགཔ་ཅིག་ཏེ་ལཱ་འབད་ཚུགས་ནི་གི་གོ་སྐབས་འདུག་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་འདུག་ཟེར་ཞུ་ནི་སྦེ། འདི་ནང་ལས་ཡང་ད་རེས་ཐད་ཀར་དུ་ལུ་ལོ་ངོ་གསུམ་དང་བཞི་གི་བར་ན་ལུ་ཏེ་རོགས་གཞུང་ཞབས་ཀྱི་ཁ་ཐུག་ལས་དཔལ་འབྱོར་ལུ་ལྷན་ཐབས་བཟུམ་ཅིག་སྦེ་ཏེ་སའིན་ཊི་ཕིག་ཐིན་ནིང་ཟེར་ང་བཅས་ར་གི་སྣུམ་འཁོར་གྱི་ལམ་ནང་ལས་མི་ཊར་1500གི་ནང་འཁོད་ནང་ལུ་བཏོན་ཚུགས་པའི་གི་ས་ཡ་ཏེ་ད་ལྟོ་ཨིན་པ་ཅིན་FMU ནང་ལས་ཨིན་པ་ཅིན་སེཕ་ཊི་ས་ཡ་ཏེ་སྟོང་ཕྲག་གཉིས་དེ་ཅིག་ཨིན་པས། དེ་ལས་ང་བཅས་ར་གི་Protected Areas སྲུང་སྐྱོབ་ཀྱི་ས་ཁོངས་ནང་ལས་ཨིན་པ་ཅིན་སེཕ་ཊི་ས་ཡ་གཉིས་དང་ཚག་བདུན་དེ་ཅིག་ཨིན་མས། དེ་ལས་སྲུང་སྐྱོབ་ས་ཁོངས་ཀྱི་ཕྱི་ཁ་ལུ་ཨིན་པ་ཅིན་སེཕ་ཊི་ས་ཡ་ཧ་ལམ་བརྒྱད་དེ་ཅིག་འབདཝ་ད་སེཕ་ཊི་ས་ཡ་ཏེ་ 12.6 དེ་ཅིག་ཏེ་ལོ་ངོ་གཉིས་དང་གསུམ་གྱི་ནང་འཁོད་ནང་ལུ་ར་ཏེ་ཕྱག་ལཱ་གནང་སྟེ་གི་སྦེ་དཔལ་འབྱོར་ལུ་ལྷན་ཐབས་བཟུམ་ཅིག་སྦེ་ཏེ་རྒྱལ་ཁབ་ལུ་ཕན་བདེ་སྦེ་གཏོགས་ནི་གི་ཕྱག་ལཱ་འདི་ཚུ་ཏེ་གནང་དང་གནང་བཞིན་པ་འདུག། འདི་ལུ་ཡང་འབྲུག་མི་ཡོངས་ཀྱི་ཁ་ཐུག་ལས་རོགས་གནམ་མེད་ས་མེད་བཀའ་དྲིན་རྗེས་སུ་བསམ་དགོ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་ཏེ་ད་རིས་ཏེ་ནཱ་ཚོགས་ཆུང་གི་ཁ་ཐུག་ལས་སྦེ་གྲོས་འདེབས་ཕུལ་མི་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་གྲོས་འདེབས་དང་པ་ནང་ལུ་ཅིག་ག་ཅི་ཚུད་དེ་འདུག་ཟེར་བ་ཅིན་ད་སྲིད་བྱུས་ཀྱི་ཁྱད་པར་དང་ཏེ་བར་འཛིང་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་དེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཡོད་མི་གི་སྲིད་བྱུས་འདི་གིས་འདི་ནང་ལུ་སྟབས་མ་བདེཝ་ག་ཅི་ར་ཡོདཔ་ཨིན་ན། ཏེ་ད་རིས་གྲོས་འདེབས་ཕུལ་མི་གུ་ད་སྲིད་བྱུས་ནང་ལུ་འབད་བ་ཅིན་འདི་ནང་ལུ་ཏེ་ག་ཅི་ག་ཅི་བཟུམ་ཅིག་ར་ཚུད་ནི་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་ཚོང་མ་རྐྱབ་རྩིས་རྐྱབ་ཟེར་བའི་གི་གྲོས་བཟུམ་སྦེ་ནང་ཚན་ཡོད་པ་གིས་མི་བཏུབ་པས་ལགས། ནང་ཚན་ལག་ལེན་འཐབ་ནི། ད་ནཱ་ལས་ཕར་ད་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིན་པ་ཅིན་ཨིན་ཅི་མིན་ཅི་ད་རེས་ང་བཅས་རྒྱལ་ཁབ་ནང་ཡོད་མི་ནང་ཚན་འདི་བདག་འཛིན་འབད་ནི་མི་འོང་། ག་ར་བརྡབ་སྟེ་གི་སྦེ་མེདཔ་བཏང་དགོ་ཟེར་བའི་གི་དམིགས་གཏད་རྩ་དང་སྤུ་ལས་མེན་ཟེར་མི་འདི་འབྲུག་མི་ཡོངས་ཀྱི་ཐུགས་ཁར་ལུ་བསྣམ་དགོ་ཟེར། ད་རེས་ང་བཅས་ཀྱིས་བར་ལམ་ཅིག་བཏོན་ཏེ་གི་སྦེ་གྲོས་འདེབས་ཕུལ་མི་འདི་ཏེ་ད་ལྟོ་སློབ་དཔོན་སྐལ་བཟང་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས། ད་ང་བཅས་ར་གི་ཕྱག་ལཱ་འདི་གནངམ་ད་ལུ་ཏེ་དཀའ་ངལ་དུམ་གྲ་རེ་བྱུང་བྱུང་ས་ར་འདུག་འོང་ལགས། ཨིན་ཅི་ར་འདུག་རུང་ང་བཅས་ར་གི་ནགས་ཚལ་གྱི་བཅའ་ཁྲིམས་2023ཅན་མི་གི་ཏེ་ལེའུ་བདུན་པ་ལེའུ་བརྒྱད་པ་ལེའུ་དགུ་པ་ནང་ལུ་ཨིན་པ་ཅིན་ཏེ་ Allotment of Timber and NWFP ཟེར་ཤིང་ཆས་ང་བཅས་ར་གིས་ཕར་བཙོང་ནི་དེ་ལས་ང་བཅས་ར་གི་ཤིང་སྨན་གྱི་ཏེ་མཐུན་རྐྱེན་འདི་ཚུ་ལག་ལེན་འཐབ་ནི་གི་བར་ན་ལུ་ཏེ་དུམ་གྲ་རེ་ཏེ་ཧེ་མ་ང་བཅས་ར་གི་བཅའ་ཁྲིམས་དང་ལམ་ལུགས་སྒྲིག་གཞི་འདི་ཚུ་གནངམ་ད་ལུ་ག་ར་སྲུང་སྐྱོབ་འབད་ནི་གུ་ལུ་ཏེ་ཤུགས་བཏོན་སུ་ཅིག་སྦེ་ཡར་སོ་འདུག་ཟེར། ད་རེས་ནགས་ཚལ་གྱི་རྒྱ་ཚད་དང་འོང་འབབ་ལུ་ཕན་ཐོགས་བལྟ་བ་ཅིན་ཏེ་ཨ་ནི་ལེའུ་གསུམ་ནང་ལུ་ལེའུ་བརྒྱད་པ་ནང་ལུ་ཨིན་པ་ཅིན་ཏེ་ནགས་ཚལ་དང་བསྟུན་པའི་གི་བཟོ་གྲྭ་འཕྲུལ་ཁང་། ལགས། བཟོ་གྲྭ་འཕྲུལ་ཁང་ནང་ལུ་སྟབས་མ་བདེཝ་འདི་ཚུ་དུམ་གྲ་རེ་འདུག་ལགས། ཤིང་ཆས་ལངམ་སྦེ་མ་ཐོབ། ཤིང་ཆས་ཨ་ཙི་རེ་ཐོབ། ལོ་གཅིག་མ་ཐོབ། ཟླ་ངོ་གཉིས་གསུམ་ཅིག་མ་ཐོབ་པའི་སྒང་ལས་ཏེ་ལྟ་བུ་ར་དུས་ནང་ལུ་ཡུན་བརྟན་སྦེ་བཞག་ཐབས་ཀྱི་ལམ་ལུགས་འདི་ཚུ་ཏེ་མ་བྱུང་མས་ཟེར། ལེའུ་དགུ་པ་ནང་ཨིན་པ་ཅིན་ Trade and Transport ཟེར་ནགས་ཚལ་དང་བསྟུན་པའི་གི་ཚོང་འབྲེལ་དང་སྐྱེལ་འདྲེན་གྱི་ལམ་ལུགས་སྲིད་བྱུས་འདི་ཚུ་ནང་ལས་ཏེ་དུམ་གྲ་རེ་བར་འཛུལ་གནང་དཔ་འདྲཝ་ཅིག་འབད་བ་ཅིན་གུ་ཡངས་སུ་ཅིག་སྦེ་འགྱོ་བ་ཅིན་ཏེ་གཙོ་བོ་ར་བཟོ་གྲྭ་འཕྲུལ་ཁང་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་སྟབས་བདེ་ཏོག་ཏོ་ཡོད་པ་ཅིན་དེ་ལས་ང་བཅས་ར་གི་ཕྱི་རྒྱལ་ཁབ་དང་གཅིག་ཁར་ལུ་ཚོང་འབྲེལ་གནངམ་ད་ལུ་ཡང་སྟབས་བདེ་ནི་ཨིན་པས་ཟེར། ཏེ་ཨ་ནི་ཚུ་ནང་ལུ་ཏེ་བཅའ་ཁྲིམས་ལེའུ་བདུན་པ་བརྒྱད་པ་དགུ་པ་ཚུ་ནང་ལུ་དུམ་གྲ་རེ་ཏེ་དཀྲོག་དཔ་འདྲཝ་ཅིག་འབད་བ་ཅིན་ཁེ་ཕན་འོང་ནི་ཨིན་པས་ཟེར་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་ཅི་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཅིག་ག་ཅི་ཟེར་ཏེ་གི་སྦེ་འདུག་ཟེར་བ་ཅིན་ཏེ་ང་བཅས་ར་ཏེ་ག་བསྡུར་གྱི་ཏེ་ཞིབ་འཇུག་ཅིག་ཡང་མཛད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཀམ་པེ་རེ་ཊིབ་སི་ཊ་ཌི་འདི་ཨིན་མས་ཟེར་ཞུ་ནི་ལགས། ད་འདི་ང་བཅས་ར་ད་རྒྱལ་ཁབ་ད་ནེ་པཱལ་གྱི་རྒྱལ་ཁབ་ཨིན་མས། དེ་ལས་བང་ལ་དེཤ་གི་རྒྱལ་ཁབ་ཨིན་མས། དེ་ལས་སུའི་ཌེན་གྱི་རྒྱལ་ཁབ་འདི་ཚུ་དང་གཅིག་ཁར་ལུ་ད་འདི་ནང་ལུ་ཏེ་ག་བསྡུར་གྱི་ཞིབ་འཇུག་ཅིག་ནཱ་བུ་གི་ཁ་ཐུག་ལས་མཛད་སྦེ་འབདཝ་ད་ལུ་ད་འདི་ནང་ལུ་མཐོང་སྣང་ཅིག་ག་དེ་སྦེ་འདུག་ལགས། ད་ཁོང་གི་ནང་ལུ་འབད་བ་ཅིན་ད་ང་བཅས་ར་ནགས་ཚལ་གྱི་ཞིབ་ཚད་ད་ཨ་ནི་ང་བཅས་ར་གི་ཁྱབ་ཚད་འདི་ཚུ་ག་དེ་སྦེ་འདུག་ག། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ནགས་ཚལ་གྱི་ཏེ་འབབ་ཁུངས་འདི་ཚུ་ད་ང་བཅས་ར་ནང་འཁོད་ལས་ཐོན་པའི་གི་ད་ཐོན་སྐྱེད་ཡོངས་འབོར་ལུ་ཏེ་ཁོང་གི་ཁ་ཐུག་ལས་ག་དེམ་ཅིག་འདི་ཚུ་ཏེ་འབབ་ཁུངས་འདི་ཚུ་བཟོ་ཚུགསཔ་ཨིན་ན། དེ་ལས་ཡུན་བརྟན་གྱི་ཐོག་ལས་སྦེ་ཁོང་གིས་ད་འཛིན་སྐྱོང་འདི་ཚུ་ག་དེ་སྦེ་འབད་དེ་ད་མ་དངུལ་བཟོ་ད་ཁྲིད་དེ་གི་སྦེ་ར་ད་ཡུན་བརྟན་གྱི་ཐོག་ལས་འདི་ཚུ་འཛིན་སྐྱོང་འཐབ་དགོཔ་འདི་ཡང་ཁག་ཆེ་བས་ལགས། འདི་ཚུ་ཡང་ག་དེ་སྦེ་མཛད་དེ་ག་ཏེ་ཁོང་གིས་ད་འདི་ཚུ་ཞིབ་འཇུག་མཛད་མི་གི་ནང་ལུ་ག་དེ་སྦེ་ར་ཐོན་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དཔེ་ར་ལུ་བཞག་ཟེར་སྒྲ་གཅིག་པ་དོན་རང་ལུ་ཁོ་ཚུ་མནོ་མ་ཚུགས་ཟེར་བའི་གི་གྲོས་བཟུམ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནངམ་ད་ལུ་ནམ་ར་ཨིན་རུང་གཞི་ངོ་མ་འདི་རང་གུ་ར་བཞག། དེ་ལས་དཔེ་དང་དོན་སྲོལ་བཟང་པོ་འདི་ཚུ་གཞན་ཁ་ལས་ཏེ་དུམ་གྲ་རེ་ཞིབ་གསལ་གྱི་ཐོག་ལས་གཟིགས་པའི་གི་ལམ་ལུགས་ཡོད་ཟེར། ད་རེས་རང་བཞིན་ཐོན་སྐྱེད་ཀྱི་ཚོགས་ཆུང་གི་ཁ་ཐུག་ལས་ར་ཨིན་རུང་ནགས་ཚལ་འབོར་ཆེ་ཏོག་ཏོ་ཡོད་པའི་གི་ནང་ན་ལས་དཔེ་རོགས་ལུ་བཞག་དགོ་མི་འདི་ཏེ་དང་པ་ང་བཅས་ནེ་པཱལ་ཨིན་པས་ལགས། ནེ་པཱལ་འདི་ང་བཅས་ར་གི་ཏེ་ཧི་མ་ལ་ཡན་གངས་རི་ནང་ལུ་ང་བཅས་ར་དང་ཁོང་གི་ཧ་ལམ་གནས་སྟངས་འདྲ་སུ་ཡོད་པ་ལས་བརྟེན་ཏེ་གི་སྦེ་དང་པ་ནེ་པཱལ་དཔེ་ཅིག་བཞག་ཡི་ལགས། གཉིས་པ་སོངམ་ད་ལུ་ད་ང་བཅས་ར་གི་བང་ལ་དེཤ་འདི་ཁྱིམ་ས་སྦོ་ལོགས་ཁར་ཁོང་ནང་ལུ་ནགས་ཚལ་ང་བཅས་ར་ནང་བཟུམ་སྦེ་མིན་ནུག་ལགས། ཨིན་ཏེ་ར་འབད་རུང་ནགས་ཚལ་གྱི་ཐོན་ཁུངས་འདི་ཚུ་ག་དེ་སྦེ་ར་ལག་ལེན་འཐབ་དོ་ག། འདི་ནང་ལས་བརྒལ་ཏེ་གི་སྦེ་རྒྱལ་ཁབ་ཡར་རྒྱས་ལེགས་ཤོམ་འགྱོ་མི་སུའི་ཌེན་འདི་ཚུ་ ཏེ་ནགས་ཚལ་གྱི་ཐོན་སྐྱེད་ང་བཅས་ར་ནང་ལུ་འབད་བ་ཅིན་འདབ་མ་སྦོམ་དང་སྟོང་ཕུ་གི་རིགས་སྣ་མ་འདྲཝ་ཚུ་ཨིན་པས། ད་ཨ་ནི་ཚུ་ང་བཅས་ར་ནཱ་གི་དང་ཁོང་སུའི་ཌེན་གྱི་འདི་ཚུ་ཧ་ལམ་ཅིག་ནགས་ཚལ་གྱི་གནས་སྟངས་འདི་ཚུ་གཅིག་མཚུངས་ཡོད་པ་ལས་བརྟེན་ཏེ་ག་དེ་སྦེ་འདུག་ག་ཅིག་ཏེ་བསྡུ་འདྲེན་འབད་དེ་གི་སྦེ་ད་ཡི་ཟེར། ད་ཨ་ནི་འབདཝ་ད་ལུ་ནེ་པཱལ་ནང་ལུ་བཟུམ་ཅིག་ཨིན་པ་ཅིན་ཏེ་ང་བཅས་ར་ནང་འཁོད་ཐོན་སྐྱེད་ཀྱི་ཡོང་འབོར་ནང་ལུ་ཨིན་པ་ཅིན་བརྒྱ་ཆ་ལས་ཀླད་ཀོར་ཚག་གཅིག་གསུམ་དེ་ཅིག་ར་ཨིན་པས་ལགས། གནམ་མེད་ས་མེད་ཉུང་དྲགས་འདུག་ཟེར། ད་ང་བཅས་བང་ལ་དེཤ་བཟུམ་ནང་ལུ་ཨིན་པ་ཅིན་ངོ་མ་རང་བཞིན་གྱི་ནགས་ཚལ་གནམ་མེད་ས་མེད་མིན་འདུག་ལགས། དེ་འབདཝ་ད་ལུ་ཨར་ཊི་ཕི་ཤལ་ང་བཅས་ར་གི་མི་སེར་གྱི་ཁ་ཐུག་ལས་གཞུང་གི་ཁ་ཐུག་ལས་གསོ་སྐྱོང་འཐབ་སྟེ་གི་སྦེ་ཨ་ལུ་བཟུམ་སྦེ་གསོ་སྟེ་གི་སྦེ་ཡོད་པ་ལས་བརྟེན་ཏེ་དེ་ནང་ལུ་ཏེ་ང་བཅས་ར་གི་དཔལ་འབྱོར་ལུ་ལྷན་ཐབས་ཨིན་པ་ཅིན་ཏེ་བརྒྱ་ཆ་ལས་རྐྱབ་པ་ཅིན་གསུམ་དེ་ཅིག་ཏེ་རོགས་ཕན་ཐོགས་ཏེ་གི་སྦེ་སྡོད་ནུག་ཟེར། ད་ང་བཅས་ར་གི་ཏེ་ཡུ་རོ་པི་ཡན་ཀན་ཊིས་ཟེར་མས་ལགས། ཏེ་ད་ཐརཌ་ཀན་ཊིས་རྒྱལ་ཁབ་ཡར་རྒྱས་འགྱོ་བའི་གི་སུའི་ཌེན་བཟུམ་ཅིག་ནང་ལུ་ཨིན་པ་ཅིན་གནས་སྟངས་ང་བཅས་ར་ནང་བཟུམ་ཅིག་ཨིན་ཏེ་ར་འབད་རུང་ཁོང་གིས་ཕར་ལུ་རོགས་འཕྲུལ་ཆས་མ་འདྲཝ་ད་རེས་ནངས་པ་གི་ལེ་ཊེསཊ་ཊེཀ་ནོ་ལོ་ཇི་དེ་ལས་ང་བཅས་ར་གི་མི་སི་ཀིལསི་འདི་ནང་ལུ་ཏེ་མ་བཏུབ་བཏུབ་སྦེ་ལེགས་ཤོམ་བཟོ། དེ་ལས་ང་བཅས་ར་གི་ཤིང་བཏོག་ཐངས་བཞག་ཐངས་བཙོང་ཐངས་ཀྱི་ལམ་ལུགས་འདི་ཚུ་ཚོང་འབྲེལ་གྱི་ལམ་ལུགས་འདི་ཚུ་ཡང་ལེགས་ཤོམ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ཁོང་ལུ་ཨིན་པ་ཅིན་ཏེ་GDP ཀོན་ཊི་བིའུ་ཤཱན་འདི་ཧ་ལམ་བརྒྱ་ཆ་ལས་9་དང་12་ཀྱི་བར་ན་ལུ་ཏེ་རྒྱལ་ཁབ་དང་མི་སེར་ལུ་ཕན་ཐོགས་ཏེ་གི་སྦེ་སྡོད་ནུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་རོགས་ཀྱི་ནང་ལུ་རོགས་དང་འདྲན་འདྲ་ཅིག་འབད་མ་ཚུགས་ཏེ་ར་འབད་རུང་ང་བཅས་རྒྱལ་ཁབ་ནང་ལུ་ཡང་འབད་ཚུགས་པའི་གི་ལྕོགས་གྲུབ་དུམ་གྲ་ཅིག་སྟོན་ཐབས་འདྲཝ་ཅིག་འབད་བ་ཅིན་ཁོང་ལུ་ང་བཅས་ར་གི་ཚོང་དང་བཟོ་གྲྭ་གི་ཏེ་ཕྱག་ལཱ་གནང་མི་འདི་ཚུ་ལུ་རྒྱབ་སྐྱོར་དུམ་གྲ་རེ་གནང་ཐབས་འདྲཝ་ཅིག་འབད་བ་ཅིན་ཁོང་བཟུམ་སྦེ་ར་འགྱོ་ནི་གི་གོ་སྐབས་ཏེ་དཔེ་ཅིག་འདུག་མནོ་སྟེ་གི་སྦེ་ཞིབ་འཚོལ་ཁོང་དང་གཅིག་ཁར་འབད་མི་འདི་དོན་དག་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། ད་གྲོས་འདེབས་གུ་ཅིག་ཞུ་དགོ་པས་ལགས། ད་རུང་ར་ད་ང་བཅས་ར་གྲོས་འདེབས་ཅིག་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་ཤིང་གི་བཟོ་གྲྭ་ཁང་ནང་ལུ་འཕྲུལ་རིག་དང་རིག་རྩལ་ཡར་དྲག་གཏང་ནི་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་ར་ནཱ་ཏེ་ཤིང་བཟོ་གྲྭ་ཁང་ནང་ལས་ཕར་ཏེ་ཁོང་ར་གིས་ཤིང་ཅིག་དྲས་ཏེ་གི་སྦེ་དེ་ལས་བཙོང་བཙོང་མི་གི་ད་འདི་ནང་ལུ་ལཱ་ཅིག་ལས་བརྒལ་མ་གཏོགས་གཞན་ད་ང་བཅས་ར་གི་ཤིང་ལས་བརྟེན་པའི་གི་ད་ཅ་ཆས་འདི་ཚུ་བཙོང་འབབ་ཁུངས་བཟོ་ནི་གི་འདི་ཚུ་ད་རིག་རྩལ་རྩ་ལས་ར་མེདཔ་བཟུམ་སྦེ་ཚོརཝ་ཨིན་མས་ཟེར། ཏེ་ད་རེས་གྲོས་འདེབས་ནང་ལུ་ད་ང་བཅས་ར་གི་རིག་རྩལ་ཡར་དྲག་གཏང་ནི་ཟེརཝ་ད་ལུ་ག་ཅི་ག་ཅི་བཟུམ་ཅིག་ར་མཛད་ནི་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ང་བཅས་ཨ་ནི་ཁག་ཆེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཤིང་ལས་བརྟེན་པའི་གི་བཟོ་གྲྭ་འཕྲུལ་ཁང་800་ལྷགཔ་ཅིག་འདུག་ལགས་རྒྱལ་ཁབ་ནང་ལུ། ལགས། ད་ཨ་ནི་འབདཝ་ད་ལུ་ད་རེས་ཁོང་ནང་ལུ་མི་སྟོབས་འཕྲུལ་ཆས་འདི་ཚུ་མིན་འདུག་ག་ཟེར་བ་ཅིན་འདུག་ཟེར་ཞུ་ནི་སྦེ་ཨིན་རུང་ར་ད་རེས་ཏེ་རོགས་ཀྱི་སུའི་ཌེན་གྱི་རྒྱལ་ཁབ་ནང་ལུ་ཡོད་དོ་བཟུམ་མའི་གི་འཕྲུལ་ཆས་མི་སྟོབས་རིག་རྩལ་ཏེ་འདི་ཚུ་ང་བཅས་རྒྱལ་ཁབ་ནང་ལུ་མིན་འདུག་ཟེར། ད་རེས་ང་བཅས་རྒྱལ་ཁབ་ནང་ལུ་ཡོད་མི་འདི་ཏེ་ད་ཧེ་མ་གི་ལོ་ངོ་15 20 ཧེ་མ་ཡོད་མི་འདི་ཚུ་ཤིང་དྲ་བ་ཅིན་སོ་མིལ་ནང་ལུ་འགྱོ་སྟེ་ད་ཡི་ལགས། ང་བཅས་ཚོགས་ཆུང་གི་གནས་སྟངས་འདི་ཚུ་ག་དེ་སྦེ་འདུག་ག་སྟབས་མ་བདེཝ་ཤིང་ཆ་འདི་ཚུ་ག་དེ་སྦེ་ར་ཐོབ་དོ་ག་འབདཝ་ད་ལུ་ཏེ་དམ་ཅིག་ལུ་ཏེ་ལཱ་འབད་མི་མ་ཐོབ་པའི་གི་ཏེ་ལཱ་འབད་མི་ཐོབ་སྟེ་ར་འབད་རུང་ང་བཅས་ཀྱི་འབྲུག་པའི་གི་ཏེ་དུས་གཏན་འཇགས་ར་ལཱ་འབད་མི་བཏུབ་པས་ཟེར། ཏེ་ཉིནམ་རེ་རེ་གཉིས་གཉིས་འོང་ད་རུང་འོང་མི་བཏུབ་པས་ཟེར། དེ་ལས་ང་བཅས་ར་གི་ཤིང་གི་མེ་ཤིན་སོ་མིལ་འདི་ཚུ་ཡང་འབད་རུང་ཏེ་ཧེ་མ་གི་འབད་ནི་འདི་གིས་ད་རེས་ཀྱི་ཝུཌ་མའི་ཛར་ཟེར་སླབ་དོ་བཟུམ་སྦེ་ད་རེས་ཀྱི་ཊེཀ་ནོ་ལོ་ཇི་འདི་མེད་པ་ལས་བརྟེན་ཏེ་གིས་སྦེ་ཝེསི་ཊེཇ་ཏེ་མེདཔ་ཡང་མང་ཤོས་ཅིག་འདི་ནང་ལས་ཕར་བཏང་སྟེ་གིས་སྦེ་འདུག་ཟེར། ཏེ་ཨ་ནི་ནང་ལུ་ཏེ་ད་རེས་ང་བཅས་ཤིང་ཆ་ར་ཐོབ་ནི་གི་ལམ་ལུགས་ར་ཨིན་ཏེ་ར་འབད་རུང་ཏེ་དང་པ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཏེ་རོགས་ང་བཅས་NRDCL་ལུ་འབད་ན་NRDCL་གིས་བརྒྱ་ཆ་50་དེ་ཅིག་རྐྱངམ་ཅིག་ཏེ་ང་བཅས་ཨ་ནི་བཟོ་གྲྭ་འཕྲུལ་ཁང་འདི་ཚུ་ལུ་བཀྲམ་སྤེལ་འབད་དོ་ཨིན་མས་པ་ལགས། ཏེ་ཨ་ནི་འབདཝ་ད་རྩ་བ་ར་སྤོས་ཀྱི་ཤིང་གི་སྤུས་ཚད་ཡང་ཅིན་འབདན་ལངམ་སྦེ་མ་ཐོབ་པའི་གི་འགུགཔ་ད་ལུ་མ་ཐོབ་པའི་གི་དཀའ་ངལ་འདི་ཚུ་ཏེ་དུམ་གྲ་རེ་ཡོད་ནི་འདི་གིས་སྲིད་བྱུས་འདི་ཚུ་ནང་ལུ་དུམ་གྲ་རེ་བར་འཛུལ་མཛད་པ་ཅིན་ཡོད་མི་འདི་མེདཔ་བཏང་ནི་མེན། མ་གཞི་ནང་ལུ་ད་ལྟོ་ཡོད་མི་འདི་ལེགས་བཅོས་འབད་དེ་གིས་སྦེ་དཔལ་འབྱོར་ལུ་ལྷན་ཐབས་ཅིག་འབད་ཚུགས་པ་ཅིན་མནོ་སྟེ་དམིགས་གཏད་ཏེ་འཕྲུལ་ཁང་ཚུ་ཡར་དྲག་བཏང་པ་ཅིན་ཕན་ནི་མས་ཟེར་མི་འདི་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས་ལགས། ད་ཅི་གྲོས་འདེབས་འདི་ཚུ་ག་དེ་སྦེ་ར་མཛད་ཅི་ཟེར་ཞུ་དགོ་པས་ལགས། ད་ང་བཅས་ར་གི་སྲིད་བྱུས་ཀྱི་ཐད་ལུ་འབད་རུང་དེ་ལས་ལཱ་འབད་ས་གི་ང་བཅས་ར་བཟོ་སྐྲུན་ཁང་ནང་ལས་ཕར་ཨིན་མས། ཤིང་དྲ་ཁང་ནང་ལས་ཕར་ཨིན་མས། དེ་ནང་ལུ་སོང་ཁོང་ལཱ་འབད་མི་འདི་ཚུ་གཅིག་ཁར་ལུ་ངོ་མ་སྦེ་དེ་ནང་ལུ་གྲོས་འདེབས་རེ་མཛད། ཏེ་དཀའ་ངལ་ངོ་མ་ག་ཅི་ལས་བརྟེན་ཏེ་གིས་འདུག་ག། སྲིད་བྱུས་ག་དེ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་འདུག་ག། དེ་ཚུ་མཛད་ཅི་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གསུང་གྲོས་འདི་མ་གནང་མི་གི་ཧེ་མ་གཞི་རྩ་ངོ་མ་ཅིག་ཏེ་ཧ་གོ་དགོཔ་འདི་ ཏེ་འདི་གལ་ཆེ་ཟེར་མནོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་རང་བཞིན་ཐོན་སྐྱེད་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ཀྱི་རོགས་NRDCL་གིས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་20་ཡོད་ས་ལས་ཏེ་རྫོང་ཁག་20་ནང་ལུ་གྲོས་བསྟུན་འབད་བར་མ་ལྷོད་ཟེར་ཞུ་ནི་སྦེ་ཨིན། མ་ལྷོད་དགོ་མི་འདི་ག་ཅི་སྦེ་ཟེར་བ་ཅིན་རི་ཇན་ཟེར་ལུང་ཕྱོགས་དྲུག་ནང་ལུ་བརྡབ་སྟེ་གི་སྦེ་འདུག་ལགས་རོགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ལུང་ཕྱོགས་དྲུག་ནང་ལུ་ཏེ་དང་པ་ཕུན་ཚོགས་གླིང་ཆུ་ཁ་ཨིན་པས། དེ་ལས་ང་བཅས་པདྨ་དགའ་ཚལ་ཨིན་མས། དེ་ལས་མོང་སྒར་དང་ལྷུན་རྩེ་ཨིན་པས། དེ་ལས་ང་བཅས་ར་ཤར་ཁོ་ཐང་ཁ་ཨིན་མས། དབང་འདུས་དང་སྤུ་ན་ཁ། དེ་ལས་ཧཱ་དང་སྤ་རོ་འབདཝ་ད་ལུ་ཏེ་ང་བཅས་ཀྱི་ལུང་ཕྱོགས་དྲུག་ནང་ལུ་ནགས་ཚལ་དང་གཅིག་ཁར་གསུང་གྲོས་ནགས་ཚལ་ནང་གཅིག་ཁར་ཕྱག་ལཱ་གནང་མི། དེ་ལས་ང་བཅས་NRDCL་ནང་གནང་མི། དེ་ལས་ང་བཅས་མར་སོ་མི་ལར་འདི་ཚུ། དེ་ལས་ང་བཅས་ཕར་ནི་ཅར་ལགས། ང་བཅས་ར་གི་ཨ་ནི་བཟོ་མི་འདི་ཚུ་དང་གཅིག་ཁར་རྫོང་ཁག་བདག་སྐྱོང་རྒེད་འོག་བདག་སྐྱོང་འདི་ཚུ་དང་གཅིག་ཁར་ཏེ་གསུང་གྲོས་འདི་ཚུ་མ་བཏུབ་བཏུབ་གནང་ཞིནམ་ད་ལས་ད་རེས་ང་བཅས་ཀྱི་གྲོས་འདེབས་དེ་ནང་ལུ་ཕུལ་མི་རྒྱུ་མཚན་ངོ་མ་འདི་ར་ང་བཅས་ཚོགས་ཆུང་གི་ཁ་ཐུག་ལས་སྦེ་མེན་མ་ཤེས་ན་ཏེ་ལུང་ཕྱོགས་དྲུག་གི་མི་སེར་དང་གཞུང་གཡོགཔ་ཚུ་གི་ཁ་ཐུག་ལས་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་བཅས་ར་ཏེ་ད་རེས་ཏེ་གྲོས་འདེབས་ནང་ལུ་དོ་རུང་ར་ག་ཅི་འདུག་ཟེར་བ་ཅིན་ཏེ་ནང་འདྲེན་གྱི་ཚབ་ད་ཏེ་ས་གནས་ཀྱི་ཤིང་བཟོ་ཁང་གོང་འཕེལ་བཏང་ནི་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རེས་ཅི་ང་བཅས་ར་ཏེ་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ནགས་ཚལ་འདི་གནམ་མེད་ས་མེད་ཁྱབ་ཆེ་ཤོས་སྦེ་ར་ཡོད། ད་འདི་ནང་ལུ་ང་བཅས་ར་གི་ནང་འཁོད་ལས་ཏེ་ཐོན་སྐྱེད་ཡོང་འབོར་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་འོང་འབབ་ཏེ་ནགས་ཚལ་ལས་བརྟེན་པའི་གི་ག་དེམ་ཅིག་བཟོ་ནུག་ཟེར་བ་ཅིན་ཏེ་ང་བཅས་ར་ཐེར་འབུམ་གཉིས་དང་ཚག་བཞི་དེ་ཅིག་ཏེ་འོང་འབབ་འདི་ཨ་ནེམ་ཅིག་བཟོ་སྟེ་གི་སྦེ་འདུག་ཟེར། ཨིནམ་ད་ལུ་ད་རེས་ང་བཅས་ར་ཏེ་ཕྱིར་ཚོང་དང་ནང་འདྲེན་གྱི་རྩིས་དཔྱད་ཅིག་བཏོན་ནི་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་ཊེཌ་བེ་ལེནསི་འདི་མས་ཟེར་ཞུ་ནི་ལགས། ད་ནགས་ཚལ་ལས་བརྟེན་པའི་གི་ཤིང་ཆས་ཀྱི་རིགས་འདི་ནང་ལུ་ཏེ་ང་བཅས་ར་གི་ཏེ་ནང་འདྲེན་ག་དེམ་ཅིག་འབད་ནུག་ཟེར་བ་ཅིན་ད་སྤྱི་ལོ་2024་གི་སྐོར་ཅིག་ཞུ་དགོ་པས་ལགས། ད་ང་བཅས་ར་གི་ནང་འདྲེན་འདི་ག་དེམ་ཅིག་འབད་ནུག་ཟེར་བ་ཅིན་ཐེར་འབུམ་བཞི་དང་ཚག་གཉིས་གནས་པའི་གི་ད་ང་བཅས་ར་ཤིང་ཆས་ཀྱི་རིགས་འདི་ཚུ་ད་ཨ་ནེམ་ཅིག་ནང་འདྲེན་འབད་དེ་གི་སྦེ་འདུག་ལགས། ད་ཕྱིར་ཚོང་འབད་བ་ཅིན་ག་དེམ་ཅིག་འབད་དེ་འདུག་ཟེར་བ་ཅིན་ས་ཡ་746་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྩིས་དཔྱད་ཀྱི་ནང་ལུ་ཊེཌ་བེ་ལེནསི་ནང་ལུ་གནམ་མེད་ས་མེད་ཁྱད་པར་ཆགས་ཏེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ནགས་ཚལ་གྱི་ཏེ་ཁྱབ་ཚད་ལེ་ཤ་ཏེ་སྦོམ་སྦེ་ར་ཡོད་པའི་གི་རྒྱལ་ཁབ་ཅིག་ཨིན་མས། ཕྱིར་ཚོང་འདི་མངམ་སྦེ་ནང་འདྲེན་འདི་ཉུང་སུ་ཅིག་འབད་ནི་གི་ཏེ་ཐད་ཁར་ཨིན་མས། ད་ཨ་ནི་འབདཝ་ད་ལུ་ད་རེས་གྲོས་འདེབས་ཏེ་འདི་ཕུལ་མི་འདི་གིས་ཕན་ཅིག་ག་དེ་སྦེ་ཐོགས་ག་ཟེར་མི་ཅིག་ལགས། བཀའ་དྲིན་ཆེ་ལགས་སློབ་དཔོན་སྐལ་བཟང་། ད་ང་བཅས་ར་ང་བཅས་ཀྱི་དམིགས་གཏད་གཞི་རྩ་འདི་ངོ་མ་ར་ཅིག་འདི་གུ་ལུ་ཨིན་ཟེར། རྒྱལ་ཁབ་འདི་ནགས་ཚལ་གྱི་རྒྱལ་ཁབ་ཕྱུགཔོ་ཅིག་འབད་འབདཝ་ད་ལུ་ནང་འདྲེན་ཨིམ་པོརཊ་འདི་ཏེ་ང་བཅས་ར་གི་དུང་ཕྱུར་བཞི་ལྷགཔ་ཅིག། དེ་ལས་ཕྱིར་ཚོང་ཨེགསི་པོརཊ་འདི་ས་ཡ་700་ལྷགཔ་ཅིག་འབདཝ་ད་ལུ་ས་དང་གནམ་གྱི་ཁྱད་པར་ཡོད་ནི་འདི་གིས་ར་ཏེ་ད་རུང་གཞུང་ལུ་གྲོས་འདེབས་ངོ་མ་བཟུམ་ཅིག་སྦེ་ལགས། ཏེ་ད་ང་བཅས་ལུང་ཕྱོགས་དྲུག་ནང་ལས་ག་དེ་སྦེ་ང་བཅས་ཀྱིས་བཅུད་བཏོན་ཡི་ཟེར་བ་ཅིན་ཏེ་མི་མང་མཁོ་སྒྲུབ་ཀྱི་ཐོག་ལས་མཛད་ནི་འདི་དང་པ་འདི་ཁག་ཆེ་ཤོས་ཅིག་ཨིན་པས་ལགས། དེ་ལས་ས་གནས་ཀྱི་ཤིང་ཆས་ལག་ལེན་འཐབ་ནི་ལུ་ཡར་དྲག་བཏང་ནི། ཤིང་ཆས་ཀྱི་བཟོ་གྲྭ་ཁང་ཚུ་ནང་གཞི་བཙུགས་འབད་ནི་དང་དེ་ལས་ཁང་ཆས་བཟོ་སྡེ་ཚན་དེ་ལས་ཤིང་གི་བཟོ་གྲྭ་གི་འཕྲུལ་རིག་གོང་འཕེལ་ཅན་བཏང་ནི། ལག་ལེན་འཐབ་ནི་དང་ཤིང་ཆས་ལུ་བརྟེན་པའི་གི་བཟོ་གྲྭ་ཚུ་དེང་སང་གི་འགྱུར་བ་དང་འཁྲིལ་བཟོ་གྲྭ་ཁང་བཟོ་ནི་གི་དོན་ལུ་གྲོང་གསེབ་བགོ་བཤའ་གི་ཐོག་ལས་སྦེ་ཏེ་རྒྱབ་སྐྱོར་གནང་དཔ་འདྲཝ་ཅིག་འབད་བ་ཅིན་ད་ལྟོ་བཟོ་གྲྭ་ཁྲི་ལྔ་ནང་འགྱོ་བ་ཅིན་ལ་ལུ་ལཱ་འབད་མི་མིན་འདུག། ལ་ལུ་ཤིང་མིན་འདུག་ལགས། ཏེ་ལ་ལུ་ཅིག་ང་བཅས་ར་གི་ཕར་ནི་ཅར་རྐང་ཁྲི་སྡོད་ཁྲི་ཅིག་ར་འབད་རུང་ཏེ་སྤུས་ཚད་ཝེ་ལུ་ཨེ་ཌི་ཤཱན་ཟེར་མི་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་ཕྱིར་ཚོང་ནང་ལུ་ང་བཅས་ཀྱིས་ཏེ་རོགས་མར་ཁྲོམ་ཁ་ལུ་ཐོན་མ་ཚུགས་པས་ཟེར་ཞུ་ནི་སྦེ་མར་ཀེཊ་པེ་ནི་ཊྲེ་ཤཱན་ལེགས་ཤོམ་སྦེ་འབད་མ་ཚུགས་པས་ཟེར། འདི་འབད་ནི་འདི་གིས་ད་རེས་ང་བཅས་ཀྱི་གཞུང་གི་དབང་བའི་གི་ཡིག་ཚང་ག་ཏེ་འགྱོ་སྟེ་ར་འབད་རུང་ཅ་ཆས་འདི་མ་པ་བལྟ་བ་ཅིན་ཤིང་ར་ཨིན་པས་ལགས། འདི་འབད་ནི་འདི་གིས་གོང་ཚད་ཀྱི་འགྲན་བསྡུར་ལུ་འགྱོ་བ་ཅིན་ད་རེས་ཕྱི་ཁ་ལུ་ཡོད་པའི་གི་ར་བར་ཝུཌ་ག་ར་ང་བཅས་འབྲུག་ནང་ལུ་ཐོན་ཚུགས་ལགས། ང་བཅས་ར་གི་འབྲུག་པའི་གི་ཤིང་ཨོར་ག་ནིཀ་ངོ་མ་འདི་ཏེ་ཕྱི་ཁ་ལུ་ཐོན་མ་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་ར་ནང་འདྲེན་གྱི་ཚབ་དང་ས་གནས་ཀྱི་ཤིང་བཟོ་ཁང་འདི་ཚུ་དུམ་གྲ་ཅིག་གོང་འཕེལ་བཏང་ཝེ་ལུ་ཨེ་ཌི་ཤཱན་བཏང་དེ་ལས་ང་བཅས་ར་གི་གཞུང་གི་དབང་བའི་གི་ཡིག་ཚང་ཚུ་ནང་ལས་ཕར་འདི་ང་བཅས་ར་གི་རྒྱལ་ཁབ་ནང་ལས་ཐོན་པའི་གི་ཅ་ཆས་འདི་ཚུ་ར་ལག་ལེན་འཐབ་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཞུང་གིས་ད་རེས་མཛད་མི་གི་ཌོ་ལར་རི་ཛརབ་འདི་ཚུ་ཡང་ཏེ་མར་ཕབ་མི་འགྱོ་ནི་མས་པ་ལགས། ལེགས་ཤོམ་སྦེ་འགྱོ་ནི་མས། ནང་འདྲེན་འདི་ཚུ་ཡང་ཏེ་མར་ཕབ་ཡར་སོངམ་འདྲཝ་ཅིག་འབད་བ་ཅིན་ ཁེབ་ས་འདི་འབྲུག་གི་རྩ་བ་གསུམ་ལུ་ར་འོང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་ལྟོ་ནཱ་གིས་ཏེ་ང་བཅས་ར་སྤུས་ཚད་གུ་གསུངས་མི་འབདཝ་ད་ལུ་ད་ང་བཅས་ར་གི་ཨིན་ཊར་ནེ་ཤ་ནཱལ་བི་རེན་ཌིང་འདི་ལགས་ང་བཅས་ར་གི་ད་བི་རེནཌ་འདི་མེན་པ་ལགས། ངོ་མ་འདི་ང་བཅས་ར་གི་ད་སྤུས་ཚད་དང་ཏེ་རྒྱལ་སྤྱི་གི་གནས་ཚད་ནང་ལུ་སྤུས་ཚད་འདི་ཏེ་ང་བཅས་ཀྱིས་ཏེ་དགོཔ་སྦེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འདི་ཚུ་ག་དེ་སྦེ་བཟོ་ཚུགས་ག་རྒྱལ་ཁབ་ནང་ལུ་དུས་ཚོད་གནམ་མེད་ས་མེད་འགོར་འོང་ག་ཟེར། ཡང་ཅིན་ད་རིས་འགྲན་བསྡུར་ཕུལ་མི་འདི་གུ་ད་མགྱོགས་པ་ར་ད་མགྱོགས་སུ་ར་འདི་ཏེ་བསྟར་སྤྱོད་འདི་ཚུ་འབད་ནི་ཨིན་ན་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ཁ་གིས་སླབ་སོ་གིས་ཐོན་ནི་འདི་ཏེ་འདི་ཚུ་ཨ་ཙི་ཅིག་འདི་ལཱ་ཁག་བཏང་འོང་ལགས། ཨིན་ཅི་ར་འདི་རུང་གཙོ་བོ་གཙོ་བོ་ར་ཕྱག་ལཱ་གནང་མི་འདི་ཚུ་གིས་ད་ང་བཅས་ར་ཨིན་ཊར་ནེ་ཤ་ནཱལ་བི་རེན་ཌིང་འདི་ཚུ་ང་བཅས་རྒྱལ་ཁབ་ནང་ད་རེས་མེད་ག་ཟེར་བ་ཅིན་ཨོར་གེ་ནིཀ་བྷུ་ཊཱན་གྱི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མིང་གཏམ་ཐོན་མི་གི་རྒྱལ་ཁབ་གཞན་ཁར་ལུ་འགྱོ་མི་ལེ་ཤ་འདུག་ལགས། དྲོད་ཀྱིས་དྲོད་ཀྱིས་སྦེ་ཏེ་ཕྱག་ལཱ་གནང་ནི་འགོ་བཙུགསཔ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་དུམ་གྲ་རེ་བསྒྱུར་བཅོས་འབད་དེ་གིས་སྦེ་གུ་ཡངས་སུ་བཟུམ་ཅིག་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འབྲུག་ནང་འཁོད་ཀྱི་ཤིང་ཆས་འདི་ཚུ་དེ་ལས་ཕར་ནི་ཅར་ར་འབད་རུང་སོ་མིལ་ནང་ལས་ཕར་ར་འབད་རུང་ཏེ་ང་བཅས་ར་གི་མ་ཕེར་ཀོམ་པི་ཊི་ཤཱན་གཙོ་བོ་གཙོ་བོ་ར་ང་བཅས་ར་གི་གོང་ཚད་ཀྱི་འགྲན་བསྡུར་ནང་ལུ་འགྱོ་མི་འདི་ཚུ་ཨང་གཉིས་ཅན་གྱི་ཐོག་ཁ་ལས་ཕར་སྦེ་འགྱོ་སྟེ་གིས་སྦེ་འབད་བ་ཅིན་ཏེ་ཧ་ལམ་ཅིག་འདི་འབད་ཚུགས་ནི་བཟུམ་ཅིག་འདུག་ཟེར། འདི་ནང་ལས་ཡང་ཏེ་ང་བཅས་ར་གི་བཟོ་གྲྭ་འཕྲུལ་ཁང་ཚུ་ནང་ལུ་ཏེ་ད་ཀོསཊ་ཤེ་རིང་ནང་ལུ་ཡང་ཅིན་འབད་བ་ཅིན་དུམ་གྲ་རེ་ཏེ་ཁྲལ་མར་ཕབ་རེ་ཨ་ཙི་རེ་གནང་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཏེ་རུང་ཤིང་གི་བཟོ་གྲྭ་ཁང་ཚུ་ནང་ལུ་ཏི་རུ་ཡོད་མི་ལེ་ཤ་འདུག་ལགས། ལགས། དེ་འབདཝ་ད་ལུ་འདི་ནང་ལུ་ཏི་རུ་བཙུགས་ནི་གུ་ལུ་དོགས་པ་ཆགས་ཏེ་གིས་སྦེ་འདུག་ལགས། ཏི་རུ་བཙུགས་ཏེ་ཝུཌ་མའི་ཛར་འདི་ཚུ་འབུམ་ 70 80 གི་གོང་ཚད་འབད་བ་ཅིན་ གོང་ཚད་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་མེ་ཤིན་འདི་ནཱ་བཙུགས་བཞག་ཤིང་འདི་ལྟ་བུ་ར་མ་ཐོབ་ལཱ་འབད་མི་གིས་མ་བཏུབ་འདྲཝ་ཅིག་འབད་བ་ཅིན་སྐུ་གྱོང་འོང་ནི་ཨིན་མས་ཟེར་བའི་གི་བསམ་འཆར་འདི་ཚུ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ནཱ་ལུ་ཁོང་ལུ་རྒྱབ་སྐྱོར་གཞུང་གི་ཁ་ཐུག་ལས་རྒྱབ་སྐྱོར་དུམ་གྲ་རེ་གནང་། གཙོ་བོ་གཙོ་བོ་ར་སཱས་ཊེ་ནེ་བཱལ་ཟེར་ཡུན་བརྟན་སྦེ་བཞག་ཐབས་འདི་ཏེ་ཁག་ཆེ་ཤོས་ཅིག་འདི་མཇལ་ཡི། འདི་བཞག་དཔ་འདྲཝ་ཅིག་འབད་བ་ཅིན་ཨིན་ཊར་ནེ་ཤ་ནཱལ་གྱི་བི་རེན་ཌིང་བཟུམ་ཅིག་རོགས་བཟུམ་ཅིག་འབད་མ་ཚུགས་ཏེ་ར་འབད་རུང་ང་བཅས་ར་གི་རྒྱལ་ཁབ་ནང་རང་གི་ཐོན་ཁུངས་འདི་ར་སྤྱོད་དེ་གིས་སྦེ་མ་བཏུབ་བཏུབ་སྦེ་བཞག་ནི་གི་གོ་སྐབས་འདི་ཏེ་དྲོད་ཀྱིས་དྲོད་ཀྱིས་བཏང་སྟེ་ཏེ་ཐོན་ནི་བཟུམ་ཅིག་སྦེ་ཏེ་ང་བཅས་ཀྱིས་ཏེ་ཕོ་ཚོད་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ང་བཅས་ར་ནགས་ཚལ་ལས་སྡེ་ནང་ལས་སྦེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཏེ་ཕན་འབྲས་ཉུང་སུ་ཅིག་ཐོན་པ་ལས་བརྟེན་ཏེ་གིས་སྦེ་ད་འདི་ཚུ་གུ་ཁོང་གིས་བསྐྱར་ཞིབ་མཛད་དེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་འདི་ཏེ་ནགས་ཚལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་མས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སྲུང་སྐྱོབ་དང་ཡུན་བརྟན་གྱི་ཐོག་ལས་སྲུང་སྐྱོབ་མཛད་མི་དང་འབྲེལ་ཏེ་གིས་སྦེ་དེ་ནང་ལུ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་ད་འདི་ཚུ་གྲོས་འདེབས་འདི་ཚུ་ཕུལ་ཏེ་གིས་སྦེ་ཏེ་ད་རིས་ཚོགས་སྡེ་ནང་ལུ་གསུང་གྲོས་གནང་མི་གུ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ནང་ཡོད་པའི་འབྲུག་བརྒྱུད་འཕྲིན་ཡིག་ཚང་གི་དོན་ལུ་ཚོང་མགྲོན་པའི་ཆབ་གསང་བཟོ་སྐྲུན་དང་ལས་གཡོག་པའི་ཆབ་གསང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་4ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1712337ཀོར་དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིནམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་སྦྱར་བ་བརྒྱད་དང་བརྡ་དོན་འཕྲུལ་རིག་འགོ་དཔོན་གཅིག་འཕྲུལ་རིག་པ་གཉིས་བརྟག་དཔྱད་ཁང་ལས་རོགས་གཅིག་དེ་ལས་ཐབ་ཚངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་7པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་བདག་སྐྱོང་འགོ་དཔོན་དང་གཅིག་ཁར་173003697དང་བདག་སྐྱོང་ལས་རོགསཔ་དང་གཅིག་ཁར་177553ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ལས་ཡོངས་འབྲེལ་ཐོག་ལས་ཞུ་ཡིག་བཙུགས་པའི་སྐབས་ལུ་སྟབས་མ་བདེཝ་རེ་ཐོན་པ་ཅིན་བརྡ་དོན་འཕྲུལ་རིག་འགོ་དཔོན་དང་གཅིག་ཁར་17551331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་གསེར་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེག་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་བའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། A very warm welcome to BBS News with me, Tanden Phuntsho. In the headlines, Thai delegates present World Tipitaka Sajaya phonetic edition to His Majesty the King and Her Majesty the Gyaltsuen. His Holiness the Je Khenpo bestows Medicine Buddha Chenrezig and Buddha Amitabha empowerments to public. And National Assembly votes to defer reinstating Class 10 cutoff point. A delegation from Thailand presented an 80-volume World Tipitaka Sajaya phonetic edition to His Majesty the King and Her Majesty the Gyaltsuen today during a special ceremony held at the Grand Kunrei of Tashijong. Ārogyā-paramā lābhā, santuṭṭhi-paramaṃ dhanaṃ, vissāsa-paramā ñāti. Sādhu. The Tipitaka is the oldest complete collection of Buddhist scriptures. Also known as the Pali Canon, the Tipitaka forms the doctrinal foundation of the Theravada tradition of Buddhism and is to the Theravada tradition what Kanjur and Tenjur are to the Mahayana Buddhist tradition. The World Tipitaka Sajaya phonetic editions are a specially transcribed version of the Tipitaka using a phonetic system in order to preserve and standardize the original Pali pronunciation. Volume 2, King's Edition, to His Majesty the Druk Gyalpo. The World Tipitaka Sajaya phonetic editions have 80 volumes in two key editions, first published in 2016 to commemorate the 70th anniversary of the accession to the throne of His Majesty King Bhumibol Adulyadej, King Rama IX of Thailand. The ceremony concluded with the offering of 1,000 butter lamps and prayers. A representative of the World Tipitaka Foundation, which published the volumes, said the offering from the Kingdom of Thailand to Their Majesties reflects the friendship between the two countries, anchored in the close ties between the royal families of Bhutan and Thailand and shared spiritual heritage. Phukyam for BBS News. His Holiness the Je Khenpo conferred the empowerments of Medicine Buddha Chenrezig and Buddha Amitabha to the public at Kuensel Phodrang in Thimphu today. Thousands of devotees from across the country gathered to receive the blessings. His Holiness will preside over Gempe Tshogkor or feast offering tomorrow. His Holiness the Je Khenpo bestowed a 4-day oral transmission of the sacred Mani Kabum, which ended yesterday. The Council's Natural Resources and Environment Committee proposed revising the tax exemption to 400,000 ngultrum for fixed deposit interest and 200,000 ngultrum for dividend incomes. The Assembly endorsed a 10% tax to interest income over 300,000 ngultrum from both fixed deposits and dividends. The Natural Resources and Environment Committee proposed three key recommendations for the Income Tax Bill of Bhutan 2025 today. It suggested changing the tax-exempt threshold for interest earned. The National Assembly last week endorsed a 10% tax on interest exceeding 300,000 ngultrum in a year from both fixed deposits and dividends. However, most parliamentarians did not agree to the committee's recommendation. འགོ་དང་པ་གཞུང་གིས་དཔྱད་ཡིག་སྦེ་ལྷོད་པའི་གི་ནམ་དེ་ལུ་སྟབས་བདེ་ཏོག་ཏོ་སྦེ་ལྷོད་ཅི་ཟེར་ཞུ་ནི་ལགས། དེ་ནང་ལུ་ལགས། ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གིས་ང་བཅས་ར་གི་ནང་ The government's initial proposal in the bill to levy a 10% tax without any threshold was a very good idea. But now the committee has raised the exemption limit to 400,000 ngultrum. That means a person would need around 5.6 million ngultrum in fixed deposits to even be taxed. We won't collect any tax from someone earning 399,000 ngultrum in interest. Members should think carefully about this decision. I believe the committee needs to revisit and discuss the government's original proposal. ང་ར་ཧོངས་ལས་འབད་བ་ཅིན་ཏེ་དེ་ནང་ང་བཅས་ར་གི་ཚོགས་ཆུང་ནང་ལུ་གསུང་གྲོས་འདི་གནང་སྟེ་གིས་སྦེ་ཧེ་མ་གཞུང་གིས་ག་འོང་མི་འདི་གུ་ལུ་ང་བཅས་ཀྱིས་གསུང་གྲོས་གནང་པ་ཅིན་ཏེ་འདི་བྱ་ཐབས་བདེ་ཏོག་ཏོ་ཐོན་ནི་མས་ཟེར་ཞུ་ནི། The council's chairperson asked the committee to hold an internal meeting to review this recommendation. The committee also proposed making the interest rate equal for both taxpayers and Department of Revenue and Customs to ensure fairness. The Income Tax Amendment Bill 2025 proposes that taxpayers face 15% per annum penalty upon defaults, while the department pays 5% per annum on delayed tax refunds. Another recommendation is to change the commencement date of income tax bill. The bill currently proposes an enforcement date of 1st January next year, which, according to the committee, violates Public Finance Amendment Act 2012. The act requires any tax measure to take effect from the date it is tabled in the National Assembly. The Finance Minister introduced the bill on the 26th May in the National Assembly. The National Council will adopt the Income Tax Amendment Bill 2025 tomorrow. Samten Dolkar, BBS News. The National Council today unanimously passed the Goods and Services Tax Amendment Bill. The bill exempts five essential items from GST, such as rice, oil, salt, wheelchairs, and sanitary pads. The Council's Legislative Committee had initially proposed to tax these items. However, the House supported the Assembly's recommendation to exempt them. The Council also backed the Assembly's proposal to reduce the GST rate to 5%. The bill will be sent back to the Assembly for redeliberation. During the question hour session with the Finance Minister, the National Council raised concerns over the persistent underutilization of capital budget. Members said despite increasing capital allocations every year, a large portion of the budget remains unused at the end of every financial year. They said as of last month, only 60% of this financial year's capital budget was used. བློན་ཆེན་ཡིག་ཚང་དང་གཅིག་ཁར་གྲོས་འཆམ་ཐོག་ལས་གྲུབ་འབྲས་གཙོ་བོ་ཟེར་key deliverables དང་པ་དང་པ་ར་ང་བཅས་key deliverables. In the 13th five-year plan, each agency has its mandate to fulfill. From there, they are required to identify key deliverables annually and prepare annual work plans accordingly. We hope this approach will help address the issue of budget underutilization. པ་ཅིན་ཏེ་ཨ་ནི་ཚུ་ཨ་ཙི་ཅིག་མར་ཕབ་བཅུག་ནི་གི་ཏེ་གོ་སྐབས་འདུག་ཞུ་ནི་ལགས། Individuals convicted of spreading and distributing explicit and harmful digital contents online could face serious consequences. In the National Assembly today, Lamka Wangchuk MP moved the motion for zero tolerance approach to unethical, pornographic and violent content online. The House unanimously passed the motion. The motion was presented, recommending the House to direct the government to immediately enforce a zero-tolerance policy on pornographic, violent, and unethical content across all media platforms. It proposed amendments wherever necessary to the Bhutan Information, Communications and Media Act 2018 to strengthen BICMA's enforcement capacity and initiate a nationwide digital ethics and compliance campaign. The motion also called for all government agencies and law enforcement to work together and remain vigilant in preventing any media content that promotes division or threatens Bhutan's unity, peace, and harmony. ད་རིས་ནངས་པ་ང་བཅས་ར་ཨང་ཅན་གྱི་རིམ་ལུགས་དང་མི་སྡེའི་བརྡ་བརྒྱུད་དེ་ལས་གློག་རྒྱུན་སི་ཊི་རི་མིང་ཚུ་གི་ཐོག་ལས་འབད་འབདཝ་ད་ལུ། With the advancement of digitalization, social media and streaming platforms, the spread of pornographic, violent, discriminatory and unethical content is on the rise. This trend poses a threat to the country's cultural values and is having a negative impact on both youth and communities. ང་བཅས་རའི་ན་གཞོན་དང་མི་སྡེ་གི་བདེ་སྐྱིད་ལུ་ཏེ་གནོད་པ་སྦོམ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། Sections 2.4.3 and 2.4.4 of the Bhutan Infocomm and Media Authority's 2019 Content Rules and Regulations ban sexually explicit contents like pornography, nudity, kissing and physical intimacy, as well as violent scenes showing dismemberment and bloody wounds. Moreover, it states that anyone who breaks these rules will be dealt with according to the country's laws. However, implementing these rules remains a challenge. Meanwhile, the majority of the MPs supported the motion, calling for strict action against such harmful conducts online. ང་ར་གཞུང་ནང་ཕྱག་ཞུ་བའི་སྐབས་སུ་ལུ་འབྲུག་བརྡ་དོན་དང་བརྒྱུད་འབྲེལ་གྱི་དབང་འཛིན་གྱི། As a former civil servant, I served as a board member of BICMA. From my experience, BICMA faces challenges due to inadequate human resources. Furthermore, although there are many existing rules, they are not being implemented effectively. Therefore, if the House can support the recommendation and help strengthen the implementation of these rules and enhance human resources, it would be beneficial. མི་འདི་ཚུ་བཏང་སྦེ་སྦེ་ཏེ་ནི་སྒྲིང་སྒྲི་སྦེ་ར་ལག་ལེན་འཐབ་དགོཔ་འདི་ཁག་ཆེ་ནི་ཨིན་པས། ཏེ་ཨ་ནི་བཟུམ་ཀོན་ཊེནཊ་འདི་ཚུ་བལྟཝ་ད། Such harmful content poses serious risks to our students. Increasingly, we are seeing cases of online sexual abuse and blackmail, with students as primary victims. This has led to growing concerns over their mental health. སེམས་ཁམས་ཀྱི་ནད་གཞི་འདི་ཚུ་ཡང་མ་འདྲཝ་རེ་ཐོབ་མི་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་པོར་ནོ་གྲ་ཕིག་གི་ཀོན་ཊེནཊ་འདི་བལྟཝ་ད་ཅིག་འབད་བ། Pornographic content is currently accessible from anywhere in our country. With a population of just around 700,000, we must act decisively. This issue can be tackled through GovTech interventions by preventing it at the source. ཏེ་འདི་གིས་མི་ཕན་ག་ཟེར་ཞུ་ནི་ཨིན་ལགས། རང་ལུ་དལ་དབང་དང་ཐོབ་དབང་རང་ལུ་ཡོདཔ་བཟུམ་ཅིག་ཏེ་ད་རུང་མི་ངོམ་གཞན་མི་ཚུ་ལས་ཏེ་དེ་གི་དལ་དབང་དང་ཐོབ་དབང་ཡོད་ཟེར། Everyone has equal rights and freedom. Therefore, one should not violate others' rights and freedom in the name of exercising their own. Spreading false, unethical, or harmful content that infringes others' rights is in effect taking those rights away. This leads to disharmony and creates problems in the society. ཏེ་དེ་གིས་ཕར་ལོགས་མི་གི་དལ་དབང་དང་རང་དབང་དེ་མེདཔ་བཟོཝ་ཨིན་པས་ཟེར། The Speaker directed the government to take immediate action on the matter and present its progress in the winter parliamentary session. With additional information from Kinzang Lhadon, this is Namgay Dem, BBS News. The Social and Culture Committee of the Assembly proposed deferring the implementation of the Class 10 cut-off point. It was initially planned for the next academic session. Almost all members supported the motion. They said the cut-off point will increase dropout rate and unemployment, widen socio-economic inequality, and have a negative impact on TVET. Earlier in March this year, the ministry notified schools across the country to reintroduce the cut-off point for Class 10 students who will be entering Class 11 next year. However, the majority of the members of parliament requested the ministry to postpone the implementation and review the decision once again. ཏེ་ད་སློབ་རིམ་11པ་ནང་ལུ་འཕྲོ་མཐུད་ནི་གི་གོ་སྐབས་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་གི་བཟའ་ཚང་འདི་ཚུ། As the committee mentioned, if students do not get the opportunity to continue their studies, they are compelled to sell their assets and take loans, which only adds to the family debt. Considering such challenges, I feel it is better not to have cut-off point. ཏེ་ཨ་ནི་འདི་ཚུ་ཏེ་སྟབས་མ་བདེཝ་གི་བུ་ལོན་ཆགས་པའི་གི་སྟབས་མ་བདེཝ་འདི་ཚུ་ཡང་ཐོན་སྲིད་པས་ཟེར། དེང་སང་གི་འགྱུར་བ་དང་བསྟུན་ཏེ་གིས་སྦེ་ཐབས་ལམ་འདི་ཙམ་ཅིག་ཨིན་ན་ཟེར་ཞུ་བ་ཅིན། With modern development, I feel reintroducing the cut-off point is not the only way to ensure quality education. There are other ways. Hence, I request that a thorough research should be conducted and to be reassessed. ནི་གི་གོ་སྐབས་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ང་རའི་ཁ་ཐུག་ལས་འདི་ར་ཞུ་དོ་ཞུ་ནི་ལགས། ད་རིས་ནངས་པ་རྒྱལ་སྤྱི་གི་གནས་སྟངས་དང་འཁྲིལ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་བའི་སྒང་ལས་ཏེ། As the country develops and aims to match international standards, studying only up to class 10 for free is not enough. To match international standards, we need proper qualifications, skills and knowledge. A class 10 qualification alone does not equip individuals to start a livelihood. བྱིན་པ་ཅིན་ ད་ལྟོ་མི་སེར་སྐྱོང་ནི་གི་རིག་པ་འདི་ཚུ་ར་ལེགས་ཤོམ་སྦེ་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། དང་པ་འབདཝ་ད་ལུ་པོ་ལི་སི་སྲིད་བྱུས་འདི་རི་གི་རེ་སིབ་བཟུམ་སྦེ་ཏེ་ཧེ་མ། The policy is regressive. During our time, the reason for the cutoff point was due to a shortage of infrastructure. We had no choice. We only had Yangchenphug and Kanglung as options. According to the committee, we now have enough infrastructure to accommodate students. ཏེ་མཁོ་ཆས་འདི་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་ཞུ་གནང་དེས་ཟེར་ཞུ་ནི་སྦེ། While most members supported the reconsideration, the Khami Lunana MP raised a concern that removing the cutoff point would have long-term implications. ཏེ་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་ཚོད་ཏེ་ཆོས་རྒྱུགས་འདི་རྐྱབ་མ་དགོཔ་སྦེ་བཟོ་ད་ཡི་ཟེར་ཞུ་ནི་སྦེ། ཏེ་འདི་གིས་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་མར་ཉམས་འགྱོ་དོ། Firstly, students from PP to class 3 do not take examinations. This has already deteriorated the quality of education. Now, a student in class 10 with just 40% can move on to class 11. After completing class 12, they will search for jobs. Yet, in the job market, the merit of class 10 is considered up to 10%. This will affect students and they might not get employed anywhere. སྐུ་འདི་ག་དེམ་ཅིག་ཐོབ་ག་ཨ་ནཱ་ལས་བརྒྱ་ཆ་10འདི་འབག་འོང་ཟེར་ཞུ་ནི་སྦེ། ཨ་ནི་འབདཝ་ད་ར་ཏེ་ཨ་ལུ་འདི་གིས་ཏེ་ལཱ་ཡང་འདི་ལཱའི་གོ་སྐབས་ག་ཏེ་མི་ཐོབ་ཟེར་ཞུ་ནི་སྦེ། In response, the Education and Skills Development Minister stated that the ministry's concern is not limited to class 10 students, but extends to students across the country, ensuring that no child is left behind. ཏེ་སློབ་རིམ་10པ་ནང་འབདཝ་ད་ད་ལྟོ་ཀཊ་ཨོཕ་པོའིནཊ་མེདཔ་ད་འདི་པཱསི་ཅིག་འཐོན་པ་ཅིན་བཏུབ་ནི་མས་ཟེར། ཁོ་གིས་དེ་སྦེ་ཡོད་ནི་འདི་གིས་11 དང་12གི་ཨ་ལུ། When there is cutoff point, most students become relaxed. They think a pass mark is sufficient. Students in class 11 and 12 become complacent and they know it. I hope parents know it too. For instance, students come to me seeking jobs, and most of them have marks in 40s and 50s. What kind of job can I give them? These days, even for jobs like caretakers or messengers, a minimum qualification of class 12 is required. During interviews, shortlisting is done on a merit basis. འདི་ཀླཱསི་12དགོ་པས་ཟེར་ར་འདུག་ལགས། ཏེ་ཨ་ནཱ་ཨིན་ཊར་བིའུ་ནང་རྐྱབ་པར་འགྱོཝ་ད་ཨིན་ཊར་བིའུ་ནང་ཤོརཊ་ལིསི་ཊིང་འབདཝ་ད་མེ་རིཊ་བེ་སིསི་ནང་འོངམ་མས་ལགས། The minister further added that without examinations and a merit-based system, students will not develop resilience and competitiveness. The ministry will review the matter and present a review report in the upcoming winter session. Sonam Yuden for BBS News. And Thimphu City FC and Paro FC are leading the BOB Bhutan Premier League 2025 after four rounds, with both teams maintaining unbeaten records. Thimphu City tops the table on goal difference, followed closely by Paro FC. Third swing with the first shot of the game and the first goal of the game. In their fourth round match, Thimphu City FC thrashed Samtse FC 7-0 at Changlimithang Stadium on Monday. With this win, Thimphu City has now scored 13 goals and conceded just one. Paro FC, playing at the Wochu Sports Arena home ground on Saturday, defeated BFF Academy 3-2. Paro has now scored 14 goals and conceded three, trailing Thimphu City by just one goal difference. Transport United FC, currently placed third, was defeated 3-1 by BFF Academy on Sunday at Changlimithang Stadium. However, they bounced back in the fifth round with 4-0 win over Tsirang FC yesterday, moving them level on points with the leaders at 12. RTC FC sits in the fourth place with 7 points after beating Tensung FC at the RTC artificial ground. BFF Academy is placed fifth with 5 points from one win, two draws and one loss. Southern City FC and Samtse FC are tied with 4 points each, though Samtse has the weakest defense so far, conceding 14 goals, highest in the league. Tsirang FC remains in eighth place with 2 points from two draws and three losses, while Ugyen Academy FC has just 1 point from four matches. Tensung FC sits at the bottom of the table with no points and no goals scored from four games. For Karma Wangdi, this is Kinzang Lhaden for BBS News. A recap of main stories. Thai delegates present World Tipitaka Sajaya phonetic edition to His Majesty the King and Her Majesty the Gyaltsuen. His Holiness the Je Khenpo bestows Medicine Buddha Chenrezig and Buddha Amitabha empowerments to public. And National Assembly votes to defer reinstating Class 10 cut-off point. In the weather forecast, tomorrow is expected to be cloudy with light to moderate rainfall across the country and heavy rainfall over a few places in the southern parts of the country. The weather on Wednesday and Thursday is expected to be mostly cloudy to cloudy with light rain. Thunderstorms are likely over a few places in the country during these three days. That is the news from BBS. All our stories on our website, bbs.bt, and social media pages. Thank you for joining us. Goodbye. The College of Science and Technology announces vacancies for the post of eight assistant or associate lecturers in various trades and one assistant ICT officer or ICT officer or senior ICT officer, two lab technicians, lab assistant, and one cook. Interested candidates meeting the set eligibility criteria may submit your applications along with the relevant documents within 6th of July 2025 before 4 p.m. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. And for online application issues, please contact the ICT Officer at 17551331. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་དེ་མ་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་བུང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། The College of Science and Technology announces vacancies for the post of eight assistant or associate lecturers in various trades and one assistant ICT officer or ICT officer or senior ICT officer, two lab technicians, lab assistant, and one cook. Interested candidates meeting the set eligibility criteria may submit your applications along with the relevant documents within 6th of July 2025 before 4 PM. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. And for online application issues, please contact the ICT Officer at 17551331. The Drukair Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog, and for Lingshi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་གྲུབ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like, in any small way, to play a role, to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, that some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't wanna go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question on that note. What message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek la. Thank you. Thank you. The College of Science and Technology announces vacancies for the post of eight assistant or associate lecturers in various trades and one assistant ICT officer or ICT officer or senior ICT officer, two lab technicians, lab assistant, and one cook. Interested candidates meeting the set eligibility criteria may submit your applications along with the relevant documents within 6th of July 2025 before 4 PM. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. And for online application issues, please contact the ICT Officer at 17551331. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་90%་བཏང་ནུག། 100%བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། A very warm welcome to BBS News with me, Tanden Phuntsho. In the headlines, Thai delegates present World Tipitaka Sajaya phonetic edition to His Majesty the King and Her Majesty the Gyaltsuen. His Holiness the Je Khenpo bestows Medicine Buddha Chenrezig and Buddha Amitabha empowerments to public. And National Assembly votes to defer reinstating Class 10 cut-off point. A delegation from Thailand presented an 80-volume World Tipitaka Sajaya phonetic edition to His Majesty the King and Her Majesty the Gyaltsuen today during a special ceremony held at the Grand Kunrei of Tashijong. อาโรคยะปรมา ลาภา สันตุฏฐิ ปรมัง ธนัง วิสสาสะปรมา ญาติ สาธุ The Tipitaka is the oldest complete collection of Buddhist scriptures. Also known as the Pali Canon, the Tipitaka forms the doctrinal foundation of the Theravada tradition of Buddhism and is to the Theravada tradition what Kanjur and Tenjur are to the Mahayana Buddhist tradition. The World Tipitaka Sajaya phonetic editions are a specially transcribed version of the Tipitaka using a phonetic system in order to preserve and standardize the original Pali pronunciation. Volume 2, King's Edition, to His Majesty the Druk Gyalpo. The World Tipitaka Sajaya phonetic editions have 80 volumes in two key editions, first published in 2016 to commemorate the 78th anniversary of the accession to the throne of His Majesty King Bhumibol Adulyadej, King Rama IX of Thailand. The ceremony concluded with the offering of 1,000 butter lamps and prayers. A representative of the World Tipitaka Foundation, which published the volumes, said the offering from the Kingdom of Thailand to Their Majesties reflects the friendship between the two countries, anchored in the close ties between the royal families of Bhutan and Thailand and shared spiritual heritage. Phupkhe for BBS News. His Holiness the Je Khenpo conferred the empowerments of Medicine Buddha Chenrezig and Buddha Amitabha to the public at Kuensel Phodrang in Thimphu today. Thousands of devotees from across the country gathered to receive the blessings. His Holiness will preside over Gempe Tshogkor or feast offering tomorrow. His Holiness the Je Khenpo bestowed a four-day oral transmission of the sacred Mani Kabum, which ended yesterday. The Council's Natural Resources and Environment Committee proposed revising the tax exemption to 400,000 ngultrum for fixed deposit interest and 200,000 ngultrum for dividend incomes. The Assembly endorsed a 10% tax to interest income over 300,000 ngultrum from both fixed deposits and dividends. The Natural Resources and Environment Committee proposed three key recommendations for the Income Tax Bill of Bhutan 2025 today. It suggested changing the tax-exempt threshold for interest earned. The National Assembly last week endorsed a 10% tax on interest exceeding 300,000 ngultrum in a year from both fixed deposits and dividends. However, most parliamentarians did not agree to the committee's recommendation. འགོ་དང་པ་གཞུང་གི་དཔྱད་ཡིག་སྦེ་ལྷོད་པའི་གི་ནམ་དེ་ལུ་སྟབས་བདེ་ཏོག་ཏོ་སྦེ་ལྷོད་ཅི་ཟེར་ཞུ་ནི་ལགས། དེ་ནང་ལུ་ལགས། ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གིས་ང་བཅས་ར་གི་ནང་ The government's initial proposal in the bill to levy a 10% tax without any threshold was a very good idea. But now the committee has raised the exemption limit to 400,000 ngultrum. That means a person would need around 5.6 million ngultrum in fixed deposits to even be taxed. We won't collect any tax from someone earning 399,000 ngultrum in interest. Members should think carefully about this decision. I believe the committee needs to revisit and discuss the government's original proposal. ང་ར་ཧོངས་ལས་འབད་བ་ཅིན་ཏེ་དེ་ནང་ང་བཅས་ར་གི་ཚོགས་ཆུང་ནང་ལུ་གསུང་གྲོས་འདི་གནང་སྟེ་གི་སྦེ་ཧེ་མ་གཞུང་གིས་ག་འོང་མི་འདི་གུ་ལུ་ང་བཅས་ཀྱིས་གསུང་གྲོས་གནང་པ་ཅིན་ཏེ་འདི་བྱ་ཐབས་བདེ་ཏོག་ཏོ་ཐོན་ནི་མས་ཟེར་ཞུ་ནི། The council's chairperson asked the committee to hold an internal meeting to review this recommendation. The committee also proposed making the interest rate equal for both taxpayers and Department of Revenue and Customs to ensure fairness. The Income Tax Amendment Bill 2025 proposes that taxpayers face 15% per annum penalty upon defaults, while the department pays 5% per annum on delayed tax refunds. Another recommendation is to change the commencement date of income tax bill. The bill currently proposes an enforcement date of 1st January next year, which, according to the committee, violates Public Finance Amendment Act 2012. The act requires any tax measure to take effect from the date it is tabled in the National Assembly. The Finance Minister introduced the bill on the 26th May in the National Assembly. The National Council will adopt the Income Tax Amendment Bill 2025 tomorrow. Samten Dolkar, BBS News. The National Council today unanimously passed the Goods and Services Tax Amendment Bill. The bill exempts five essential items from GST, such as rice, oil, salt, wheelchairs, and sanitary pads. The Council's Legislative Committee had initially proposed to tax these items. However, the House supported the Assembly's recommendation to exempt them. The Council also backed the Assembly's proposal to reduce the GST rate to 5%. The bill will be sent back to the Assembly for redeliberation. During the question hour session with the Finance Minister, the National Council raised concerns over the persistent underutilization of capital budget. Members said despite increasing capital allocations every year, a large portion of the budget remains unused at the end of every financial year. They said as of last month, only 60% of this financial year's capital budget was used. བློན་ཆེན་ཡིག་ཚང་དང་གཅིག་ཁར་གྲོས་འཆམ་ཐོག་ལས་གྲུབ་འབྲས་གཙོ་བོ་ཟེར་key deliverables དང་པ་དང་པ་ར་ང་བཅས་key deliverables. In the 13th Five-Year Plan, each agency has its mandate to fulfill. From there, they are required to identify key deliverables annually and prepare annual work plans accordingly. We hope this approach will help address the issue of budget underutilization. པ་ཅིན་ཏེ་ཨ་ནི་ཚུ་ཨ་ཙི་ཅིག་མར་ཕབ་བཅུག་ནི་གི་ཏེ་གོ་སྐབས་འདུག་ཞུ་ནི་ལགས། Individuals convicted of spreading and distributing explicit and harmful digital contents online could face serious consequences. In the National Assembly today, Lamka Wangchuk MP moved the motion for zero tolerance approach to unethical, pornographic and violent content online. The House unanimously passed the motion. The motion was presented, recommending the House to direct the government to immediately enforce a zero-tolerance policy on pornographic, violent, and unethical content across all media platforms. It proposed amendments wherever necessary to the Bhutan Information Communications and Media Act 2018 to strengthen BICMA's enforcement capacity and initiate a nationwide digital ethics and compliance campaign. The motion also called for all government agencies and law enforcement to work together and remain vigilant in preventing any media content that promotes division or threatens Bhutan's unity, peace, and harmony. ད་རིས་ནངས་པ་ང་བཅས་ར་ཨང་ཅན་གྱི་རིམ་ལུགས་དང་མི་སྡེ་བརྡ་བརྒྱུད་དེ་ལས་གློག་རྒྱུན་སི་ཊི་རིམ་ཚུ་གི་ཐོག་ལས་འབད་འབདཝ་ད་ལུ། With the advancement of digitalization, social media and streaming platforms, the spread of pornographic, violent, discriminatory and unethical content is on the rise. This trend poses a threat to the country's cultural values and is having a negative impact on both youth and communities. ང་བཅས་རའི་ན་གཞོན་དང་མི་སྡེ་གི་བདེ་སྐྱིད་ལུ་ཏེ་གནོད་པ་སྦོམ་ར་བྱུང་དོ་ཟེར་ཞུ་ནི་སྦེ་ཨིན་ལགས། Sections 2.4.3 and 2.4.4 of the Bhutan Infocomm and Media Authority's 2019 Content Rules and Regulations ban sexually explicit contents like pornography, nudity, kissing, and physical intimacy, as well as violent scenes showing dismemberment and bloody wounds. Moreover, it states that anyone who breaks these rules will be dealt with according to the country's laws. However, implementing these rules remains a challenge. Meanwhile, the majority of the MPs supported the motion, calling for strict action against such harmful conducts online. ང་ར་གཞུང་ནང་ཕྱག་ཞུ་བའི་སྐབས་སུ་ལུ་འབྲུག་བརྡ་དོན་དང་བརྒྱུད་འབྲེལ་གྱི་དབང་འཛིན་གྱི། As a former civil servant, I served as a board member of BICMA. From my experience, BICMA faces challenges due to inadequate human resources. Furthermore, although there are many existing rules, they are not being implemented effectively. Therefore, if the House can support the recommendation and help strengthen the implementation of these rules and enhance human resources, it would be beneficial. མི་འདི་ཚུ་བཏང་སྦེ་སྦེ་ཏེ་ནི་སྒྲིང་སྒྲི་སྦེ་ར་ལག་ལེན་འཐབ་དགོཔ་འདི་ཁག་ཆེ་ནི་ཨིན་པས། ཏེ་ཨ་ནི་བཟུམ་ཀོན་ཊེནཊ་འདི་ཚུ་བལྟཝ་ད། Such harmful content poses serious risks to our students. Increasingly, we are seeing cases of online sexual abuse and blackmail, with students as primary victims. This has led to growing concerns over their mental health. སེམས་ཁམས་ཀྱི་ནད་གཞི་འདི་ཚུ་ཡང་མ་འདྲཝ་རེ་ཐོབ་མི་འདུག་ཟེར་ཞུ་ནི། ཏེ་ད་ལྟོ་ང་བཅས་ར་གི་པོར་ནོ་གྲ་ཕིག་གི་ཀོན་ཊེནཊ་འདི་བལྟཝ་ད་ཅིག་འབད། Pornographic content is currently accessible from anywhere in our country. With a population of just around 700,000, we must act decisively. This issue can be tackled through GovTech interventions by preventing it at the source. ཏེ་འདི་གིས་མི་ཕན་ག་ཟེར་ཞུ་ནི་ཨིན་ལགས། རང་ལུ་དལ་དབང་དང་ཐོབ་དབང་རང་ལུ་ཡོདཔ་བཟུམ་ཅིག་ཏེ་ད་རུང་མི་ངོམ་གཞན་མི་ཚུ་ལས་ཏེ་དེ་གི་དལ་དབང་དང་ཐོབ་དབང་ཡོད་ཟེར། Everyone has equal rights and freedom. Therefore, one should not violate others' rights and freedom in the name of exercising their own. Spreading false, unethical, or harmful content that infringes others' rights is in effect taking those rights away. This leads to disharmony and creates problems in the society. ཏེ་དེ་གིས་ཕར་ལོགས་མི་གི་དལ་དབང་དང་རང་དབང་དེ་མེདཔ་བཟོཝ་ཨིན་པས་ཟེར། The Speaker directed the government to take immediate action on the matter and present its progress in the winter parliamentary session. With additional information from Kinzang Lhadon, this is Namgay Dem, BBS News. The Social and Culture Committee of the Assembly proposed deferring the implementation of the Class 10 cut-off point. It was initially planned for the next academic session. Almost all members supported the motion. They said the cut-off point will increase dropout rate and unemployment, widen socio-economic inequality, and have a negative impact on TVET. Earlier in March this year, the ministry notified schools across the country to reintroduce the cut-off point for Class 10 students who will be entering Class 11 next year. However, the majority of the members of parliament requested the ministry to postpone the implementation and review the decision once again. ཏེ་ད་སློབ་རིམ་11པ་ནང་ལུ་འཕྲོ་མཐུད་ནི་གི་གོ་སྐབས་མ་ཐོབ་འདྲཝ་ཅིག་འབད་བ་ཅིན་ཨ་ནི་གི་བཟའ་ཚང་འདི་ཚུ། As the committee mentioned, if students do not get the opportunity to continue their studies, they are compelled to sell their assets and take loans, which only adds to the family debt. Considering such challenges, I feel it is better not to have cut-off point. ཏེ་ཨ་ནི་འདི་ཚུ་ཏེ་སྟབས་མ་བདེཝ་གི་བུ་ལོན་ཆགས་པའི་གི་སྟབས་མ་བདེཝ་འདི་ཚུ་ཡང་ཐོན་སྲིད་པས་ཟེར། དེང་སང་གི་འགྱུར་བ་དང་བསྟུན་ཏེ་གིས་སྦེ་ ཐབས་ལམ་འདི་ཙམ་ཅིག་ཨིན་ན་ཟེར་ཞུ་བ་ཅིན། With modern development, I feel reintroducing the cutoff point is not the only way to ensure quality education. There are other ways. Hence, I request that a thorough research should be conducted and to be reassessed. གི་གོ་སྐབས་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ང་རའི་ཁ་ཐུག་ལས་འདི་ར་ཞུ་དོ་ཞུ་ནི་ལགས། ད་རིས་ནངས་པ་རྒྱལ་སྤྱི་གི་གནས་སྟངས་དང་འཁྲིལ་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་བའི་སྒང་ལས་ཏེ། As the country develops and aims to match international standards, studying only up to class 10 for free is not enough. To match international standards, we need proper qualifications, skills and knowledge. A class 10 qualification alone does not equip individuals to start a livelihood. བྱིན་པ་ཅིན་ད་ལྟོ་མི་སེར་སྐྱོང་ནི་གི་རིག་པ་འདི་ཚུ་ར་ལེགས་ཤོམ་སྦེ་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། དང་པ་འབདཝ་ད་ལུ་པོ་ལི་སི་སྲིད་བྱུས་འདི་རི་གྲེ་སིབ་བཟུམ་སྦེ་ཏེ་ཧེ་མ། The policy is regressive. During our time, the reason for the cutoff point was due to a shortage of infrastructure. We had no choice. We only had Yangchenphug and Kanglung as options. According to the committee, we now have enough infrastructure to accommodate students. ཏེ་མཁོ་ཆས་འདི་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་ཞུ་གནང་སྟེ་ཞུ་ནི་སྦེ། While most members supported the reconsideration, the Khami Lunana MP raised a concern that removing the cutoff point would have long-term implications. ཏེ་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་ཚོད་ཏེ་ཆོས་རྒྱུགས་འདི་རྐྱབ་མ་དགོཔ་སྦེ་བཟོ་ད་ཡི་ཟེར་ཞུ་ནི་སྦེ། ཏེ་འདི་གིས་ཏེ་ཤེས་རིག་གི་སྤུས་ཚད་འདི་གནམ་མེད་ས་མེད་མར་ཉམས་འགྱོ་དོ། Firstly, students from PP to class 3 do not take examinations. This has already deteriorated the quality of education. Now, a student in class 10 with just 40% can move on to class 11. After completing class 12, they will search for jobs. Yet, in the job market, the merit of class 10 is considered up to 10%. This will affect students and they might not get employed anywhere. སྐུ་འདི་ག་དེམ་ཅིག་ཐོབ་ག་ཨ་ནཱ་ལས་བརྒྱ་ཆ་10་འདི་འབག་འོང་ཟེར་ཞུ་ནི་སྦེ། ཨ་ནི་འབདཝ་ད་ར་ཏེ་ཨ་ལུ་འདི་གིས་ཏེ་ལཱ་གཡོག་འདི་ལཱ་གི་གོ་སྐབས་ག་ཏེ་མི་ཐོབ་ཟེར་ཞུ་ནི་སྦེ། In response, the Education and Skills Development Minister stated that the ministry's concern is not limited to class 10 students, but extends to students across the country, ensuring that no child is left behind. ཏེ་སློབ་རིམ་10་པ་ནང་འབདཝ་ད་ད་ལྟོ་ཀཊ་ཨོཕ་པོའིནཊ་མེདཔ་ད་འདི་པཱསི་ཅིག་འཐོན་པ་ཅིན་བཏུབ་ནི་མས་ཟེར། ཁོ་གིས་དེ་སྦེ་ཡོད་ནི་འདི་གིས་11་དང་12་གི་ཨ་ལུ། When there is cutoff point, most students become relaxed. They think a pass mark is sufficient. Students in class 11 and 12 become complacent and they know it. I hope parents know it too. For instance, students come to me seeking jobs, and most of them have marks in 40s and 50s. What kind of job can I give them? These days, even for jobs like caretakers or messengers, a minimum qualification of class 12 is required. During interviews, shortlisting is done on a merit basis. འདི་ཀླཱསི་12་དགོ་པས་ཟེར་ར་འདུག་ལགས། ཏེ་ཨ་ནཱ་ཨིན་ཊར་བིའུ་ནང་རྐྱབ་པར་འགྱོཝ་ད་ཨིན་ཊར་བིའུ་ནང་ཤོརཊ་ལིསི་ཊིང་འབདཝ་ད་མེ་རིཊ་བེ་སིསི་ནང་འོང་མས་ལགས། The minister further added that without examinations and a merit-based system, students will not develop resilience and competitiveness. The ministry will review the matter and present a review report in the upcoming winter session. Sonam Yuden for BBS News. And Thimphu City FC and Paro FC are leading the BOB Bhutan Premier League 2025 after four rounds, with both teams maintaining unbeaten records. Thimphu City tops the table on goal difference, followed closely by Paro FC. Darts with the first shot of the game and the first goal of the game. In their fourth round match, Thimphu City FC thrashed Samtse FC 7-0 at Changlimithang Stadium on Monday. With this win, Thimphu City has now scored 13 goals and conceded just one. Paro FC, playing at the Wochu Sports Arena home ground on Saturday, defeated BFF Academy 3-2. Paro has now scored 14 goals and conceded three, trailing Thimphu City by just one goal difference. Transport United FC, currently placed third, was defeated 3-1 by BFF Academy on Sunday at Changlimithang Stadium. However, they bounced back in the fifth round with 4-0 win over Tsirang FC yesterday, moving them level on points with the leaders at 12. RTC FC sits in the fourth place with 7 points after beating Tensung FC at the RTC artificial ground. BFF Academy is placed fifth with 5 points from one win, two draws and one loss. Southern City FC and Samtse FC are tied with 4 points each, though Samtse has the weakest defense so far, conceding 14 goals, highest in the league. Tsirang FC remains in eighth place with 2 points from two draws and three losses, while Ugyen Academy FC has just 1 point from four matches. Tensung FC sits at the bottom of the table with no points and no goals scored from four games. For Karma Wangdi, this is Kinzang Lhaden for BBS News. A recap of main stories. Thai delegates present World Tipitaka Sajaya phonetic edition to His Majesty the King and Her Majesty the Gyaltsuen. His Holiness the Je Khenpo bestows Medicine Buddha Chenrezig and Buddha Amitabha empowerments to public. And National Assembly votes to defer reinstating Class 10 cut-off point. In the weather forecast, tomorrow is expected to be cloudy with light to moderate rainfall across the country and heavy rainfall over a few places in the southern parts of the country. The weather on Wednesday and Thursday is expected to be mostly cloudy to cloudy with light rain. Thunderstorms are likely over a few places in the country during these 3 days. That is the news from BBS. All our stories on our website, bbs.bt, and social media pages. Thank you for joining us. Goodbye. The College of Science and Technology announces vacancies for the post of eight assistant or associate lecturers in various trades and one assistant ICT officer or ICT officer or senior ICT officer, two lab technicians, lab assistant, and one cook. Interested candidates meeting the set eligibility criteria may submit your applications along with the relevant documents within 6th of July 2025 before 4 p.m. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. And for online application issues, please contact the ICT Officer at 17551331. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 PM in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her walk. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But I mean, there's going to be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So, what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, la. Thank you. Thank you. The College of Science and Technology announces vacancies for the post of eight assistant or associate lecturers in various trades and one assistant ICT officer or ICT officer or senior ICT officer, two lab technicians, lab assistant, and one cook. Interested candidates meeting the set eligibility criteria may submit your applications along with the relevant documents within 6th of July 2025 before 4 p.m. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. And for online application issues, please contact the ICT Officer at 17551331. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. The Bhutan Telecom Limited invites e-tender from small class contractors for the construction of customer toilet and staff toilet maintenance at Nganglam PC. The bids must be submitted online within 4th of July 2025 before 12 noon, and it will be opened on the same day at 2:30 p.m. in the Eastern Regional Office, Samdrup Jongkhar. For more details, please log on to www.tender.bt or call 17123370 or 343434 or extension number 5003. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་ 90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མང་ར་ཨིན་མས། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཚོགས་མི་ཡོངས་ལུ་ད་རེས་འདི་བཅའ་གཞི་གི་དོན་ལུ་ཏེ་འབྲེལ་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་བཅས་ར་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་ཅན་2021མ་འདི་ཏེ་ད་ཅི་ཡང་གོང་ལུ་ང་ར་གིས་ཞུ་དོ་བཟུམ་སྦེ་ད་འདི་ནང་ལུ་ཚོགས་དམངས་ཀྱི་ཁ་ཐུག་ལས་བཀའ་སློབ་དང་ལམ་སྟོན་འདི་ཚུ་ཏེ་མ་བཏུབ་བཏུབ་སྦེ་གནང་བ་གིས་མ་ཚད་ཏེ་རྒྱབ་ཁུངས་འདི་ཚུ་ཏེ་ག་ཅི་སྦེ་ར་ཁྲལ་གྱི་གཞི་རྩ་འདི་ཚུ་ཏེ་ལེགས་བསྒྱུར་མཛད་དགོ་པའི་གི་གནད་དོན་འདི་ཚུ་ཏེ་ང་བཅས་ར་ཚོགས་དམངས་ཀྱིས་མ་མཁྱེནམ་མེད་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་གོམ་པ་མདུན་དུ་ཏེ་གདོང་ཁ་ལུ་སྤོ་དགོཔ་འདྲཝ་ཅིག་འབད་བ་ཅིན་ད་མ་གཞི་གི་འདི་ད་འདི་ནང་ཁྲལ་ལས་བསྡུ་བའི་གི་རྒྱུ་དངོས་ཀྱི་རྐྱངམ་ཅིག་ལང་ག་ཟེར་བ་ཅིན་མི་ལང་ལགས། ཨིན་དེ་ར་འབད་ས་ཅིག་རུང་དང་པ་རྒྱལ་ཁབ་ཀྱི་མི་སེར་གྱི་འགན་ཁུར་དང་གཉིས་པ་སོངམ་ད་ལུ་ང་བཅས་ར་མི་སེར་ཚུ་འབད་དེ་འབད་རུང་ཁྲལ་འདི་བཏབ་ཚུགསཔ་ལས་དཔའ་ཉམས་བསྐྱེད་དེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ག་ཅི་གི་ཐད་ལས་ར་འབད་རུང་རྒྱབ་སྐྱོར་ཕུལ་དོ་བཟུམ་བཅའ་མར་གཏོགས་དོ་བཟུམ་མའི་གི་ཁེ་དབང་ང་བཅས་ར་ཡོད་པ་ལས་བརྟེན་ད་འདི་ཚུ་ཡང་ང་བཅས་ར་མི་སེར་ཡོངས་ཀྱི་ཁ་ཐུག་ལས་ཐུགས་བཞེད་དེ་སྦེ་ར་གནང་སྟེ་ཡོད། དེ་བཟུམ་སྦེ་ང་བཅས་ར་གཞུང་གི་ཁ་ཐུག་ལས་འདི་ནང་ཐུགས་ངལ་